གིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་གྱིས་སྦེ་འགོ་བཙུགས་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་ཉེན་སྲུང་ཡར་དྲག་བཏང་ནི་དང་སྣུམ་འཁོར་ཐོགས་ཆགས་མེད་པར་རྒྱུན་འགྲུལ་འཐབ་བཅུག་ནི་གི་དོན་ལས་མི་ཚུ་གིས་ལམ་བདའ་སྣུམ་འཁོར་བཞག་ནི་དང་བཀག་སྡོད་ནི་ཚུ་མ་ཆོགཔ་སྦེ་གསལ་བསྒྲགས་འབད་ནུག། ཏེ་ད་རིས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་གསལ་བསྒྲགས་འབད་མི་དང་འཁྲིལ་བ་ཅིན་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021་ཅན་མ་དང་འཁྲིལ་ཁྲིམས་ལུགས་ལུ་མ་གནས་མི་ཚུ་ཉེས་བྱ་བཀལ་ནི་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021་ཅན་མའི་དོན་ཚན་367་ནང་སྣུམ་འཁོར་ཚུ་མི་ལམ་དང་མི་འཁོར་ལམ་བཀལ་ཏོག་འགྱོ་ས་གཞུང་ལམ་ཁ་དང་ཟམ་གུ་དེ་ལས་སྒོ་ཐབ་དང་གཞན་མི་བཀག་ཆ་འབད་དེ་ཡོད་མི་ས་གོ་ཚུ་ནང་སྣུམ་འཁོར་བཞག་མ་ཆོགཔ་སྦེ་བཀོད་དེ་ཡོདཔ་ཨིན་མས། ད་རུང་དབང་འཛིན་གྱི་གསལ་བསྒྲགས་དང་འཁྲིལ་བ་ཅིན་ལམ་ཁར་སྣུམ་འཁོར་ལེགས་ཤོམ་སྦེ་མ་བཞག་མི་དང་ཡང་ཅིན་བཀག་སྡོད་དེ་ཐུག་རྐྱེན་རེ་བྱུང་སྟེ་མི་གི་ཚེ་སྲོག་ལུ་ཉེན་ཁ་དང་རྒྱུ་དངོས་མེདཔ་བཏང་ཡོད་པ་ཅིན་དེ་གི་ཉེན་ཁ་འདི་ཁྲིམས་ལུགས་ལུ་མ་གནས་མི་སྣུམ་འཁོར་གྱི་ཇོ་བདག་འདི་ལུ་བཀལ་ནི་ཟེར་ཨིན་མས། ཏེ་དབང་འཛིན་གྱི་ཁ་ཐུག་ལས་གསལ་བསྒྲགས་འདི་འབད་བའི་ཤུལ་ཐིམ་ཕུག་ལུ་གླ་འཁོར་བཏང་མི་ཚུ་གིས་ལམ་ལུགས་དེ་སྦེ་དམ་དམ་བཟོ་མི་འདི་གིས་ཁོང་གི་ཚོང་འབྲེལ་ལུ་ཐོ་ཕོག་ནི་མས་ཟེར་བཤད་ཅི། ཁོང་གིས་ག་སྒུག་ཟེར་སླབ་ས་ལུ་ང་བཅས་སྒུག་དགོ་པས་ཟེར་ཞུ་ནི། ཨ་ནི་གི་དུམ་གྲ་ཅིག་ང་བཅས་གླ་འཁོར་བཏང་མི་འདི་ཚུ་ལུ་ཐོ་ཕོག་མས་ཟེར་ཞུ་ནི་ལགས། གཞན་དང་གཞན་འདི་རོགས་གཞུང་གི་ཁྲིམས་ལུགས་འདི་ཚུ་ག་ར་ཏེ་ལེགས་ཤོམ་འདུག་ཟེར་ཞུ་ནི། ང་བཅས་ག་ར་སྤྱིར་བཏང་ལུ་ཕན་ཐོགས་ཚུགས་པའི་གི་ལམ་ལུགས་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ར་ནཱ་བ་ཛར་སྦུག་ལུ་ཨིན་པས་སྨོ་ལགས། བ་ཛར་སྦུག་ལུ་འབད་བ་ཅིན་ཏེ་ང་བཅས་ར་གི་ཊེག་སི་བཞག་ས་གི་བཞག་ཆོག་མ་ཆོག་གི་སྐོར་ལས་ལེ་ཤ་ཅིག་འདུག་པ་ལགས། བརྡ་བྱང་འདི་ཚུ་འདུག། ཏེ་འདི་མེད་ས་ལུ་ཡང་ང་བཅས་ཏེ་པེ་སེན་ཇར་གྱིས་སྒུག་པ་ཅིན་འདི་ཏེ་ང་བཅས་ལུ་ཏེ་སྒུག་ནི་གི་གོ་སྐབས་ཅིག་གནང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་གླ་འཁོར་བཏང་མི་ལུ་ཕན་ཐོགས་པ་གིས་མ་ཚད་པར་ཏེ་པེ་སེན་ཇར་ལུ་ཡང་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་སི་ཊི་བཱས་བཞག་ས་ལུ་ཏེ་ང་བཅས་ཀྱིས་ཨ་ནཱ་ལུ་བཞག་སྦེ་སྡོདཔ་ད་ལུ་མི་པེ་སེན་ཇར་ཡར་དང་མར་འབག་ནི་གི་དོན་ལས་ཨ་ནཱ་སྒུགཔ་ད་ལུ་ཏེ་ཊ་ཕིག་འདི་ཚུ་གིས་སྒུག་མ་ཆོག་པའི་བཟོ་བཞག་ནུག་ཟེར་ཞུ་ནི་ལགས། གཅིག་ས་གོ་ག་ཏེ་སྨོ་ཟེར་བ་ཅིན་མར་ཨོ་ལོ་ཁ་ཟམ་པ་འབད་ས་ཨིན་ཟེར་ཞུ་ནི་ལགས། རྒྱབ་ཁ་ལས་ག་རི་མ་མང་པ་ཅིན་གདོང་ཁ་གི་མི་གིས་བཀག་པ་ཅིན་ཏེ་འབག་ད་ཆོགཔ་ཅིག་ཏེ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། སྒུག་ནི་མེད་ཨ་ནི་བཟུམ་འབད་བ་ཅིན་ད་ང་བཅས་ཀྱིས་ད་མི་འགྱོ་ས་གི་ལམ་ཡང་སོ་སོ་ཅིག་སྦེ་བཟོ་དགོ་ནི་བཟུམ་ཅིག་སྦེ་མཐོངམ་མས་ཟེར་ཞུ་ནི་ལགས། ཨ་ལོ་ཆུང་ཀུ་འདི་ཚུ་ད་མནོ་མ་ཤེས་ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་དཀའ་ངལ་ཐོན་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། ཨིན་རུང་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སླབ་མི་ནང་ཁྲིམས་ལུགས་འདི་གསརཔ་ཅིག་མེན་པར་ཧེ་མ་ལས་ར་ཡོད་ཟེར་ཨིན་མས། ཏེ་ཁྲོམ་སྡེའི་འགྲུལ་འཁོར་བཏང་མི་ཚུ་གིས་འབད་རུང་དབང་འཛིན་གྱི་ཁ་ཐུག་ལས་དེ་སྦེ་ཁྲིམས་ལུགས་བསྟར་སྤྱོད་འབད་མི་འདི་གིས་ཁོང་ཁྲོམ་སྡེའི་འགྲུལ་འཁོར་བཏང་མི་ཚུ་ལུ་ཡང་སྟབས་བདེ་ནི་མས་ཟེར་བཤད་ཅི། དྲོ་པ་གི་དུས་ཚོད་ཆུ་ཚོད་6་ལས་ 9་དང་ཕྱེད་ཀྱི་བར་ན་དང་དེ་ལས་ཕྱི་རུ་འབད་བ་ཅིན་ཆུ་ཚོད་3་ལས་ཡོདཔ་ཅིག་6་དང་ཕྱེད་ཀྱི་བར་ན་ཨ་ནི་སྦེ་དཀའཝ་སྤྱད་དོ་ཟེར་ཞུ་དོ་ལགས། ད་ང་བཅས་ཀྱི་སྣུམ་འཁོར་བཀག་སའི་ས་གོ་འདི་ངོས་འཛིན་འབད་དེ་ཡོད་མི་འདི་ཁར་ལུ་ཏེ་རེས་ང་བཅས་ཀྱི་བཱས་དང་སྣུམ་འཁོར་ཨ་ལུ་རོགས་ཡོད་མི་འདི་ཚུ་གིས་སྣུམ་འཁོར་ལེན་པར་འོངམ་མས་པ་ལགས། ཨ་ནི་སྦེ་འབདཝ་ད་ལུ་གཅིག་ཁར་ཁ་ཐུག་རྐྱབ་འབདཝ་ད་ལུ་ཏེ་རོགས་གཞན་མི་ག་རི་ཨ་ནི་ནང་སྒུག་དགོ་པས། ང་བཅས་བཱས་འདི་འདི་ནང་སྒུག་དགོ་པས་འབདཝ་ད་ལུ་སྟབས་བདེ་ཅིག་ཨ་ནི་གིས་མི་བདེ་ལགས། ཏེ་དབང་འཛིན་གྱིས་དེ་སྦེ་གསལ་བསྒྲགས་འབད་མི་འདི་ཡང་མི་ཚུ་ལུ་ཁྲིམས་ལུགས་ཡོད་པའི་སྐོར་ལས་དྲན་གསོ་བཟུམ་ཅིག་སྦེ་ཨིན་ཟེར་བཤད་ཅི། ད་རུང་དབང་འཛིན་གྱིས་ན་ཧིང་སྤྱི་ཟླ་7་པ་ལས་དུས་ཅི་སྤྱི་ཟླ་6་པ་ཚུན་ལམ་བདའ་སྣུམ་འཁོར་ལེགས་ཤོམ་སྦེ་མ་བཞག་མི་2500་ལྷགཔ་ཅིག་ལུ་ཉེས་བྱ་བཀལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞལམ་སྒང་རྫོང་ཁག་ནང་ལུ་ནགས་ཚལ་གྱི་ཁྱབ་ཚད་དང་ཉེན་སྲུང་གི་ས་གོ་རྒྱ་ཆེཝ་སྦེ་ཡོད་ནི་འདི་གིས་དངུལ་ཐོག་གི་དོན་ལུ་ཀོ་ཕི་གི་ལཱ་འབད་ནི་གི་འོས་འབབ་སྦོམ་ཡོདཔ་ཨིན་མས། ཐབས་ལམ་འདི་གིས་སྦེ་ས་གནས་ནང་ལུ་དཔལ་འབྱོར་གྱི་གོ་སྐབས་ཡར་དྲག་བཏང་ནི་རྐྱངམ་ཅིག་གིས་མ་དོ་བར་ས་གཞི་བཟའ་སྤྱོད་མ་འབད་མི་ཚུ་ལོག་སྟེ་ར་བཟའ་སྤྱོད་འབད་ནི་དང་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེཝ་ཡོད་མི་འདི་ཡང་སེལ་ཚུགས་པའི་གི་རེ་བ་འདུག། གཟའ་སྤེནམ་གི་ཚེ་གཞལམ་སྒང་ནང་འཁོད་རྒེད་འོག་དར་འཕེལ་གཡུས་ཚན་ནང་ལུ་ཀོ་ཕི་གི་ལྕངམ་གླིང་སྦེ་བཙུགས་ནི་འགོ་བཙུགས་ཡོདཔ་ཨིན་མས། དེ་ཡང་རྒེད་འོག་བདུན་གྱི་ཁྱིམ་གུང་པ་600་ལྷགཔ་ཅིག་ལུ་ཀོ་ཕི་གི་ལྕངམ་180,000་དེ་ཅིག་བགོ་བཀྲམ་འབད་ནུག། ཏེ་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་ཀོ་ཕི་འདི་གིས་གོང་ལེགས་ཤོམ་ཐོབ་ཚུགས་པའི་འོང་འབབ་ཡོདཔ་ལས་དེ་གིས་གྲོང་གསེབ་གཡུས་སྒོ་ནང་མི་སྡེའི་དཔལ་འབྱོར་ཡར་དྲག་བཏང་ནི་ལུ་ཕན་ཐོགས་ཚུགས་ཟེར་བཤད་ཅི། ཨ་པ་ཀོ་ཕི་འདི་ང་བཅས་རྒེད་འོག་ག་ནང་ར་བཏུབ་ལགས་གཞལམ་སྒང་རྫོང་ཁག་ནང་། དེ་འབདཝ་ད་ལུ་ཀོ་ཕི་གི་འདི་རིགས་གཉིས་སྦེ་ཡོད་ལགས། རིགས་གཅིག་འབད་བ་ཅིན་རོ་བཱསི་ཊ་ཟེར་ལགས། ད་ནི་རོ་བཱསི་ཊ་འདི་རྒྱ་མཚོ་མཐའ་མ་ལས་ཡར་མི་ཊར་600་ཚུན་ཚོད་བཏུབ་ལགས། ད་ང་བཅས་ནཱ་བཟུམ་སྦེ་ས་དམའ་ས་མེན་པ་ལགས། དེ་ལས་ཨ་ར་བི་ཀ་ཟེར་ལགས། ཨ་ནི་ཨ་ར་བི་ཀ་འདི་མི་ཊར་600་ལས་1000་ཚུན་གྱི་བར་ན་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་ས་གི་ཨ་ནི་མཐོ་ཚད་དང་འཁྲིལ་སྦེ་ང་བཅས་ཀྱིས་རྒེད་འོག་བརྒྱད་ནང་ར་བཏུབ་པས་ཞུ་ནི་ལགས། ཕི་ཚར་བའི་ཤུལ་ལུ་ད་ང་བཅས་ཀྱིས་ཨ་ནི་གཟིགས་ཨ་ནི་བདག་འཛིན་ལེགས་ཤོམ་འབད་ནི་གི་དོན་ལུ་ཏེ་ང་བཅས་ཀོསཊ་ཤེ་རིང་གི་ཐོག་ལས་སྦེ་བརྒྱ་ཆ་70་འདི་གཞུང་གིས་བརྒྱ་ཆ་30་མི་སེར་གྱིས་སྦེ་ཏེ་ཨ་ནི་སྦེ་ལྕངམ་གི་རིན་འདི་ཨ་ནི་སྦེ་བཏོན་སྦེ་ང་བཅས་ཀྱིས་དུས་ཅི་འགོ་བཙུགས་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ད་རེས་ཀོ་ཕི་གི་ལཱ་འབད་མི་དང་གཅིག་ཁར་ཁོང་གི་ཁ་ཐུག་ལས་ཚོང་ལམ་ཡང་བལྟ་དོ་ཟེར་ཨིན་མས། ད་ལས་རིམ་ལས་སྣ་ག་ཅི་ར་བརྩམས་ཏེ་འབད་རུང་བཙོང་སའི་ས་གོ་འདི་གལ་ཆེ་ལགས། ད་ཨ་ནི་འབདཝ་ལས་ང་བཅས་ཀྱིས་དུས་ཅི་དབྱིན་ཟླ་11པ་དང་12པ་ནང་ལུ་མཱལ་ཊི་སི་ཊེཀ་ཧོལ་ཌར་པི་ལེཊ་ཕོམ་ཟེར་ང་བཅས་ཨ་ནི་ཞལ་འཛོམས་ཅིག་འགོ་འདྲེན་འཐབ་སྟེ་འབད་དོ་ལགས། ད་ཨ་ནི་ཁར་ལུ་ང་བཅས་ཀྱིས་རོགས་ད་བྷུ་ཊཱན་མའུན་ཊེན་ཀེ་ཕེ་གིས་འབད་བ་ཅིན་ཀེ་ཇི་ལུ་ག་དེ་བྱིན་ན། དེ་བཟུམ་སྦེ་CSA་མར་ཀེཊ་འབད་བ་ཅིན་ག་དེ་བྱིན་ན། ཨ་ནི་ག་ར་ང་བཅས་ཀྱིས་འགན་ནི་གི་ཐོག་ལས་སྦེ་ཨ་ནི་ཁར་ང་བཅས་ཨ་ནི་ཉིནམ་གཅིག་གི་ཞལ་འཛོམས་འདི་ནང་ལུ་ཨ་ནི་གཏན་འཁེལ་འོང་ཟེར་ཞུ་ནི་ལགས། ཏེ་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་ཀོ་ཕི་འདི་ལོ་གསུམ་གྱི་རྒྱབ་ལས་རྡོག་མ་བཏགས་ནི་འགོ་བཙུགས་འོང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་ཀོ་ཕི་འདི་ཚོང་འབྲེལ་འཐབ་ནི་འགོ་བཙུགས་པའི་སྒང་ལས་དེ་གིས་འོང་འབབ་དངུལ་ཀྲམ་ས་ཡ་90་དེ་ཅིག་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ནང་འཁོད་ཀྱི་སློབ་གྲྭ་ལྟེ་བའི་གི་བུ་ཚུ་གི་རྐང་རྩེད་སྡེ་ཚན་དང་ཡེ་ཤེས་སློབ་གྲྭ་ལྟེ་བའི་གི་བུམོ་གི་རྐང་རྩེད་སྡེ་ཚན་གཉིས་ཀྱིས་འབྲུག་གི་འབྲིང་རིམ་སློབ་གྲྭ་གོང་མའི་གི་ལུང་ཕྱོགས་གནས་ཚད་ཀྱི་རྐང་རྩེད་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན་མས། དེ་ཡང་ནང་འཁོད་དང་ཡེ་ཤེས་དང་དེ་ལས་ངང་ལམ་སློབ་གྲྭ་ལྟེ་བའི་གི་བར་ན་ལུ་རྫོང་ཁག་གནས་ཚད་ཀྱི་རྐང་རྩེད་འགྲན་བསྡུར་འབད་བའི་གི་སྐབས་ནང་འཁོད་སློབ་གྲྭ་ལྟེ་བའི་གི་བུ་ཚུ་གི་སྡེ་ཚན་དང་ཡེ་ཤེས་སློབ་གྲྭ་ལྟེ་བའི་གི་བུམོ་གི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ཁོང་རྒྱལ་ཁ་ཐོབ་མི་སློབ་གྲྭ་ཚུ་ལུ་རྒྱལ་རྟགས་དང་གཅིག་ཁར་ལུ་དངུལ་རྐྱང་གི་གསོལ་རས་ཚུ་ཡང་ཁ་ཙ་ཐོབ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་བདུན་པའི་གི་ཚེས་15 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཏེ་དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་དགའ་སྟོན་རྟེན་འབྲེལ་བརྩི་ནི་དང་ལེགས་པའི་བསྟུན་གྲོས་འབད་ནི་དེ་བཟུམ་སྦེ་ལམ་འགྲུལ་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་16 གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་ཚེ་དབང་ཞུ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་བཟུམ་སྦེ་ཏེ་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལེགས་པའི་བསྟུན་གྲོས་འབད་ནི་དང་སྨན་འཐུ་ནི་དང་འགྱོ་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ས་དང་བ་དན་ཡོདཔ་ལས་བརྟེན་དར་འཕྱར་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། ཏེ་འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་དགུ་པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཝའེ་སྐུ་གཟུགས་བཟང་པོ། ཨ་སྐུ་གཟུགས་བཟང་པོ་ཝའེ། ཁོ་ར་ག་ཅི་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་ཁལ་གཅིག་ནང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་བྱང་བ་འབད་བར་འོང་ཡི་ཏེ། ཨིན་ན། ང་ཡང་ཨ་ནི་གི་བྱང་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་ཁལ་གཅིག་ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་ཝའེ་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་སྟེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། སམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་འབུམ་ལྔ་མས། གཉིས་པ་གི་དོན་ལུ་འབུམ་གསུམ། གསུམ་པ་གི་ནང་ལུ་འབུམ་གཉིས་མས། དེ་བཟུམ་སྦེ་ར་ད་རུང་རང་ཅན་གྱི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོ། པ་ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་བཏང་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་རེ། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་procurement.bbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལུགས་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་ སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྟོན་ནི་རྒྱབ་སྐྱོར་འབད་མི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱོད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3་ལས་ཡར་ཆེ་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་བལྟ་ནི་ཟེར་མི་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་བལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་བལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྐུ་གཟུགས་བཟང་པོ། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་ཨིན། ཏེ་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་དེ་བཟུམ་སྦེ་རྫོང་ཁ་བཞུགས་མི་སྤ་རོ་དབང་གསལ་སྤེལ་ཁང་ནང་ལས་དངོས་གྲུབ་ཨིན། དང་པ་ར་བདུན་ཕྲག་གི་གནས་ཚུལ་བསྟན། སྤྱི་ཟླ་འདི་གི་སྤྱི་ཚེས་10ལུ་ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་པའི་གི་ཤུལ་བདེ་ཆེན་ཆོས་གླིང་དང་དང་རེ་ནང་གི་མི་ཚུ་ལོག་སྟེ་ཨ་སྟག་ཧ་ལུ་འགྱོ་དོ་ཡོདཔ་ཨིན་མས། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྩིས་ལོ་2023ལུ་ཁྲལ་ཚུ་བཏབ་པའི་གི་ཤུལ་མ་ཁེབ་ས་དངུལ་ཀྲམ་ཐེར་འབུམ་ཕྱེད་དང་དགུ་མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། AFC ཅེ་ལེནཇ་ལིག་གི་དོན་ལུ་གོ་སྐབས་རྩེད་འགྲན་ནང་ལུ་སྤ་རོ་FCརྐང་རྩེད་སྡེ་ཚན་གྱིས་བལ་པོ་གི་ཅརཆ་བོའིསི་ཡུ་ནའི་ཊེཌ་ཟེར་མི་ཏེ་རྐང་རྩེད་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན། སྤྱི་ཟླ་འདི་གི་སྤྱི་ཚེས་10ལུ་ཐིམ་ཕུག་བདེ་ཆེན་ཆོས་གླིང་དུ་ཆུ་རུད་ཐོན་པའི་གི་ཤུལ་བདེ་ཆེན་ཆོས་གླིང་དང་དང་རེ་ནང་གི་མི་ཚུ་ལོག་སྟེ་ཨ་སྟག་ཧ་ལུ་འགྱོ་དོ་ཡོདཔ་ཨིན་མས། ཏེ་ཆུ་རུད་འདི་གིས་ཕོ་སྐྱེས་ཅིག་ལུ་ཤི་རྐྱེན་དང་ཁོ་གི་ཨམ་སྲུ་འདི་ནདཔ་བཏོན་ཡོད་པའི་གི་ཁར་ཁྱིམ་ལེ་ཤ་ཅིག་དང་སྣུམ་འཁོར་ཚུ་ཏེ་དེ་ལས་འཁོར་ལམ་དང་ཟམ་ཅིག་མེདཔ་བཏང་དཔ་ཨིན་མས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་ཆུ་རུད་ཀྱིས་མེདཔ་བཏང་མི་ཚུ་དབྱེ་ཞིབ་འབད་བའི་བསྒང་ར་འདུག། ཁ་ཙ་གི་ཆུ་རུད་དེ་གིས་བདེ་ཆེན་ཆོས་གླིང་སྐོར་སྲུང་དམག་སྡེའི་ས་གོ་དང་ཁྲོམ་སྡེ་སྨད་ཀྱི་ས་གོ་ནང་སྦ་སྒོར་ལེ་ཤ་ཅིག་ར་ཆག་འབག་པའི་ཁར་ཁྱིམ་ཚུ་ཡང་མེདཔ་བཏང་དཔ་ཨིན་མས། དེ་གིས་སྦེ་ཆུ་རུད་ཀྱི་གནོད་པ་བྱུང་མི་ཚུ་ཁ་ཙ་ཕྱི་རུ་བདེ་ཆེན་ཆོས་གླིང་སྐོར་སྲུང་དམག་སྡེའི་ས་གོ་ནང་བཞག་སྟེ་ཡོད་རུང་མི་མང་ཤོས་ཅིག་ར་ད་རིས་ལས་ཁོང་རའི་ཕམ་སྤུན་ཆ་འབད་སར་འགྱོ་ནི་སྦེ་ཡོདཔ་ཨིན་མས། ཏེ་ཐིམ་ཕུག་ཁྲོམ་སྡེ་དང་རྒྱལ་གཞུང་འབྲུག་གི་འགག་སྡེ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་ཁོང་འབད་སར་མི་འཚོལ་མ་ཐོབ་པར་ཡོད་པའི་སྐོར་ལས་སྙན་ཞུ་ཅིག་ར་མ་ལྷོད་ཟེར་ཨིན་མས། ཏེ་ད་ལྟོ་ང་སྡོད་ས་ལུ་ཏེ་ད་སྦ་སྒོར་ནང་ཨིན་ལགས། ཏེ་ཆག་འབག་ཡི་ག་ཡོད་ག་ཡོད་འདི་ང་ཡང་མི་ཤེས་ཟེར་ཞུ་ནི་ལགས། ད་ག་དེ་སྦེ་ཨིན་ན་ཏེ་ང་བཅས་ལྟ་བར་འགྱོ་གེ་ཟེར་མི་ཤེས་པས་སྨོ་ལགས། ཏེ་ང་ནཱ་རོགས་ནཱ་ཕྱག་ལཱ་གནང་མི་འདི་ལས་སྡེ་འདི་ཚུ་ལུ་ཞུ་བ་ག་ལུ་ཞུ་ས་མིན་ནུག། ཨིན་རུང་ཏེ་ཁ་ཙ་གི་ཉིནམ་འདི་འབད་བ་ཅིན་ལགས། ཏེ་ང་བཅས་ནཱ་མེསི་ལུ་སྡོད་ཡི་ཟེར་ཞུ་ནི་ལགས། ཨ་ནི་ནཱ་དམག་སྡེ་གི་ཏེ་ད་གནམ་མེད་ས་མེད་བཀའ་དྲིན་ཆེ། सब चला गया, दो गाड़ी से, दो गाड़ी प्लस सामान हम लोग का। ང་བཅས་ཀྱི་ཅ་ལ་ག་ར་ཆུ་རུད་ཀྱིས་ཕྱགས་འབག་ཡི་ཟེར། དེ་བཟུམ་སྦེ་ལཱ་འབད་སའི་ས་གོ་མེདཔ་བཏང་མི་དང་ར་རོ་ཚུ་གིས་གང་སྟེ་ཡོདཔ་ལས་ལཱ་འབད་ཚུགས་པ་ལུ་ལཱ་ཁག་བཏང་ནི་ཨིན་མས། ཨིན་རུང་ས་གོ་ནང་འཐུང་ཆུ་དང་གློག་མེ་ཚུ་བཙུགས་ཚརཝ་ད་ལོག་འོང་ནི་སྦེ་ཡོད། उसके बाद इधर बिजली और पानी का बंदोबस्त होगा, उसके बाद हम लोग वापस इधर आएगा। ཆུ་རུད་དེ་གིས་ས་གནས་ནང་འཐུང་ཆུ་དང་གློག་མེ་མེད་པར་ཡོད་རུང་དེ་ཚུ་ལོག་སྟེ་ར་བཅོ་ཁ་རྐྱབ་ནི་གི་ལཱ་ཚུ་འབད་བའི་བསྒང་ར་འདུག། དེ་ཡང་ཉི་མ་ཁམས་ཅིག་ཁ་ལས་འབྲུག་གློག་མེ་ལས་འཛིན་གྱིས་གློག་མེ་གི་མཐུན་རྐྱེན་ཚུ་ལོག་སྟེ་བྱིན་ནི་འགོ་བཙུགས་ཡི་ཟེར་ཨིནམ་ད་ས་གནས་ནང་གློག་མེ་ཨམ་ཡོད་མི་ག་ར་བཅོ་ཁ་རྐྱབ་སྟེ་ཡོདཔ་ཨིན་མས། དེ་བཟུམ་སྦེ་འཐུང་ཆུ་གི་ཐད་ཁར་ཁྲོམ་སྡེ་ཡིག་ཚང་གི་ཆུ་དུང་དང་ཆུ་མཛོད་ཚུ་ཆུ་རུད་ཀྱིས་མེདཔ་བཏང་སྟེ་ཡོདཔ་ལས་དེ་ཚུ་བཅོ་ཁ་རྐྱབ་ཚར་ཚར་དུས་ཚོད་ཨ་ཙི་འགོར་ནི་བཟུམ་ཅིག་འདུག་ཟེར་ཨིན་མས། དེ་གིས་སྦེ་ད་རེས་ཁྲོམ་སྡེ་གིས་ཆུ་སྣུམ་འཁོར་ནང་སྦེ་བཀྲམ་དོ་ཡོདཔ་མ་ཚད་ས་གོ་ནང་ར་རོ་བསལ་ནི་དང་གཞན་མི་ལཱ་འབད་དགོཔ་ཡོད་མི་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། ད་རུང་ཁྲོམ་སྡེ་གིས་འཕྲུལ་ཆས་15བཙུགས་ཏེ་ལམ་བསལ་བའི་ཤུལ་རྟ་བ་དང་བདེ་ཆེན་གླིང་ཁ་ཐུག་སྣུམ་འཁོར་ཚུ་ཉི་མ་ཁམས་ཅིག་ཁ་ལས་བཏང་ནི་འགོ་བཙུགས་ནུག། ཨིན་རུང་ལམ་དང་ས་རུད་རྡོ་རུད་ཚུ་གིས་སྦེ་ལམ་གྱི་གནས་སྟངས་ཉེན་སྲུང་དང་ལྡནམ་སྦེ་མེདཔ་ལས་མི་ཚུ་གིས་སྣུམ་འཁོར་བཏང་པའི་སྐབས་དྲན་པ་བཏོན་ཏེ་བཏང་དགོཔ་སྦེ་བཤདཔ་ཨིན་མས། དེ་དང་གཅིག་ཁར་རྒྱལ་པོའི་གཟིམ་དཔོན་ཡིག་ཚང་གི་ཁ་ཐུག་ལས་ཆུ་རུད་ཀྱི་གནོད་པ་བྱུང་མི་ཚུ་ལུ་བཟའ་འཐུང་དང་སྡོད་སའི་མཐུན་རྐྱེན་ཚུ་བྱིན་ཏེ་ཡོདཔ་མ་ཚད་གསོ་བའི་ལྷན་ཁག་གིས་པདྨ་ལྟེ་བ་དང་འབྲུག་ཉེན་གྲོལ་སྡེ་ཚན་དང་གཅིག་ཁར་བསྡོམས་ཏེ་གསོ་བའི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་གསོ་བའི་སྡེ་ཚན་འདི་གིས་ཆུ་རུད་ཀྱི་གནོད་པ་བྱུང་མི་91ལྷགཔ་ཅིག་ལུ་སྨན་བཅོས་ཚུ་འབད་ནུག། ད་རུང་ཆུ་རུད་ཀྱི་གནོད་པ་བྱུང་མི་ཚུ་གི་སེམས་ཁམས་དང་ཉེན་སྲུང་ཞབས་ཏོག་ཚུ་པདྨ་ལྟེ་བའི་ནང་རིན་མ་ཕོག་པའི་བརྒྱུད་འཕྲིན་ཨང་10098 དང་10010 ནང་འབྲེལ་བ་འཐབ་སྟེ་ཐོབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་དང་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། སྤྱི་ཟླ་འདི་གི་སྤྱི་ཚེས་10ལུ་ཐིམ་ཕུག་བདེ་ཆེན་ཆོས་གླིང་དུ་ཆུ་རུད་ཐོན་མི་དེ་གིས་གནོད་སྐྱོན་སྦོམ་སྦེ་རྐྱབ་སྟེ་ཡོད་རུང་མི་སྡེའི་ཁ་ཐུག་ལས་ཉམས་རྒུད་བྱུང་མི་བཟའ་ཚང་ཚུ་ལུ་སྲོག་སྐྱབས་འབད་ནི་ལས་འགོ་བཙུགས་ཏེ་ཁྱིམ་ར་རོ་གི་འོག་ལུ་ཚུད་དེ་ཡོད་མི་ཚུ་ལུ་གནསཔོ་ཉ་ཆུ་འདི་གྲོགས་རམ་དང་རྒྱབ་སྐྱོར་ལེགས་ཤོམ་སྦེ་འབད་ཡོདཔ་ལས་ཁོང་ཉམས་རྒུད་བྱུང་མི་ཚུ་ཡང་ཏེ་སེམས་དཔའ་མ་ཞུམ་པར་ཡོདཔ་ཨིན་མས། ཁ་ཙ་ཆུ་རུད་ཐོན་པའི་སྒང་ཀི་ལི་པེམ་འདི་ག་ཅི་འབདཝ་ད་ག་མ་ཤེསཔ་བཟོ་ཡོདཔ་ད་དེ་ཡང་མོ་རའི་བུམོ་གཟུགས་སྤར་མ་ཚུགས་མི་དེ་དང་སྐྱེས་ལོ་5ལང་མི་ཚམོ་འདི་ཁྱིམ་ནང་ལུས་ཡོདཔ་ཨིན་མས། དེ་སྒང་མོ་ར་ཁྲོམ་ཁ་ལས་ལོག་པའི་སྒང་ཨིན་མས། སྐྱེས་ལོ་59ལང་མི་ཀི་ལི་མོ་རའི་ཁ་ཐུག་ལས་འབད་དགོ་མནོ་བའི་བསམ་པ་ཡོད་རུང་མོ་རའི་བུམོ་དང་ཚམོ་འདི་སྲོག་སྐྱབས་འབད་ཚུགས་པའི་ཤུགས་མེདཔ་ཨིན་མས། ཨིན་རུང་དམག་མི་ལྔ་འོང་ཞིནམ་ལས་མོ་གི་བུམོ་དང་ཚམོ་འདི་སྲོག་སྐྱབས་འབད་ནུག། ཆ་རོགས་ཚུ་གིས་རབ་རུབ་ཏོ་བཏོན། ངེའི་ཨ་ལུ་འདི་ཨ་ཡར་ལམ་ཁར་བསྐྱལ། དེ་ལས་ཡར་ལས་བཏོན་མ་ཚུགས་པར་མངའ་བདག་རིན་པོ་ཆེ་གིས་བཀའ་གནང་སྦེ་ཏེ་ནཱ་ལས་དྲག་ཤོས་ལྔ་དེ་ཅིག་དེ་ལས་འདེད་འགྲིམ་དང་སྦེ་ཨ་ནི་ཚུ་གིས་ཁོང་གིས་སྦེ་ཁོང་གི་སྐུ་དང་དྲིན་མ་ལས་བཏོན་སྦེ་ཏེ་ང་ར་དང་གཅིག་སྐྱེཝ་ཕྱིས་སུ་ཅིག་ལགས། ད་ས་ལ་སི་རྐྱབ་སྦེ་ཁྱིམ་སྒོ་ར་ཕྱེ་མི་བཏུབ་པས་ལགས། ཏེ་ད་ང་རའི་གི་བུམོ་གནསཔོ་འདི་མར་རོགས་ཀྱི་ཁྱིམ་ནང་གནསཔོ་གནང་སྟེ་ཡོད་ལགས། ཏེ་དོམ་ཚུ་མར་ང་བཅས་ར་མར་གནསཔོ་གནང་སྟེ་ཨིན་ལགས། ཏེ་ད་གཟུགས་ཁར་གོ་ལ་ག་ར་རུ་ལས་ཉ་གྱོན་སྦེ་ཏེ་ཧམ་ཅིག་དཀའ་ངལ་ཐོན། ད་ ད་རེས་དམག་མི་དང་བདེ་སྲུང་དེ་ལས་ཁས་བླངས་པ་ཚུ་གིས་ས་གནས་ནང་གི་མི་སེར་ཚུ་ལུ་རག་རོག་ཚུ་བསལ་ནི་གི་ཆ་རོགས་འབད་ཡོདཔ་ཨིན། ཏེ་ཉམས་རྒུད་བྱུང་ཡོད་མི་བཟའ་ཚང་ལ་ལུ་ཅིག་ཁོང་རའི་ཁྱིམ་ནང་ལས་ཅ་ལ་ཚུ་བཏོན་ནི་དང་ཆུ་རུད་འདི་གིས་གནོད་སྐྱོན་ག་དེ་སྦེ་ར་རྐྱབ་ཡོདཔ་ཨིན་ན་བལྟ་བར་འོང་ནུག། ཆུ་རུད་འདི་གིས་གནོད་སྐྱོན་སྦོམ་ཤོས་ར་གཞུང་ལམ་གྱི་འོག་ལུ་བདེ་ཆེན་ཆོས་གླིང་རོང་ཆུ་གི་མཐའ་མར་སྡོད་མི་ཚུ་ལུ་བྱུང་ནུག། ཉམས་རྒུད་བྱུང་མི་ཅིག་གིས་སླབ་མི་ནང་ཁོ་ར་ཆུ་རུད་ཐོནམ་ཨིནམ་ར་མ་ཤེས་ཟེར་ཨིནམ་ད་རྡོ་འབག་མི་སྣུམ་འཁོར་ཚུ་ཕར་ཚུར་འགྱོཝ་ཨིནམ་འདྲས་མནོ་ཡི་ཟེར་ཨིན་མས། དེ་ལས་ཁོ་རའི་ཁྱིམ་སྤརཝ་ད་རྐྱངམ་ཅིག་ཕྱི་ཁར་འཐོན་ཏེ་བལྟ་ཡི་ཟེར་ཨིན་མས། ཨིན་རུང་ཁྱིམ་འདི་ཧྲམ་མ་འགྱོ་ཅིག་ལས་འགྱོ་ཐལ་ནུག། ཁྱིམ་སྤར་བའི་ཚེ་སྒོ་ཕྱེ་བལྟ་བའི་སྒང་ལས་ཨ་ནེམ་ཅིག་ཆུ་ལྷོད་ནུག་ལགས་ངེའི་སྒོ་ཁར། ད་ལྟོ་ཨ་ནི་ཁྱིམ་རྩ་བ་ལས་ར་ཆག་པ་མེད་ཀྱི་ཨ་ནི་ཁྱིམ་དང་ང་བཅས་བར་ན་འདོམ་གང་ལྷགཔ་ཅིག་ཡོད་པ་ལགས་ས་གོ། དེ་ལས་ཨ་ནི་སྦེ་ཨ་ནི་པག་ཤིང་གུ་བཤེད་སྦེ་ད་མིག་ཏོ་བཙུམ་སྦེ་ཏེ་ཐེངས་པོ་གཅིག་གུ་ཨ་ནི་སྦེ་ཤུགས་སྦེ་མིག་ཏོ་བཙུམ་མཆོངམ་ཅིག་ཨ་ནི་པག་ཤིང་གུ་བཤེད་ཅི་ལགས། ཨ་ནི་པག་ཤིང་འདི་ཁ་སང་ངེ་གི་ད་དཀོན་མཆོག་གསུམ་ཟེར་རུང་འདྲ། ད་ག་ཅི་ཟེར་རུང་འདྲ་ཨ་ནི་ཨིན་པས། ང་ར་གཅིག་འབད་སོ་ཏོ་སོ་ཏོ་སྦོམ་སྦེ་སྡོད་ནུག། ད་ཅ་ལ་འདི་ཚུ་འདི་དང་བ་མེན་སྨོ། ཁྱིམ་འདི་ཏེ་ག་ཅི་རུང་གཙོ་བོ་ར་ང་ར་འགྱོ་ཐོན་འདི་སེམས་དགའ་ཡི། དེ་བཟུམ་སྦེ་སྟོབས་རྒྱས་ཡང་ད་རེས་ཁོ་རའི་རོགས་ཕྱིས་འཚོལ་བར་ལོག་འོང་ནུག། དེ་ནང་ལས་ཡར་ཆུ་ནང་ལས་ཡར་བཏོན་སུ་སུ་ཨ་ལུ་གཉིས་གྲོད་ཁོག་སྦེ་ཨ་ལུ་ཨམ་སྲུ་གིས་ཨ་ནེམ་ཅིག་འཇུ་མ་ཚུགས་པས་ལགས། ལཱ་ཁག་བཏང་ཡི་ལགས། ཁ་ཙ་དྲག་ཤོས་ར་ཏེ་ཨ་ནཱ་རོགས་ཁྱིམ་རྐྱབ་མི་གི་ལེ་བར་ཅིག་འོང་སྦེ། ཏེ་ཨམ་སྲུ་འདི་ལེ་བར་འདི་ཐོནམ་ཨིན་ལགས། ང་ར་གི་ཨམ་སྲུ་འདི་ལགས། ཏེ་ད་ཁ་ཙ་འདི་ང་བཅས་འདི་ད་བཟའ་ཚང་ནང་འདི་སྐྱོན་ག་ནི་མ་བྱུང་ལགས། ཨ་ལུ་ཆུང་ཀུ་འདི་ཨ་ནི་གནམ་མེད་ས་མེད་རོགས་ཕྱིས་ལུ་དགའ་ལགས། ཏེ་ཨ་ལུ་འདི་ངུ་ད་ལྟོ་ཡང་མ་ཐབས་ར་མེད་པར་རོགས་ཕྱིས་འདི་སའི་བཏང་ནི་གེ་ཟེར་འོང་མི་ལགས། དྲག་ཤོས་ར་ངེའི་རོགས་ཕྱིས་འདི་ད་ད་ནཱ་གནམ་མེད་ས་མེད་འོང་ལགས། ད་ནཱ་ལུས་པའི་འདི་ཚུ་ཞུ་སྦེ་མར་བལྟ་བཅུག་རོགས་ཕྱིས་འདི་ཁ་སྐྱོན་ག་ནི་མ་བྱུང་མས་ལགས། ད་ཧེ་མ་འདི་གུ་དང་དང་སྐད་རྐྱབ་སྟེ་འབད་ཡར་ལས་དེ་ལས་ང་ཕྱི་ཁར་འཐོན་ད་སོང་སྟེ་ངེའི་ཁྱིམ་སྦོ་ལོགས་ཁར་ཨིན་ནོ། ང་འགོ་དང་པ་ར་ང་འབད་ནི་དེ་གིས་ཏེ་མགྱོགས་པ་མགྱོགས་ཨ་ལུ་འཐོན་འབག་སྦེ་འོང་སྦེ་དེ་ལས་ཏེ་ཆ་རོགས་ཀྱིས་ནཱ་ལས་སྒོ་ཁ་ལས་འབག་སྦེ་ང་ཆ་རོགས་འདི་ཚུ་ཤོག་སླབ་ཅི། ཏེ་ཁོང་འདི་ཚུ་འདི་མགྱོགས་པ་མགྱོགས་པ་འཐོན་མ་ཚུགས་ནུག་པ། ང་འདི་ཨ་ནི་མགྱོགས་པ་ར་འཐོན་ཚུགས་ཡི། ང་འདི་དཀའ་ངལ་གནམ་མེད་ས་མེད་མ་འཐོན་ཚུགས་ཞུ་ནི། ཨ་ལུ་འདི་གཅིག་ལག་པར་བཤེད་དེ་གཅིག་ཕོ་མ་བཏབ་སྦེ་འབག་ཡི། གཅིག་འདི་ནུམོ་གིས་ལག་པར་བཤེད་འབག་ཡི་པ་ལགས། ཉམས་རྒུད་བྱུང་ཡོད་མི་བཟའ་ཚང་ལ་ལུ་ཅིག་ཁོང་རའི་སྤུན་ཆ་དང་ཆ་རོགས་ཚུ་དང་མཉམ་སྡོད་དོ་ཡོདཔ་ད་ཁོང་ལ་ལུ་ཅིག་རྒྱལ་པོའི་སྐུ་སྲུང་དམག་སྡེའི་དམག་སྒར་ནང་སྡོད་དོ་ཡོདཔ་ཨིན་མས། ཁོང་ལ་ལུ་ཅིག་གིས་བཤད་མི་ནང་ཁོང་གི་རྒྱུ་དངོས་ཚུ་མེདཔ་བཏང་ཚར་ཏེ་འབད་རུང་ཁོང་ར་ར་ཉེན་སྲུང་དང་ལྡནམ་སྦེ་ཡོདཔ་ལས་སེམས་དགའ་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གསོ་བའི་ཞིབ་དཔྱོད་དང་འཁྲིལཝ་ད་རང་གི་ཁྱིམ་ནང་ལུ་སྐྱེ་མི་ཆང་ཨ་རག་དང་བང་ཆ་དེ་ལས་སྲིན་བྱ་དང་སྟོང་པ་གི་རིགས་ཚུ་ནང་ལུ་མེ་ཐ་ནོལ་ཟེར་མི་གིས་གཟུགས་ལུ་གནོད་པའི་གི་རྫས་སྦྱོར་མང་སུ་འདུག་ཟེར་ཨིན་མས། ཏེ་བྱུག་རྫས་འདི་ཚུ་ལས་བརྟེན་གཟུགས་ཁམས་འཕྲོད་བསྟེན་ལུ་གནོད་པ་ཡོད་པའི་གི་ནང་ལས་མིག་ཏོ་ལུ་ཐོ་ཕོག་ནི་དང་ཚེ་སྲོག་ལུ་ཡང་ཉེན་ཁ་ཡོད་ཟེར་ཨིན་མས། ཏེ་ཞིབ་འཚོལ་འབད་ཡོད་པའི་གི་ཆང་21%དེ་ཅིག་ནང་ལུ་མེ་ཐ་ནོལ་འདི་ཡོདཔ་སྦེ་བརྟག་དཔྱད་བྱུང་སྟེ་ཡོདཔ་ལས་གསོ་བའི་འགོ་དཔོན་ཚུ་གིས་མི་ཚུ་གི་ཉེན་སྲུང་གི་དོན་ལུ་འབྲེལ་བ་ཡོད་པའི་གི་དབང་འཛིན་ཚུ་ལུ་ཆང་འདི་ཚུ་གི་ཁྲིམས་ལུགས་དམ་དམ་འབད་དགོཔ་སྦེ་ཞུ་བ་འབདཝ་ཨིན་མས། རྒྱལ་ཡོངས་གསོ་བའི་ཞིབ་འཚོལ་དང་འཁྲིལཝ་ད་རྒྱལ་ཁབ་ནང་ལུ་ཁྱིམ་གུང་པ་30%ལྷགཔ་ཅིག་གི་ཁྱིམ་ནང་ལུ་ཆང་བསྐྱལ་དོ་ཡོདཔ་སྦེ་ཨིན་མས། ཏེ་ཆང་བསྐྱལ་ནི་འདི་རྫོང་ཁག་ལས་དཔྱད་པ་ཅིན་མཐོ་ཤོས་ར་བཀྲ་ཤིས་སྒང་དང་ལྷུན་རྩེ་དེ་ལས་གཞལམ་སྒང་ལུ་ཡོདཔ་ད་ཉུང་ཤོས་ར་ཆུ་ཁ་དང་ཐིམ་ཕུག་རྫོང་ཁག་ནང་ཡོདཔ་སྦེ་བཀོད་ནུག། ཞིབ་འཚོལ་འདི་གི་སྐབས་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁག་ལས་ཨ་རག་དང་བང་ཆ་དེ་ལས་སྲིན་བྱ་དང་སྟོང་པ་ཚུ་བརྩིས་ཏེ་ཁྱིམ་ནང་ལུ་བསྐྱལ་ཡོད་པའི་ཆང་800མ་ལངམ་ཅིག་བརྟག་དཔྱད་འབད་ནུག། ཡུ་རོབ་རྒྱལ་ཁབ་ཚུ་ནང་འབད་བ་ཅིན་ཆང་འདི་ཚུ་ནང་མེ་ཐ་ནོལ་2%དེ་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། དེ་བཟུམ་སྦེ་ཞིབ་འཚོལ་འདི་གི་སྐབས་ལུ་ཆང་གི་རིགས་བརྟག་དཔྱད་འབད་མི་ག་ར་ནང་མེ་ཐ་ནོལ་2ལས་ལྷག་སྟེ་མེད་རུང་ཆང་གི་སྤུས་ཚད་20%དེ་ཅིག་ནང་ལུ་རྫས་སྦྱོར་འདི་ཡོད་ནི་འདི་གིས་གསོ་བའི་འགོ་དཔོན་ཚུ་གིས་འབད་བ་ཅིན་དེ་གིས་མི་ཚུ་གི་གསོ་བའི་འཕྲོད་བསྟེན་ལུ་གནོད་ནི་གི་ཚ་གྱང་ཡོད་ཟེར་བཤད་ཅི། ཀོ་མར་ཤལ་འདི་ཚུ་ནང་ལུ་འདི་རེ་གུ་ལེ་ཊར་འོང་པ་ལགས། འདི་ཚུ་གི་བརྒྱ་ཆ་འབད་བ་ཅིན་ག་དེམ་ཅིག་ཡོདཔ་ཨིན་ན་ཁོ་གིས་གསར་བཏོན་འབད་དགོ་པ་ལགས། ཕར་ལུ་ཨ་ནི་ཌི་ཀི་ལེར་འབད་དགོ། ད་ཨ་ནི་འདི་ཚུ་ཡོདཔ་ཨིན། དེ་འབདཝ་ད་ང་བཅས་ཧོམ་བྲིའུཌ་ལོ་ཀལ་ལི་ཨེ་ཝེ་ལེ་བཱལ་ཨལ་ཀོ་ཧོལ་འདི་ཚུ་ནང་ལུ་འདི་འདི་ནང་ལུ་རྫས་སྦྱོར་ག་ཅི་ཡོདཔ་ཨིན་ན་ཉེན་ཁ་ག་དེམ་ཅིག་ཡོདཔ་ཨིན་ན་གཞན་དང་གཞན་ག་དེམ་ཅིག་ཡོདཔ་ཨིན་ན་འདི་ག་དེ་སྦེ་ཤེས་ནི། ཆང་གི་ཨ་ནི་སུ་ཆས་ག་དེམ་ཅིག་ཡོདཔ་ཨིན་ན་ར་ད་ལྟོ་ཚུན་ཚོད་ང་བཅས་ཀྱིས་མ་ཤེསཔ་སྡོད་པ་ལགས། ཏེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་ཁྱིམ་ནང་བཟོ་མི་ཆང་ཚུ་ནང་མེ་ཐ་ནོལ་མང་སུ་སྦེ་ཡོད་མི་འདི་ཡང་ཆང་བཟོ་བའི་སྐབས་ལུ་ལེགས་ཤོམ་སྦེ་མ་བཟོ་ནི་འདི་གིས་ཨིནམ་སྦེ་བཤད་ཅི། མེ་ཐ་ནོལ་ཟེར་མི་རྫས་སྦྱོར་འདི་ཡང་ཆང་བཟོ་སྟེ་བཞག་པའི་ཤུལ་ལུ་འབྱུང་དོ་ཡོདཔ་ཨིན་མས། ཨིན་རུང་ཚོང་འབྲེལ་གྱི་དོན་ལས་ཆང་བཟོ་མི་ཚུ་གིས་མེ་ཐ་ནོལ་འདི་ཚད་དང་ལྡནམ་སྦེ་བཞག་དོ་ཡོདཔ་ལས་ཆང་འཐུང་མི་ཚུ་ལུ་ཉེན་ཁ་མེད་ཟེར་ཨིན་མས། ཏེ་ལོ་དག་པ་ཅིག་གི་ཧེ་མ་དར་དཀར་ནང་ལུ་མི་བཞི་གིས་ཁྱིམ་ནང་བསྐྱལ་ཡོད་པའི་ཆང་འཐུང་པའི་ཤུལ་ལུ་ཤི་རྐྱེན་བྱུང་ཡོདཔ་ཨིན་མས། དེ་གིས་སྦེ་གསོ་བའི་འགོ་དཔོན་ཚུ་གིས་སླབ་མི་ནང་གནས་སྟངས་འདི་ད་ལྟོ་ལས་ཚད་འཛིན་མ་འབད་བ་ཅིན་ཤུལ་ལས་སྟབས་མ་བདེཝ་སྦོམ་ཐོན་འོང་ཟེར་ཨིན་མས། རོགས་རང་གིས་བཙོ་སྦེ་རང་གིས་འཐུང་ནི་ཨིན་པ་ཅིན་རོགས་ཀྱིས་ཏེ་སྤུས་ཚད་འབད་རུང་ལེགས་ཤོམ་སྦེ་འབད་དོ་ཡོད་མས་པ་ལགས། ཏེ་རོགས་ཏི་རུ་གི་དོན་ལུ་འབད་བའི་སྒང་ལས་ཕར་ཏེ་གེ་ཛ་འབད་རུང་རི་རིའུ་གི་གེ་ཛ་ལགས། རི་རིའུ་གེ་ཛ་ནང་ལུ་ཏེ་ཨེཕ་ལོ་ཊོག་སིན་ཟེར་ལགས་གནམ་མེད་ས་མེད་ང་བཅས་མཇུག་ཁ་ལུ་གནོད་པའི་ ད་རུང་གསོ་བའི་འགོ་དཔོན་ཚུ་གིས་སླབ་མིའི་ནང་མགྱོགས་པ་ར་ཁྱིམ་ནང་སྐྱེས་ཡོད་པའི་ཆང་ཚུ་ནང་གནོད་པ་ཡོད་པའི་རྫས་སྦྱོར་སོ་སོ་ཚུ་ཡང་ཡོད་ག་མེད་ག་བརྟག་དཔྱད་འབད་ནི་ཟེར་ཨིན་མས། ཏེ་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་རྒྱལ་ཁབ་ནང་ལུ་མི་ཤི་རྐྱེན་འབྱུང་བའི་རྒྱུ་རྐྱེན་མཐོ་ཤོས་ར་ཆང་ལས་བརྟེན་མཆིན་པའི་ནད་གཞི་འདི་གིས་ཨིན་མས། དེ་དང་གཅིག་ཁར་ཧེ་མའི་ལོ་ལྔ་ནང་ལུ་ཆང་ལུ་བརྟེན་སེམས་ཁམས་དང་བྱ་སྤྱོད་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་ཡར་སེང་འགྱོ་སྟེ་ཡོདཔ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞུང་གིས་སྤྱི་ལོ་2025ལུ་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་9མ་ལངམ་ཅིག་གིས་ཡར་འཛེག་ནི་བཟུམ་ཅིག་ཡོདཔ་སྦེ་ཕོ་ཚོད་དཔག་སྟེ་འབད་འདུག། ཏེ་དངུལ་རྩིས་ལྷན་ཁག་གིས་སྤྱི་ཟླ་བདུན་པ་ལས་དགུ་པ་ཚུན་གྱི་གནས་སྟངས་སྙན་ཞུ་བཏོན་ཡོད་མི་ནང་ལུ་ཏེ་དེ་སྦེ་ནང་འཁོད་ཐོན་སྐྱེད་ཡོངས་འབོར་ཡར་སེང་འགྱོ་ནི་གི་ཕོ་ཚོད་དེ་ཡང་ལོ་ངོ་འཆར་གཞི་13པའི་ནང་ལུ་འཆར་དངུལ་ཐེར་འབུམ་500ལྷགཔ་ཅིག་ཡོད་མི་དང་དཔལ་འབྱོར་ལྷན་ཐབས་འཆར་གཞི་དེ་ལས་གློག་མེ་གི་ལས་འགུལ་ཐེབས་རྐྱབ་མི་ཚུ་གིས་ཨིནམ་སྦེ་བཀོད་ནུག། དངུལ་རྩིས་ལྷན་ཁག་གིས་ཤུལ་མའི་ལོ་ཚུ་ནང་དཔལ་འབྱོར་སྒྲིང་སྒྲི་འགྱོ་བའི་རེ་བ་བསྐྱེད་པའི་ཁར་སྤྱི་ལོ་2023གྱི་དོན་ལུ་ནང་འཁོད་ཐོན་སྐྱེད་ཡོངས་འབོར་གྱི་ཕོ་ཚོད་དེ་ཡང་སྤྱི་ལོ་2023གྱི་སྤྱི་ཟླ་12པ་དང་ཕྱདཔ་ད་བརྒྱ་ཆ་1ལྷགཔ་ཅིག་གིས་ཡར་སེང་འབད་དེ་བརྒྱ་ཆ་5གུ་བསྐྱར་ཞིབ་འབད་ནུག། སྙན་ཞུ་ནང་དེ་སྦེ་ཡར་སེང་འབད་མི་དེ་ཡང་གློག་མེའི་ལས་འགུལ་གྱི་ལས་སྡེ་ནང་གྲུབ་འབྲས་ཚུ་རེ་བ་ལས་ལྷག་སྟེ་ཐོན་མི་དང་མི་མང་བདག་སྐྱོང་གི་ཞབས་ཏོག་ཚུ་ནང་འགྲོ་སོང་མཐོ་སུ་སྦེ་ཡོད་མི་དེ་གིས་ཨིན་ཟེར་བཀོད་ནུག། ཏེ་སྤྱི་ལོ་2023ལུ་རྒྱལ་ཁབ་ཀྱིས་གློག་མེ་བཙོང་མི་ལས་འོང་འབབ་དངུལ་ཀྲམ་ཐེར་འབུམ་25ལྷགཔ་ཅིག་བཟོ་ཚུགས་ནུག། དུས་ཅི་གློག་མེ་བཙོང་མི་ལས་འོང་འབབ་འདི་དངུལ་ཀྲམ་ཐེར་འབུམ་3ལྷགཔ་ཅིག་གིས་ཡར་སེང་འགྱོ་ནི་ཨིན་པའི་ཕོ་ཚོད་དཔག་སྟེ་ཡོདཔ་ད་དུས་ཅི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་འདི་ལཱ་ཧྲིལ་བུ་འབད་ནི་ཨིནམ་ལས་སང་ཕོད་གློག་མེ་ལས་བཏོན་པའི་འོང་འབབ་འདི་དངུལ་ཀྲམ་ཐེར་འབུམ་50བཟོ་ཚུགས་པའི་རྩིས་རྐྱབ་སྟེ་འདུག། ཏེ་ད་ལས་ཕར་མ་རྩ་བཙུགས་ནི་དང་དཔལ་འབྱོར་ལྷན་ཐབས་ཀྱི་མ་དངུལ་ཚུ་བཏང་ནི་གི་ལཱ་འགོ་བཙུགས་ཡོདཔ་ལས་དུས་ཅི་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་7མ་ལངམ་ཅིག་གུ་ལྷོད་ཚུགས་པའི་ཕོ་ཚོད་དཔག་སྟེ་ཡོདཔ་ཨིན་མས། ཨིན་རུང་སྙན་ཞུ་འདི་ནང་དཔལ་འབྱོར་གྱི་ལས་རིམ་ཚུ་མང་སུ་སྦེ་འགོ་འདྲེན་འཐབ་མི་དེ་གིས་གོང་ཚད་ཡར་སེང་དང་ཕྱིའི་དངུལ་གསོག་འཇོག་གུ་བྱེམ་ཕོག་ནི་གི་ཉེན་ཁ་ཡོད་ཟེར་ཨིན་མས། དེ་འབདཝ་ལས་འགྲོ་སོང་ཡར་སེང་འབད་མི་དེ་གིས་ནང་འདྲེན་ཡར་སེང་འགྱོ་མ་བཅུག་པར་བཞག་ནིའི་ཐབས་ལམ་ཚུ་སྟོན་དགོཔ་སྦེ་བཀོད་ནུག། ཏེ་དུས་ཅི་གི་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་285མ་ལངམ་ཅིག་དང་སང་ཕོད་ཚད་གཞི་འདི་དངུལ་ཀྲམ་ཐེར་འབུམ་325མ་ལངམ་ཅིག་ལུ་ཡར་སེང་འགྱོ་ནི་ཨིན་པའི་ཕོ་ཚོད་དཔག་སྟེ་འདུག། དེ་དང་གཅིག་ཁར་ཤུལ་མའི་ལོ་ཚུ་ནང་མི་མང་བུ་ལོན་འདི་ཡང་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། རྩིས་ལོ་2023དང་24ནང་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་300ལྷགཔ་ཅིག་འོང་ནི་ཨིན་པའི་ཕོ་ཚོད་དཔག་ནུག། དེ་ལས་ཤུལ་མའི་ལོ་ཚུ་ནང་གྱངས་ཁ་འདི་དངུལ་ཀྲམ་ཐེར་འབུམ་325དང་དེ་གི་ཤུལ་ལས་ཐེར་འབུམ་390ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་ཨིན་མས། ཨིན་རུང་གཞུང་གིས་བུ་ལོན་འདི་མི་མང་བུ་ལོན་འཛིན་སྐྱོང་སྲིད་བྱུས་2023ཅན་མའི་ནང་བཀོད་ཡོད་མི་བུ་ལོན་གྱི་ཚད་གཞི་གི་ནང་འཁོད་འབདཝ་ལས་འཛིན་སྐྱོང་འཐབ་ཚུགས་པའི་བུ་ལོན་སྦེ་བརྩིཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་གིས་རྩིས་ལོ་2023ལུ་ཁྲལ་ཚུ་བཏབ་པའི་གི་ཤུལ་མ་ཁེབ་ས་དངུལ་ཀྲམ་ཐེར་འབུམ་9མ་ལངམ་ཅིག་བཟོ་ཚུགས་ཏེ་ཡོདཔ་ཨིན་མས། དེ་ཡང་ཧེ་མ་གི་ལོ་དང་ཕྱདཔ་ད་ལུ་འོང་འབབ་བརྒྱ་ཆ་30དེ་ཅིག་གིས་ཡར་སེང་སོང་སྟེ་ཡོདཔ་སྦེ་སྙན་ཞུ་འབད་དེ་འདུག། ཏེ་ལས་སྡེ་དེ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འོང་འབབ་ཡར་སེང་འགྱོ་མི་དེ་ལས་སྡེ་དེ་གིས་ཚོང་ལཱ་ཚུ་ལེགས་ཤོམ་འགྱོ་མི་དང་བསྟུན་མ་རྩ་གཞི་བཙུགས་ཚུ་འཛིན་སྐྱོང་ལེགས་ཤོམ་སྦེ་འཐབ་ནི་དེ་གིས་ཨིན་ཟེར་བཀོད་ནུག། འབྲུག་མི་སེར་རྒྱུ་ནོར་གཞི་བཟུང་དང་འཁྲིལཝ་ད་འོང་འབབ་ཡར་སེང་འགྱོ་མི་དེ་གིས་གཞུང་ལུ་དངུལ་ཀྲམ་ཐེར་འབུམ་16ལྷགཔ་ཅིག་ལྷན་ཐབས་འབད་ཚུགས་ཏེ་ཡོདཔ་ཨིན་མས། དེ་ཡང་ཧེ་མའི་ལོ་དང་ཕྱདཔ་ད་བརྒྱ་ཆ་16གིས་ཡར་སེང་སོང་སྟེ་འདུག། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་འདི་རྒྱལ་ཁབ་ནང་ཁྲལ་མཐོ་ཤོས་བཏབ་མི་ལས་སྡེ་ཅིག་ཨིན་མི་དང་བསྟུན་ན་ཧིང་ཁྲལ་དངུལ་ཀྲམ་ཐེར་འབུམ་90ལྷགཔ་ཅིག་བཏབ་མི་དེ་བརྒྱ་ཆ་20ལྷགཔ་ཅིག་གིས་ཡར་སེང་སོང་སྟེ་འདུག། གནས་ཚུལ་གསར་བཏོན་དེ་ནང་འོང་འབབ་ཡར་སེང་འགྱོ་མི་དེ་ཡང་གཙོ་བོ་ར་ནུས་ཤུགས་དང་ཐོན་སྐྱེད་དེ་ལས་བརྒྱུད་འབྲེལ་དང་སྐྱེལ་འདྲེན་དེ་བཟུམ་སྦེ་དངུལ་འབྲེལ་ཞབས་ཏོག་ཚུ་ཡར་དྲག་འགྱོ་མི་དེ་གིས་ཨིན་ཟེར་བཀོད་ནུག། དེ་ཡང་ནུས་ཤུགས་དང་ཐོན་སྐྱེད་ལས་སྡེ་རྐྱངམ་གཅིག་གིས་ར་འོང་འབབ་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་40ལྷགཔ་ཅིག་ལྷན་ཐབས་འབད་མི་དེ་བརྒྱ་ཆ་50ལྷགཔ་ཅིག་གི་རྩིས་ཨིན་མས། ཏེ་ལས་སྡེ་དེ་ནང་འབྲུག་གློག་མེ་ལས་འཛིན་གྱིས་འོང་འབབ་དངུལ་ཀྲམ་ཐེར་འབུམ་20ལྷགཔ་ཅིག་བཟོ་ཡོད་མི་དེ་མཐོ་ཤོས་ཅིག་ཨིན་མས། དེ་ལས་འབྲུག་མཁའ་འགྲུལ་ལས་འཛིན་གྱིས་ན་ཧིང་ལོ་ལྟར་གྱི་འགྲུལ་པ་དེ་འབུམ་གཉིས་ལྷགཔ་ཅིག་ལུ་ཡར་སེང་སོང་མི་དང་བསྟུན་འོང་འབབ་ལུ་ལྷན་ཐབས་སྦོམ་སྦེ་ར་འབད་ནུག། དེ་ཡང་ལས་འཛིན་དེ་གིས་ན་ཧིང་ཁེབ་ས་དངུལ་ཀྲམ་ས་ཡ་300དེ་ཅིག་བཟོ་ཡོདཔ་ལས་རྩིས་ལོ་2022ལུ་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་རྒུད་ཕོག་ཡོད་མི་ལུ་ལྷན་ཐབས་བྱུང་སྟེ་འདུག། དེ་དང་གཅིག་ཁར་འབྲུག་གི་དངུལ་ཁང་གིས་ཡང་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོདཔ་ད་དེ་ཡང་ཨེམ་བོབ་བརྒྱུད་དེ་དངུལ་སྤྲོད་ལེན་འབད་མི་དེ་ཐེར་འབུམ་70དེ་ཅིག་ལུ་ཡར་སེང་སོང་སྟེ་ཡོདཔ་མ་ཚད་གོ་བོབ་བརྒྱུད་དེ་ཡང་དངུལ་ཀྲམ་ས་ཡ་500མ་ལངམ་ཅིག་ཕར་ཚུར་བཏང་སྟེ་ཡོདཔ་ཨིན་མས། དེ་མ་ཚད་བོབ་ཨིཊ་ཟེར་མི་ཕྱིའི་རྒྱལ་ཁབ་ཚུ་ནང་ལས་འབྲུག་ལུ་ཏི་རུ་བཏང་ནི་གི་ལས་རིམ་བརྒྱུད་དེ་ཡང་ཨོསི་ཊྲེ་ལི་ཡ་གི་ཌོ་ལར་ས་ཡ་50་དེ་ཅིག་བཏང་སྟེ་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་དང་འཁྲིལཝ་ད་འོང་འབབ་ཡར་སེང་འགྱོ་མི་དེ་གིས་སྤྱི་ལོ་2024ལུ་གཞུང་དང་སྒེར་སྡེ་ཚུ་དང་མཉམ་འབྲེལ་འབད་དེ་འབྲུག་པའི་རྒྱལ་ཡོངས་ཀྱི་གོང་འཕེལ་ལས་རིམ་ནང་མ་རྩ་གཞི་བཙུགས་འབད་ནི་ལུ་གཙོ་རིམ་བཟུང་ཚུགས་ཟེར་བཤད་ཅི། གནས་ཚུལ་གསར་བཏོན་དང་འཁྲིལ་བ་ཅིན་ནུས་ཤུགས་དང་ཐོན་སྐྱེད་དེ་ལས་བརྒྱུད་འབྲེལ་དང་སྐྱེལ་འདྲེན་ལས་སྡེ་ནང་འོང་འབབ་བཟོ་ནི་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་དོན་ལས་ཁག་ཆེ་ཤོས་ཅིག་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ཧེ་ཇོ་གི་དུར་ཁྲོད་འདི་ས་གནས་གཞན་ཁར་སྤོ་ནི་ཨིན་མི་གི་སྐོར་ལས་ལོ་རྒྱུས་ཚུ་ཐོནམ་ཐོན་ས་ར་ཡོད་རུང་ཏེ་ད་རེས་དུར་ཁྲོད་འདི་ཁར་གཞི་རྟེན་མཐུན་རྐྱེན་ཚུ་ཐེབས་བཙུགས་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འབད་འདུག། དེ་ཡང་དུར་ཁྲོད་འདི་ཁར་ལུ་མེ་སྦྱང་འབད་བར་ཕུངམ་ལེ་ཤ་འབག་འོང་དོ་ཡོདཔ་ལས་ཕུངམ་བཞག་ས་གི་ཁང་མིག་དང་མེ་སྦྱང་འབད་ནི་གི་ཐབ་ཁུང་ཏེ་དེ་ལས་ཐབ་ཚང་ཚུ་བརྩིས་ཏེ་སྦེ་གཞི་རྟེན་མཐུན་རྐྱེན་ཚུ་མ་ལང་པའི་དཀའ་ངལ་ཡོདཔ་ཨིན་མས། དུར་ཁྲོད་དེ་ཁར་སྟབས་གཅིག་ཁར་ཕུངམ་8དང་18ཀྱི་བར་ན་མེ་སྦྱང་འབད་དོ་ཡོདཔ་ཨིན་མས། ད་རེས་དུར་ཁྲོད་ཀྱི་ས་གོ་ནང་ཕུངམ་བཞག་སའི་ཁང་མིག་11དང་ཐབ་ཚང་དང་སྦྲགས་ཏེ་ཡོད་པའི་ཁང་མིག་སྦོམ་གསུམ་དང་ཆུང་ཀུ་བདུན་ཡོདཔ་ཨིན་མས། དེ་ལས་མེ་སྦྱང་འབད་སའི་ཐབ་ཁུང་11དང་ཁྲུས་ཆས་གསུམ་ཡོདཔ་ཨིན་མས། ཨིན་རུང་དུར་ཁྲོད་དེ་ཁར་ཕུངམ་འབག་འོང་མི་གི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ལས་ད་རེས་ཡོད་པའི་མཐུན་རྐྱེན་ཚུ་གིས་མི་ལང་དོ་ཡོདཔ་ཨིན་མས། ཁོང་གི་སྐྱིད་སྡུག་ག་ཅི་འདུག་ཟེར་བ་ཅིན་ཁྱིམ་མེད་པའི་སྐྱིད་སྡུག། དེ་ལས་ཁོང་ར་གུར་སྤུབས་ཏེ་འབདཝ་ད་ཏེ་གནམ་མེད་ས་མེད་ཆརཔ་ཆུ་རྐྱབ། དེ་ལས་ཕུངམ་འདི་ཚུ་གནམ་མེད་ས་མེད་ཕུངམ་འོང་། དེ་ལས་ལ་ལུ་གིས་ང་བཅས་ལུ་གྲོགས་རམ་ཅིག་ང་བཅས་ཀྱིས་ཁོང་ལུ་རྒྱབ་སྐྱོར་འབད་མ་ཚུགས་པར་དེ་ལས་ཁོང་ལུ་སྐྱིད་སྡུག་ཅིག་ཨ་ནི་འདུག་ལགས། མཐའ་འཁོར་འདི་ཆུ་དམ་སྦེ་ཕུངམ་འདི་18ལས་ཧ་སྟེ་ཡར་སོང་པ་ཅིན་ཏེ་ང་བཅས་ཀྱིས་ཆརཔ་འདི་ཁོང་གིས་ཏེ་མེ་སྦྱང་ལེགས་ཤོམ་གནང་མི་ཚུགས་པས་ལགས། ད་རུང་ཁོ་གིས་སླབ་མིའི་ནང་ད་རེས་ཕུངམ་བཞག་སའི་ཁང་མིག་ལེགས་ཤོམ་འདི་བཞི་ལས་བརྒལ་མེདཔ་ལས་མི་ཚུ་གནམ་བྱཱར་ལུ་འབད་བ་ཅིན་ཆརཔ་དང་གཟན་དོམ་དང་གནམ་དགུན་ལུ་བསིལ་གྱིས་སྦེ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ཁ་ཙ་ཁ་ཉིནམ་ལས་འོང་ནི་འབདཝ་ཨིན། ཏེ་དེ་འབདཝ་ད་ནཱ་དུར་ཁྲོད་ཀྱི་ས་གོ་མ་ཐོབ་པར་ཏེ་ད་རེས་ལས་ཀྱི་ནཱ་ལྷོད་མ་ཚུགས། ཏེ་ནཱ་ལྷོད་དེ་འབད་རུང་ར་ནཱ་ཕུངམ་བཞག་ས་གི་ཏེ་ས་གོ་མེད་ནི་འདི་ཁ་ཙ་ང་བཅས་ཆརཔ་ནང་ལུ་ཕར་གུར་སྤུབས་ཏེ་བཞག་ཡི་ལགས། ཏེ་ད་གཞུང་ཁ་ཐུག་ལས་ད་ནཱ་ལུ་དུར་ཁྲོད་ནང་ར་གཏན་འཇགས་བཞག་ས་ཨིན་པ་ཅིན་ཏེ་ཕུངམ་བཞག་ས་འདི་འབད་རུང་ར་ཨ་ཙི་ཅིག་ཐེབས་རྐྱབ་ནི་ཡོདཔ་ཅིག་དང་འདི་མེན་པར་ནཱ་གི་ཐབ་ཚང་དཀའ་ངལ་ལས་འབད་རུང་ད་ནཱ་འབདཝ་ད་མེན་ལགས། མང་ཤོས་ཅིག་ར་ཕྱི་ཁ་ལུ་གཏོགས་པས། ཏེ་ཆུ་གི་དཀའ་ངལ་ཐབ་ཚང་མེད་པའི་དཀའ་ངལ་ཏེ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་ལགས། ཐབ་འདི་ཚུ་སྟབས་མ་བདེ་འདུག་ལགས། དེ་ལས་རོ་ཁང་སྟབས་མི་བདེ་བ་ཏེ་ཕར་རོ་ས་རོ་ཁང་ཡོད་པོ་ལགས། ཨ་ནཱ་སྦོམ་བཞི་ལྷག་མེད་ལགས། དེ་ལས་ཆུང་ཀུ་ལས་མི་བཞག་མི་ལགས། དེ་ལས་ཨ་ནཱ་ཅིག་གུར་ནང་བཞག་དམ་པའི་སྒང་འདི་ལགས། ཨ་ནཱ་སྟབས་མ་བདེ་ཨ་ནི་འདུག་ལགས། དེ་དང་གཅིག་ཁར་ཐིམ་ཕུག་ཁྲོམ་སྡེ་གིས་བཀོད་མིའི་ནང་སྤྱི་ལོ་2019ལས་ཚུར་དུར་ཁྲོད་འདི་ཉམས་བཅོས་འབད་ནི་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་7དེ་ཅིག་བཏང་ཡི་ཟེར་ཨིན་མས། ད་རུང་ཁྲོམ་སྡེ་དང་འཁྲིལཝ་ད་མ་གཞི་དུར་ཁྲོད་འཛིན་སྐྱོང་འབད་ནི་གི་འགན་ཁུར་འདི་ཁོང་ལུ་ཕོག་ནི་ཨིན་རུང་བསྒྱུར་བཅོས་སྦོམ་དང་སྤྱིར་བཏང་གི་གོང་འཕེལ་གྱི་ལཱ་ཚུ་འབད་དགོ་པ་ཅིན་གཞུང་གྲྭ་ཚང་བརྒྱུད་དེ་འབད་དགོ་ཟེར་ཨིན་མས། ཏེ་དུར་ཁྲོད་འདི་ས་གནས་གཞན་ཁར་སྤོ་ནི་གི་ཐད་ཁར་ཁྲོམ་སྡེ་ལུ་བཀོད་རྒྱ་ཧིང་སངས་ས་ཅིག་མེདཔ་ད་ད་རེས་ས་གོ་གསརཔ་ཡང་ངོས་འཛིན་འབད་དེ་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཆུ་མ་ལང་པའི་དཀའ་ངལ་ཐོནམ་ཐོན་ས་ར་ཡོད་མི་འདི་སེལ་ཐབས་ལུ་ཐིམ་ཕུག་ཁྲོམ་སྡེ་གིས་ཆུའི་ལས་འགུལ་ཚུ་གི་དོན་ལུ་དངུལ་ཀྲམ་ས་ཡ་60དེ་ཅིག་བགོ་བཀྲམ་འབད་དེ་ཡོདཔ་ད་ཏེ་མ་དངུལ་ཚུ་ཡང་མཐུན་རྐྱེན་ཚུ་ཡར་དྲག་གཏང་ནི་གི་དོན་ལས་ལག་ལེན་འཐབ་ནི་ཨིན་མས། ལས་འགུལ་གསརཔ་འདི་གིས་བྱ་དགུན་མེད་པ་ལུ་ཆུ་བརྟན་ཏོག་ཏོ་སྦེ་བཀྲམ་ནི་དང་ནམ་དུས་དང་བསྟུན་ཆུ་དཀོན་སུ་ཐལ་མི་དང་མཐུན་རྐྱེན་མེདཔ་ཐལ་ནི་ཚུ་ཡང་མར་ཕབ་འབད་ནི་གི་རྩིས་རྐྱབ་ཨིན་མས། ཁྲོམ་སྡེ་གིས་བཀོད་མི་ནང་ལུ་ཁོང་གི་རྩིས་ལས་འབད་བ་ཅིན་འཆར་གཞི་འདི་ཚུ་ལས་བརྟེན་ཆུ་དང་འབྲེལ་བའི་གི་སྟབས་མ་བདེཝ་ཚུ་མ་པ་ལས་ར་མེདཔ་སྦེ་སེལ་ཚུགས་པའི་གི་རེ་ཆེ་ཨིན་ཟེར་ཨིན་མས། ཐིམ་ཕུག་ལུ་དང་དེ་གི་ནང་ལས་ཡང་ལྷོ་ཐིམ་ཕུག་ཁ་ཐུག་སྡོད་མི་དང་ཚོང་རྐྱབ་མི་ཚུ་ལུ་ཆུའི་དཀའ་ངལ་ཐོནམ་ཐོན་ས་ཡོདཔ་ད་དེ་གིས་དུས་རྒྱུན་གྱི་ལཱ་ཚུ་འབད་ནི་དང་གཙང་སྦྲ་བཏོན་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་བ་བི་ས་ལུ་ཟ་ཁང་ཅིག་བཙུགས་ཏེ་སྡོད་མི་བསོད་ནམས་ཆོས་སྒྲོན་རྟ་མང་གིས་བཤད་མི་ནང་ཆུ་བརྟན་ཏོག་ཏོ་ཅིག་མེདཔ་ལས་སྟབས་མ་བདེཝ་ལེ་ཤ་ཐོནམ་མས་ཟེར་བཤད་ཅི། ཏེ་ཆུ་མེདཔ་ད་ལུ་ལའིཀ་ཚོང་ཁང་བསྡམ་སྦེ་ཨ་ནི་སྦེ་སྡོད་དགོཔ་བྱུང་མས། ལགས། ཏེ་ང་བཅས་ཀ་སི་ཊ་མར་ནང་བྱོན་མི་ཊའིམ་འདི་ཚུ་ཨ་ནི་བཟུམ་ནང་འདི་ཆ་ཨ་ནི་ཧེ་འདི་ཚུ་འཁྱུ་བར་ཁྱིམ་ནང་ལས་ཕར་དེ་ལས་ཆུ་འདི་ཚུ་འབག་ཨ་ནི་སྦེ་ཊའིམ་པཱས་འགྱོཝ་མས། ཨ་ནི་སྦེ་སོ་ཁྲོམ་སྡེ་གི་པར་མ་ནེནཊ་རེ་སོ་ལུ་ཤཱན་ཅིག་ཨ་ནི་སྦེ་འབད་བ་ཅིན་ང་བཅས་ག་ར་ལུ་ཕན་ཐོགས་ནི་མས། མོ་བཟུམ་སྦེ་ཐིམ་ཕུག་ཁྲོམ་སྡེའི་ས་གནས་ནང་སྡོད་མི་དང་ཟ་ཁང་བཙུགས་མི་ཚུ་གིས་ཡང་ལོ་རྒྱུས་ཚུ་ཅོག་འཐདཔ་སྦེ་བཤད་པའི་ཁར་ཆུའི་སྟབས་མ་བདེཝ་འདི་རྩ་བ་ལས་ར་སེལ་ཚུགས་པ་ཅིན་ཟེར་རེ་བ་བསྐྱེད་དེ་འདུག། ཁྲོམ་སྡེ་གིས་ང་བཅས་ལུ་ཨ་ནི་བཟུམ་ཁོང་འདི་ཚུ་གིས་ཨ་ནི་ཚུ་པ་ལེ་ནིང་འདི་ཚུ་འབད་འབད་དེ་ལས་ང་བཅས་ལུ་ཀོན་ཊི་ནིའུ་ས་མར་འབད་རུང་ཝིན་ཊར་འབད་རུང་ཨ་ནི་བཟུམ་ཆུ་ཨ་ནི་ཀོན་ཊི་ནིའུ་སྦེ་བྱིན་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས། དེ་ལས་ཐེངཀ་ཕུལ་ཅིག་འོང་ནི་མས་ཁོང་འདི་ཚུ་ལུ། ག་ཅི་འབད་ཅིན་ང་བཅས་རེསི་ཊོ་རེནཊ་འབད་ནི་འདི་གིས་ ཏེ་ཝན་ཌེ་ཀོ་ལོསི་རྐྱབ་རུང་ཏེ་གནམ་མེད་ས་མེད་ཨ་ནི་ལོསི་སྦོམ་མས། ང་བཅས་རེནཊ་འདི་ཚུ་བཏབ་དགོ་ཨ་ནི་བཟུམ་སྦེ་ད། མོལ་སྡོད་མི་ལུ་འདི་ཕན་ནི་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཆརཔ་རྐྱབ་ནི་འབདཝ་ད་ལས་ཆུ་ག་དེ་སྦེ་ར་ཨིན་རུང་ཡར་གྱི་ཆུ་ཡར་ཡོད་མི་གི་ཊེང་ཀི་རུང་བི་ལཱསཊ་འགྱོ་བ་ནི་འབད་འོང་སྨོ་ལགས། ཨ་ནི་བི་ལཱསཊ་ཡར་སོང་ལས་བཟོ་བ་ཡང་ཅིག་ལཱ་ཁག་རྐྱབ་མས། ཏེ་ཡར་ལས་ར་དཀའ་ངལ་ཐོན་སོང་ལས་ནཱ་ཨ་ནི་སྦེ་ཁྲོམ་སྡེ་གིས་ཨ་ནི་སྦེ་བཟོ་གནང་པ་ཅིན་ནཱ་ང་བཅས་རུང་ནཱ་སྡོད་མི་ཚུ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། གནམ་ས་སྐམ་རྡོ་སྐམ་འབད་བའི་དུས་ལུ་ལྷོ་ཐིམ་ཕུག་ཁ་ཐུག་འབག་པའི་ས་ལུ་ཆུ་འདི་དོང་གསརཔ་ཅིག་བརྐོ་ཡོད་མི་ནང་ལས་བཏོན་ཏེ་བཀྲམ་དོ་ཡོདཔ་ཨིན་མས། ད་རུང་ཆུ་མང་སུ་སྦེ་བཀྲམ་ནི་དོན་ལས་སྡོདཔ་ས་ལུ་དོང་གསརཔ་ཅིག་བརྐོ་ནི་ལཱ་བཀོ་འདུག། དེ་གུ་ཆུ་བཀྲམ་སྤེལ་གྱི་རྒྱུན་ལམ་ཚུ་ཡང་ས་རུད་ཆད་ནིའི་ཉེན་ཁ་ཡོད་པའི་ས་གནས་ཚུ་ནང་ལས་ལམ་ཚུ་གི་སྦོ་ལོགས་ཁར་སྤོ་ནིའི་འཆར་གཞི་འདུག། ད་རུང་ཁྲོམ་སྡེ་གིས་ལྷོ་ཐིམ་ཕུག་དང་སྤམ་མཚོ་ལུ་ཆུ་བཀྲམ་སྤེལ་གྱི་ལམ་རུ་རྐྱབ་ནི་ཚུ་ཆུའི་གཙོ་རིམ་ལས་རིམ་ཁག་དྲུག་སྒྲིལ་ཏེ་ཡོདཔ་ཨིན་མས། ཁྲོམ་སྡེ་དང་འཁྲིལཝ་ད་ཆར་ཆུ་འབད་བའི་དུས་ཚོད་ཁར་ཆུ་བཀྲམ་སྤེལ་གྱི་རྒྱུན་ལམ་ཚུ་ས་རུད་ཀྱིས་ཆག་པ་ས་སྐམ་རྡོ་སྐམ་གྱི་དུས་ལུ་ཆུའི་རྐ་ཚུ་སྐམ་འགྱོཝ་ལས་ཆུ་བཀྲམ་ནི་ལུ་ཐོ་ཕོགཔ་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་དང་པདྨ་མཚོ་མོ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་A-League བཱསི་ཀེཊ་བོལ་འགྲན་བསྡུར་འགོ་འདྲེན་འཐབ་མི་ནང་ལས་ཐིམ་ཕུག་མེ་ཇིཀ་ཟེར་མི་སྡེ་ཚན་གྱིས་པ་ཛབ་ཟེར་མི་གི་སྡེ་ཚན་ལས་རྒྱལ་ཁ་ཐོབ་ནུག། ཟླཝ་གཉིས་ཀྱི་རིང་འགོ་འདྲེན་འཐབ་མི་འགྲན་བསྡུར་དེ་རྒྱལ་ཁབ་ནང་ལུ་འབྲུག་བཱསི་ཀེཊ་བོལ་ཚོགས་པ་གིས་འགོ་འདྲེན་འཐབ་མི་བཱསི་ཀེཊ་བོལ་གྱི་འགྲན་བསྡུར་སྦོམ་ཤོས་ཅིག་ཨིན་མས། ཏེ་འགྲན་བསྡུར་དེ་ནང་ལུ་སྡེ་ཚན་12ཀྱིས་དོ་འགྲན་འབད་ནུག། AFC Challenge League གི་དོན་ལུ་གོ་སྐབས་རྩེད་འགྲན་ནང་ལུ་སྤ་རོ་FC རྐང་རྩེད་སྡེ་ཚན་གྱིས་བལ་པོ་གི་Church Boys United ཟེར་མི་རྐང་རྩེད་སྡེ་ཚན་ལས་རྒྱལ་ཁ་ཐོབ་ཡོདཔ་ཨིན། ཏེ་གོ་སྐབས་རྩེད་འགྲན་འདི་བལ་པོ་གི་དཱ་ཤ་རཐ་རང་ས་ལ་རྩེད་ཐང་ནང་སྦེ་སྤྱི་ཟླ་འདི་གི་སྤྱི་ཚེས་13ལུ་རྩེད་ཡོདཔ་ཨིན། དེ་སྒང་སྤ་རོ་FCགིས་གོལ་གཉིས་བཙུགས་ཡོདཔ་ད་Church Boys United སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། རྩེད་འགྲན་འདི་ནང་ལུ་སྤ་རོ་FCགི་སྡེ་ཚན་འདི་ཀེ་སུ་ཀི་ཧོན་ཌ་གིས་འགོ་ཁྲིད་འབད་ནུག། ཏེ་ད་ལས་ཕར་སྤ་རོ་FCའདི་AFC Challenge Cup གི་ལིག་གི་སྐོར་ཐེངས་ནང་ལུ་གོ་སྐབས་ཐོབ་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཇུ་ཀེར་སི་ཀིལ་གྱི་སློབ་ལུགས་འདི་འབྲུག་པའི་ཨ་ལུ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལུ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལུ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལུ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊོན་གུ་ཨེབ་གནང་། རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་རྒྱལ་ཁོངས་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་གསུམ་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD་ཨེབ་ད་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་རྒྱལ་ཁོངས་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་ད་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་རྒྱལ་ཁོངས་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་ལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་ལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་ལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་ལྟ་དགོ་མནོ་རུང་ལྟ་ནི་ར་ཨིན། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་ཟེར་མེད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེ་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་གཏན་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་60%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཝའེ་སྐུ་གཟུགས་བཟང་པོ། ཨ་སྐུ་གཟུགས་བཟང་པོ་ཝའེ། ཁོ་ར་ག་ཏེ་བྱོན་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་20ནང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་བྱང་བ་འབད་བར་འོང་ཡི་ཏེ། ཨིན་ན། ང་ཨ་ནི་གི་བྱང་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་20ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་ཝའེ་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་ཏེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། སམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་འབུམ་ལྔ་མས། གཉིས་པ་གི་དོན་ལུ་འབུམ་གསུམ། གསུམ་པ་གི་ནང་ལུ་འབུམ་གཉིས་མས། དེ་བཟུམ་སྦེ་ར་ད་རུང་རང་རྐྱང་གི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོ། པ་ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་བཏང་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་རེ། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་ར་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་ སྡེ་དགེ་གྲྭ་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆེ་ལྡན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ལོག་སྟེ་ར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་བཟོ་གྲྭའི་གྲངས་རྩིས་དང་འཁྲིལ་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལུ་50%དེ་ཅིག་ནང་བཟོ་དང་བཟོ་གྲྭ་ལས་སྡེ་གིས་ལྷན་ཐབས་འབད་ཡོདཔ་ཨིན་མས། གཞལམ་སྒང་ལུ་དངུལ་ཐོག་གི་དོན་ལུ་ཀོ་ཕི་གླིང་སྦེ་བཙུགས་ནི་འགོ་བཙུགས་ཡོདཔ་ལས་ཏེ་དེ་གིས་ས་གནས་ནང་ལུ་དཔལ་འབྱོར་གྱི་གོ་སྐབས་དང་ས་གཞི་བཟའ་སྤྱོད་མ་འབད་མི་ཚུ་ལོག་སྟེ་ར་བཟའ་སྤྱོད་འབད་ཚུགས་པའི་རེ་བ་འདུག། གནས་ཚུལ་ཁ་གསལ་ཞུ་གེ། ན་ཧིང་འབྲུག་གི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་255དེ་ཅིག་ཨིནམ་སྦེ་ཚོད་རྩིས་བཏོན་ཏེ་འབད་འདུག། ཏེ་འབྲུག་གི་བཟོ་གྲྭའི་གྲངས་རྩིས་དང་འཁྲིལ་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལུ་50%དེ་ཅིག་ནང་བཟོ་དང་བཟོ་གྲྭ་ཆུང་བ་དེ་ལས་བཟོ་གྲྭ་བར་མ་དང་ཆེ་བ་ཚུ་བརྩིས་ཏེ་བཟོ་གྲྭ་ལས་སྡེ་གིས་ལྷན་ཐབས་འབད་ཡོདཔ་ཨིན་མས། ཨིན་རུང་བཟོ་གྲྭ་ལས་སྡེ་ལུ་དངུལ་འབྲེལ་དང་ཚོང་ལམ་མེད་པའི་གི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་མས། ཏེ་བཟོ་གྲྭའི་གྲངས་རྩིས་དང་འཁྲིལཝ་ད་འབྲུག་ལུ་ཐོ་བཀོད་འབད་དེ་ཡོད་པའི་གི་བཟོ་གྲྭ་འཕྲུལ་ཁང་23000ལྷགཔ་ཅིག་ཡོད་མི་དང་བསྟུན་ཏེ་ད་རེས་བཟོ་གྲྭ་འཕྲུལ་ཁང་15000ལྷགཔ་ཅིག་གཡོག་བཀོལ་བའི་བསྒང་ར་ཡོདཔ་ཨིན་མས། ན་ཧིང་བཟོ་གྲྭ་ལས་སྡེ་གིས་རྒྱལ་ཁབ་ཀྱི་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་125མ་ལངམ་ཅིག་ལྷན་ཐབས་འབད་དེ་ཡོད་ས་ལས་བཟོ་གྲྭ་བར་མ་དང་ཆེ་བ་ཚུ་གིས་དངུལ་ཀྲམ་ཐེར་འབུམ་115དེ་ཅིག་ལྷན་ཐབས་འབད་དེ་འདུག། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་ཉེན་སྲུང་ཡར་དྲག་བཏང་ནི་དང་འཁོར་ལམ་སྣུམ་འཁོར་ཐོགས་ཆགས་མེད་པར་ཏེ་རྒྱུན་འགྲུལ་འཐབ་བཅུག་ནི་གི་དོན་ལས་མི་ཚུ་གིས་ལམ་བདའ་སྟེ་སྦེ་སྣུམ་འཁོར་བཞག་ནི་དང་བཀག་སྡོད་ནི་ཚུ་མ་ཆོགཔ་སྦེ་གསལ་བསྒྲགས་འབད་ནུག། ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་གསལ་བསྒྲགས་འབད་མི་དང་འཁྲིལ་བ་ཅིན་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མ་དང་འཁྲིལ་ཁྲིམས་ལུགས་ལུ་མ་གནས་མི་ཚུ་ཉེས་བྱ་བཀལ་ནི་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མའི་དོན་ཚན་367ནང་ སྣུམ་འཁོར་ཚུ་མི་ལམ་དང་མི་འཁོར་ལམ་རྐྱབ་ཏོག་འགྱོ་ས་གཞུང་ལམ་ཁ་དང་ཟམ་གུ་དེ་ལས་སྒོ་བཏབ་དང་གཞན་མི་བཀག་ཆ་འབད་དེ་ཡོད་མི་ས་གོ་ཚུ་ནང་སྣུམ་འཁོར་བཞག་མ་ཆོགཔ་སྦེ་བཀོད་དེ་ཡོདཔ་ཨིན་མས། ད་རུང་དབང་འཛིན་གྱི་གསལ་བསྒྲགས་དང་འཁྲིལ་བ་ཅིན་ལམ་ཁར་སྣུམ་འཁོར་ལེགས་ཤོམ་སྦེ་མ་བཞག་མི་དང་ཡང་ཅིན་བཀག་སྡོད་དེ་ཐུག་རྐྱེན་རེ་བྱུང་སྟེ་མི་གི་ཚེ་སྲོག་ལུ་ཉེན་ཁ་དང་རྒྱུ་དངོས་མེདཔ་བཏང་ཡོད་པ་ཅིན་དེ་གི་ཉེན་ཁ་འདི་ཁྲིམས་ལུགས་ལུ་མ་གནས་མི་སྣུམ་འཁོར་གྱི་ཇོ་བདག་འདི་ལུ་བཀལ་ནི་ཟེར་ཨིན་མས། ཏེ་དབང་འཛིན་གྱི་ཁ་ཐུག་ལས་གསལ་བསྒྲགས་འདི་འབད་བའི་ཤུལ་ཐིམ་ཕུག་ལུ་གླ་འཁོར་བཏང་མི་ཚུ་གིས་ལམ་ལུགས་དེ་སྦེ་དམ་དམ་བཟོ་མི་འདི་གིས་ཁོང་གི་ཚོང་འབྲེལ་ལུ་ཐོ་ཕོག་ནི་མས་ཟེར་བཤད་ཅི། ཁོང་གིས་ག་སྒུག་ཟེར་སླབ་ས་ལུ་ང་བཅས་སྒུག་དགོ་པས་ཟེར་ཞུ་ནི། ཨ་ནི་གི་དུམ་གྲ་ཅིག་ང་བཅས་གླ་འཁོར་བཏང་མི་འདི་ཚུ་ལུ་ཐོ་ཕོག་མས་ཟེར་ཞུ་ནི་ལགས། གཞན་དང་གཞན་འདི་རོགས་གཞུང་གི་ཁྲིམས་ལུགས་འདི་ཚུ་ག་ར་ཏེ་ལེགས་ཤོམ་འདུག་ཟེར་ཞུ་ནི། ང་བཅས་ག་ར་སྤྱིར་བཏང་ལུ་ཕན་ཐོགས་ཚུགས་པའི་གི་ལམ་ལུགས་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ར་ནཱ་བ་ཛར་སྦུག་ལུ་ཨིན་པས་སྨོ་ལགས། བ་ཛར་སྦུག་ལུ་འབད་བ་ཅིན་ཏེ་ང་བཅས་ར་གི་ཊེག་སི་བཞག་ས་གི་བཞག་ཆོགཔ་མ་ཆོགཔ་གི་སྐོར་ལས་ལེ་ཤ་ཅིག་འདུག་པ་ལགས། བརྡ་བྱང་འདི་ཚུ་འདུག། ཏེ་འདི་མེད་ས་ལུ་ཡང་ང་བཅས་ཏེ་པེ་སེན་ཇར་གྱིས་སྒུག་པ་ཅིན་འདི་ཏེ་ང་བཅས་ལུ་ཏེ་སྒུག་ནི་གི་གོ་སྐབས་ཅིག་གནང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་གླ་འཁོར་བཏང་མི་ལུ་ཕན་ཐོགས་པ་གིས་མ་ཚད་པར་ཏེ་པེ་སེན་ཇར་ལུ་ཡང་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་སི་ཊི་བཱས་བཞག་ས་ལུ་ཏེ་ང་བཅས་ཀྱིས་ཨ་ནཱ་ལུ་བཞག་སྦེ་སྡོདཔ་ད་ལུ་མི་པེ་སེན་ཇར་ཡར་དང་མར་འབག་ནི་གི་དོན་ལས་ཨ་ནཱ་སྒུགཔ་ད་ལུ་ཏེ་ཊ་ཕིག་འདི་ཚུ་གིས་སྒུག་མ་ཆོག་པའི་བཟོ་བཞག་ནུག་ཟེར་ཞུ་ནི་ལགས། གཅིག་ས་གོ་ག་ཏེ་སྨོ་ཟེར་བ་ཅིན་མར་ཨོ་ལོ་ཁ་ཟམ་པ་འབད་ས་ཨིན་ཟེར་ཞུ་ནི་ལགས། རྒྱབ་ཁ་ལས་ག་རི་མ་འོང་པ་ཅིན་གདོང་ཁ་གི་མི་གིས་བཀག་པ་ཅིན་ཏེ་འབག་ད་ཆོགཔ་ཅིག་ཏེ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། སྒུག་ནི་མེད་ཨ་ནི་བཟུམ་འབད་བ་ཅིན་ད་ང་བཅས་ཀྱིས་ད་མི་འགྱོ་ས་གི་ལམ་ཡང་སོ་སོ་ཅིག་སྦེ་བཟོ་དགོ་ནི་བཟུམ་ཅིག་སྦེ་མཐོངམ་མས་ཟེར་ཞུ་ནི་ལགས། ཨ་ལོ་ཆུང་ཀུ་འདི་ཚུ་ད་མནོ་མ་ཤེས་ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་དཀའ་ངལ་ཐོན་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། ཨིན་རུང་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སླབ་མི་ནང་ཁྲིམས་ལུགས་འདི་གསརཔ་ཅིག་མེན་པར་ཧེ་མ་ལས་ར་ཡོད་ཟེར་ཨིན་མས། ཏེ་ཁྲོམ་སྡེའི་འགྲུལ་འཁོར་བཏང་མི་ཚུ་གིས་འབད་རུང་དབང་འཛིན་གྱི་ཁ་ཐུག་ལས་དེ་སྦེ་ཁྲིམས་ལུགས་བསྟར་སྤྱོད་འབད་མི་འདི་གིས་ཁོང་ཁྲོམ་སྡེའི་འགྲུལ་འཁོར་བཏང་མི་ཚུ་ལུ་ཡང་སྟབས་བདེ་ནི་མས་ཟེར་བཤད་ཅི། དྲོ་པ་གི་དུས་ཚོད་ཆུ་ཚོད་6ལས་9:30ཀྱི་བར་ན་དང་དེ་ལས་ཕྱི་རུ་འབད་བ་ཅིན་ཆུ་ཚོད་3ལས་6:30ཀྱི་བར་ན་ཨ་ནི་སྦེ་དཀའཝ་སྤྱད་དོ་ཟེར་ཞུ་དོ་ལགས། ད་ང་བཅས་ཀྱི་སྣུམ་འཁོར་བཀག་སའི་ས་གོ་འདི་ངོས་འཛིན་འབད་དེ་ཡོད་མི་འདི་ཁར་ལུ་ཏེ་རེ་ང་བཅས་ཀྱི་བཱས་དང་སྣུམ་འཁོར་ཨ་ལུ་རོགས་ཡོད་མི་འདི་ཚུ་གིས་སྣུམ་འཁོར་ལེན་པར་འོངམ་མས་པ་ལགས། ཨ་ནི་སྦེ་འབདཝ་ད་ལུ་གཅིག་ཁར་ཁ་ཐུག་རྐྱབ་འབདཝ་ད་ལུ་ཏེ་རོགས་གཞན་མི་ག་རི་ཨ་ནི་ནང་སྒུག་དགོ་པས། ང་བཅས་བཱས་འདི་འདི་ནང་སྒུག་དགོ་པས་འབདཝ་ད་ལུ་སྟབས་བདེ་ཅིག་ཨ་ནི་གིས་མི་བདེ་ལགས། ཏེ་དབང་འཛིན་གྱིས་དེ་སྦེ་གསལ་བསྒྲགས་འབད་མི་འདི་ཡང་མི་ཚུ་ལུ་ཁྲིམས་ལུགས་ཡོད་པའི་སྐོར་ལས་དྲན་གསོ་བཟུམ་ཅིག་སྦེ་ཨིན་ཟེར་བཤད་ཅི། ད་རུང་དབང་འཛིན་གྱིས་ན་ཧིང་སྤྱི་ཟླ་7པ་ལས་དུས་ཅི་སྤྱི་ཟླ་6པ་ཚུན་ལམ་བདའ་སྣུམ་འཁོར་ལེགས་ཤོམ་སྦེ་མ་བཞག་མི་2500ལྷགཔ་ཅིག་ལུ་ཉེས་བྱ་བཀལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གཞལམ་སྒང་རྫོང་ཁག་ནང་ལུ་ནགས་ཚལ་གྱི་ཁྱབ་ཚད་དང་ཏེ་ཉེན་སྲུང་གི་ས་གོ་རྒྱ་ཆེཝ་སྦེ་ཡོད་ནི་དེ་གིས་དངུལ་ཐོག་གི་དོན་ལུ་ཀོ་ཕི་གི་ལཱ་འབད་ནི་གི་ཏེ་འོས་འབབ་སྦོམ་ཡོདཔ་ཨིན་མས། ཐབས་ལམ་དེ་གིས་སྦེ་ས་གནས་ནང་ལུ་དཔལ་འབྱོར་གྱི་གོ་སྐབས་ཡར་དྲག་བཏང་ནི་རྐྱངམ་ཅིག་གིས་མ་དོ་བར་ས་གཞི་བཟའ་སྤྱོད་མ་འབད་མི་ཚུ་ལོག་སྟེ་ར་བཟའ་སྤྱོད་འབད་ནི་དང་མི་དང་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེཝ་ཡོད་མི་དེ་ཡང་སེལ་ཚུགས་པའི་གི་རེ་བ་འདུག། གཟའ་སྤེནམ་གི་ཚེ་གཞལམ་སྒང་ནང་འཁོད་རྒེད་འོག་དར་འཕེལ་གཡུས་ཚན་ནང་ལུ་ཀོ་ཕི་གི་ལྕངམ་གླིང་སྦེ་བཙུགས་ནི་འགོ་བཙུགས་ཡོདཔ་ཨིན་མས། དེ་ཡང་རྒེད་འོག་བདུན་གྱི་ཁྱིམ་གུང་པ་600ལྷགཔ་ཅིག་ལུ་ཀོ་ཕི་གི་ལྕངམ་180,000དེ་ཅིག་བགོ་བཀྲམ་འབད་ནུག། ཏེ་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་ཀོ་ཕི་དེ་གིས་གོང་ལེགས་ཤོམ་ཐོབ་ཚུགས་པའི་འོང་འབབ་ཡོདཔ་ལས་དེ་གིས་གྲོང་གསེབ་གཡུས་སྒོ་ནང་མི་སྡེའི་དཔལ་འབྱོར་ཡར་དྲག་བཏང་ནི་ལུ་ཕན་ཐོགས་ཚུགས་ཟེར་བཤད་ཅི། ཨ་པ་ཀོ་ཕི་འདི་ང་བཅས་རྒེད་འོག་ག་ནང་ར་བཏུབ་ལགས་གཞལམ་སྒང་རྫོང་ཁག་ནང་། དེ་འབདཝ་ད་ལུ་ཀོ་ཕི་གི་འདི་རིགས་གཉིས་སྦེ་ཡོད་ལགས། ད་རིགས་གཅིག་འབད་བ་ཅིན་རོ་བཱསི་ཊ་ཟེར་ལགས། ད་ནི་རོ་བཱསི་ཊ་འདི་རྒྱ་མཚོ་མཐའ་མ་ལས་ཡར་མི་ཊར་600ཚུན་ཚོད་བཏུབ་ལགས། ད་ང་བཅས་ནཱ་བཟུམ་སྦེ་ས་དམའ་ས་མེད་པ་ལགས། དེ་ལས་ཨ་ར་བི་ཀ་ཟེར་ཨིན་ལགས། ཨ་ནི་ཨ་ར་བི་ཀ་འདི་མི་ཊར་600ལས་1000ཚུན་གྱི་བར་ན་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཨ་ནི་ས་གི་ཨ་ནི་མཐོ་ཚད་དང་འཁྲིལ་སྦེ་ང་བཅས་ཀྱི་རྒེད་འོག་ག་ནང་ར་བཏུབ་པས་ཞུ་ནི་ལགས། ཕི་ཚ་བའི་ཤུལ་ལུ་ད་ང་བཅས་ཀྱིས་ཨ་ནི་གཟིགས་ཨ་ནི་བདག་འཛིན་ལེགས་ཤོམ་འབད་ནི་གི་དོན་ལུ་ཏེ་ང་བཅས་ཀོསཊ་ཤེ་རིང་གི་ཐོག་ལས་སྦེ་བརྒྱ་ཆ་70འདི་གཞུང་གིས་བརྒྱ་ཆ་30མི་སེར་གྱིས་སྦེ་ཏེ་ཨ་ནི་སྦེ་ལྕངམ་གི་རིན་འདི་ཨ་ནི་སྦེ་བཏོན་སྦེ་ང་བཅས་ཀྱིས་དུས་ཅི་འགོ་བཙུགས་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ད་རེས་ཀོ་ཕི་གི་ལཱ་འབད་མི་དང་གཅིག་ཁར་ཁོང་གི་ཁ་ཐུག་ལས་ཚོང་ལམ་ཡང་བལྟ་དོ་ཟེར་ཨིན་མས། ད་ལས་རིམ་ལས་སྣ་ག་ཅི་ར་བརྩམས་ཏེ་འབད་རུང་བཙོང་སའི་ས་གོ་འདི་གལ་ཆེ་ལགས། ད་ཨ་ནི་འབདཝ་ལས་ང་བཅས་ཀྱིས་དུས་ཅི་དབྱིན་ཟླ་11པ་དང་12པ་ནང་ལུ་མཱལ་ཊི་སི་ཊེཀ་ཧོལ་ཌར་པེ་ལེཊ་ཕོརམ་ཟེར་ང་བཅས་ཨ་ནི་ཞལ་འཛོམས་ཅིག་འགོ་འདྲེན་འཐབ་སྟེ་འབད་དོ་ལགས། ད་ཨ་ནི་ཁར་ལུ་ང་བཅས་ཀྱིས་རོགས་ད་བྷུ་ཊཱན་མའུན་ཊེན་ཀེ་ཕེ་གིས་འབད་བ་ཅིན་ཀེ་ཇི་ལུ་ག་དེམ་ཅིག་བྱིན་ན། དེ་བཟུམ་སྦེ་སི་ཨེསི་ཨེམ་ཨར་གིས་འབད་བ་ཅིན་ག་དེམ་ཅིག་བྱིན་ན། ཨ་ནི་ག་ར་ང་བཅས་ཀྱིས་འགན་ནི་གི་ཐོག་ལས་སྦེ་ཨ་ནི་ཁར་ང་བཅས་ཨ་ནི་ཉིནམ་གཅིག་གི་ཞལ་འཛོམས་འདི་ནང་ལུ་ད་ཨ་ནི་གཏན་འཁེལ་བྱུང་ཟེར་ཞུ་ནི་ལགས། ཏེ་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་ཀོ་ཕི་འདི་ལོ་གསུམ་གྱི་རྒྱབ་ལས་རྡོག་མ་བཏགས་ནི་འགོ་བཙུགས་འོང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་ཀོ་ཕི་འདི་ཚོང་འབྲེལ་འཐབ་ནི་འགོ་བཙུགས་པའི་སྒང་ལས་དེ་གིས་འོང་འབབ་དངུལ་ཀྲམ་ས་ཡ་90དེ་ཅིག་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་གི་ཁྲིམས་སྲུང་འགག་པ་གིས་ད་རེས་སྐྱེས་ལོ་43ལང་མི་ཕོ་སྐྱེས་ཅིག་སྐྱེས་ལོ་45ལང་མི་ཁོ་རའི་ཨ་ཞིམ་བསད་ཡོད་པའི་དོགས་པ་ལས་བརྟེན་བཟུང་ཡོདཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་བྱ་ངན་དེ་ཡང་ཁ་ཙ་ཕྱི་རུ་ཆུ་ཚོད་7:10དེ་ཅིག་ཁར་ལུ་ཨ་ཞིམ་དེ་གི་ཁྱིམ་ནང་ལུ་བྱུང་ནུག་ཟེར་ཨིན་མས། དེ་ཡང་ཨ་ཞིམ་དེ་མོ་རའི་ཨ་རོགས་དགའ་རོགས་དང་གཅིག་ཁར་ལུ་ཉལ་སྡོད་པའི་གི་སྐབས་དོགས་པ་ཅན་ནུ་གཅུང་དེ་གིས་ཨ་ཞིམ་གུ་ལུ་མཛོ་བླུགས་ཏེ་ཡོདཔ་མ་ཚད་པྲེ་ཤར་ཀུ་ཀར་གྱིས་མགུ་ཏོ་གུ་ལུ་བླུགས་ཡོདཔ་ཨིན་མས། ཏེ་ད་རུང་ཁོ་གིས་ཨ་རོགས་དགའ་རོགས་དེ་ལུ་ཡང་རྡོག་ཐེ་བླུགས་ཏེ་ཡོད་རུང་ཏེ་ཁོ་བྱོག་ཡར་སོཔ་ཨིན་མས། ཨའི་དེ་ཏེ་ཨ་ཞིམ་གྱི་ཁྱིམ་ནང་ལུ་འགྱོ་བའི་གི་སྐབས་ཤི་ཡོདཔ་སྦེ་མཐོང་བའི་གི་ཤུལ་ད་ས་དྲོ་པ་དོགས་པ་ཅན་དེ་གིས་གནད་དོན་དེ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་བྱ་ངན་དེ་བྱུང་བའི་གི་སྐབས་དོགས་པ་ཅན་དང་ཚེ་འདས་གཉིས་ཆ་ར་ཆང་འཐུང་ནུག་ཟེར་ཨིན་མས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་སྤ་རོ་རྫོང་ཁག་གི་གཡུས་ཚུ་ནང་གཡུས་ཚན་དེ་ལམ་སྲོལ་གྱི་ས་གོ་ཅིག་སྦེ་བཟོ་ནི་གི་དོན་ལུ་འཆར་གཞི་གི་ལཱ་ཚུ་འབད་བའི་བསྒང་ར་འདུག། དེ་ཡང་ཏེ་རང་ལུགས་ཀྱི་བཟོ་བཀོད་ཚུ་བདག་འཛིན་འབད་ནི་དང་གཅིག་ཁར་ལུ་ལྟ་བཤལ་ཡར་དྲག་བཏང་སྟེ་སྦེ་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ཨིན་མས། ཏེ་ལས་འགུལ་འདི་གི་དོན་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གིས་སྲོལ་འཛིན་ལས་ཁུངས་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ལཱ་ཚུ་ཏེ་ག་དེ་སྦེ་ར་འབད་ནི་ཨིན་ན་གི་སྐོར་ལས་གྲོས་འཆར་དང་འཆར་གཞི་ཚུ་བརྩམས་པའི་བསྒང་ར་འདུག། ཏེ་གཡུས་ཚུ་ནང་གཡུས་ཚན་དེ་སྤ་རོ་དང་ཐིམ་ཕུག་གི་གཞུང་ལམ་བདའ་སྟེ་ཆགས་ཏེ་ཡོདཔ་ཨིན། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ལས་བཟོ་བཀོད་རིག་པའི་སློབ་སྦྱོང་མཐར་འཁྱོལ་ནི་སྦེ་ཡོད་མི་སློབ་ཕྲུག་25གིས་བདུན་ཕྲག་གཅིག་གི་རིང་གཡུས་ཚུ་ནང་གཡུས་ཚན་ནང་ལུ་འཆར་གཞི་དེ་གི་དོན་ལུ་སྡོད་ནུག། ཏེ་ཁོང་ཆ་ཁྱབ་གཡུས་ཚུ་ནང་སྡོད་པའི་རིང་ལུ་གཡུས་ཁའི་མི་ཚུ་དང་ལམ་སྲོལ་དང་འབྲེལ་བའི་ཁྱད་ཆོས་ཚུ་བདག་འཛིན་འཐབ་ནི་དང་ལྟ་བཤལ་གོང་འཕེལ་བཏང་ནི་དེ་ལས་མི་ཚེ་གནས་སྟངས་ཡར་དྲག་བཏང་ནི་གི་སྐོར་ལས་ལོ་རྒྱུས་ཚུ་སླབ་ཡོདཔ་ཨིན་མས། ཏེ་ལས་འགུལ་འདི་ལས་བརྟེན་གཡུས་ཚུ་ནང་འདི་ལམ་སྲོལ་གྱི་ས་གོ་སྦེ་བཟོ་ནི་ཨིནམ་མ་ཚད་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་འབྲུག་པའི་ཁྱིམ་གྱི་བཟོ་བཀོད་རྐྱབ་ཐངས་ཚུ་གི་སྐོར་ལས་སློབ་གྲྭའི་རྩ་གཞུང་ནང་བཙུགས་ཏེ་སློབ་སྦྱོང་འབད་ནིའི་དོན་ལུ་ཡང་ཨིན་མས། དང་ཕུ་གི་རྐྱབ་མི་ཁྱིམ་དང་ད་རེས་ནངས་པ་རྐྱབ་མི་གི་ཁྱིམ་གྱི་དང་བཟོ་བཀོད་ཀྱི་ཤིང་གི་སའིཛ་འདི་ཚུ་མི་འདྲ་བས་པ་ལགས། ཨ་ནི་འདི་ཚུ་དང་ཕུ་ག་དེ་སྦེ་ཡོད་ག་གོ་སྒྲིག་འདི་ཚུ་ག་དེ་སྦེ་ཅེནཇ་ཡོད་ག་ཨ་ནི་འདི་ཚུ་ང་བཅས་ཧ་གོ་ཚུགས་པས་པ་ལགས། ཏེ་ཌོ་ཀུ་མེན་ཊེ་ཤཱན་འདི་ཚུ་ཏེ་ང་བཅས་ཧེ་མ་ལས་པར་མེ་ཞར་རྐྱབ་ཨ་ནི་སྦེ་ཌི་ཊེལ་ཌོ་རིང་འདི་ཚུ་སྦེ་སའིཛ་སི་ཊ་ཌི་སྦེ་ཨ་ནི་བཟུམ་འདི་འབད་ནི་ཡོད་པ་ལགས། དེ་འབད་རུང་ངོ་མ་སྦེ་མི་འདི་ཚུ་གཅིག་ཁར་འབྲེལ་བ་འཐབ་ཁོང་ལུ་ཕན་ཐོགས་སྦེ་གཡུས་ཚན་ག་ར་ལུ་ཕན་ཐོགས་སྦེ་འབད་དགོཔ་འབདཝ་ད་ལུ་ད་རི་ཡལ་ལའིཕ་ནང་ག་དེ་སྦེ་འབད་དགོཔ་ཨིན་ན་ཀལ་ཅར་དང་ཨ་ནི་ཧེ་རི་ཊེཇ་པི་རི་ཛརབ་འབད་ཚུགསཔ་སྦེ་ག་དེ་སྦེ་འབད་དགོཔ་ཨིན་ན་ཨ་ནི་གི་ཉམས་མྱོང་ཐོབ་ཅི་ཟེར་ཞུ་ནི། གཡུས་ཚན་ནང་འབད་བ་ཅིན་ད་ལྟོ་ང་བཅས་ཀྱི་རྒྱལ་ས་ལྟེ་བ་དང་སྤ་རོ་གི་བར་ན་སྦེ་ད་ཁོང་གཉིས་ཀྱི་སྦུག་ལུ་སྦེ་འབདཝ་ད་ལུ་ཏེ་ད་ལྟོ་རྫོང་ཁག་ག་ར་ལས་ཁོང་གཉིས་གནམ་མེད་ས་མེད་ཡར་རྒྱས་འགྱོཝ་ད་ལུ་ད་ང་བཅས་མི་གིས་ང་བཅས་ར་གི་ལམ་ལུགས་འདི་ཨ་ཙི་ཡིད་ཆེས་མིན་འདུག་པ་ལགས། ད་ཨ་ལུ་འདི་ཚུ་གིས་མར་ལས་ནཱ་འཁྱིད་འོང་། ད་ཁོང་གིས་ནཱ་ལུ་སྡོད་གཡུས་ཁ་གི་མི་འདི་ཚུ་དང་མཉམ་གཅིག་སར་ཝེ་ཨེནཌ་ཌོ་ཀུ་མེན་ཊེ་ཤཱན་འདི་ཚུ་འབད། ཐུརུ་དེཊ་ཁོང་གིས་དགའ་བ་བརྡ་སྤྲོད་བཟུམ་ཅིག་འབད་ཚུགས་པས་ལགས་ཕར་ལུ། ད་ང་བཅས་ར་གི་ལམ་ལུགས་འདི་བདག་འཛིན་འཐབ་པ་ཅིན་ང་བཅས་ར་གི་ངོ་རྟགས་འདི་བདག་འཛིན་འགྱོཝ་མས་སྨོ་ལགས། ད་རེས་སློབ་ཕྲུག་ཚུ་གིས་སོ་ནམ་དང་ལྟ་བཤལ་དེ་ལས་ལཱ་བཟོ་ཚུ་ལུ་གཞི་བཞག་སྟེ་ལམ་སྲོལ་བདག་འཛིན་འཐབ་ནི་དང་དཔལ་འབྱོར་གོང་འཕེལ་བཏང་ནིའི་འཆར་གཞི་ལྔ་བརྩམས་ཏེ་འདུག། དེ་ཚུ་ཡང་འབྲུ་སྣ་གི་ལཱ་འདི་རང་མགོ་རང་འདྲོངས་བཟོ་ནི་དང་གཡུས་ཚན་འདི་འགྲེམས་སྟོན་ཁང་བཟུམ་ཅིག་ལུ་བསྒྱུར་བཅོས་འབད་ནི་དེ་ལས་ལུང་ཕྱོགས་འདི་ནང་གི་བཞེས་སྒོ་ཚུ་གོང་འཕེལ་བཏང་ནི་དང་གཡུས་ཚན་འདི་ནང་ལུ་རྐང་སྟོང་སྦེ་ལམ་འགྲུལ་འབད་སའི་ས་གོ་ཚུ་བཟོ་ནི་དང་གཅིག་ཁར་དང་ཕུའི་ཁྱིམ་གྱི་བཟོ་བཀོད་ཚུ་ལུ་ད་རེས་ནངས་པའི་མཐུན་རྐྱེན་བཙུགས་ནི་ཚུ་ཚུད་དེ་ཡོདཔ་ཨིན་མས། ཏེ་དེ་བཟུམ་གྱི་འཆར་གཞི་དང་གནས་སྐབས་འདི་ལུ་གཡུས་ཁའི་མི་ཚུ་གིས་ཡང་དགའ་ཚོར་ཡོདཔ་སྦེ་བཤད་ཅི། ང་ར་གིས་ཨ་ནི་རི་པེར་ཅིག་འབད་འབདཝ་སྨོ་ལགས། ཨ་ནི་མིའུ་ཟི་ཡམ་བཟུམ་ཅིག་བཟོ་ནི་གི་སེམས་འདི་ཡོད་ལགས། དེ་འབདཝ་ད་རང་ལུ་ཐོན་ཁུངས་མེདཔ་ལས་བརྟེན་ཏེ་བཟོ་སའི་ས་གོ་མིན་འདུག་པ་ལགས། ལྟ་བཤལ་པ་འདི་ཚུ་འོངམ་ད་ལུ་ཏེ་ཁོང་ཨ་ཙི་ང་བཅས་གཡུས་ཁ་ལས་ཕར་བཤལ་སྦེ་བྱོན་མས་པ་ལགས། ཏེ་ཁོང་གི་དོན་ལུ་ད་ཨ་རྟག་ར་འོང་ནི་འདི་འོང་ནི་ཡོད། དེ་འབདཝ་ད་ཨ་ནེམ་ཅིག་ང་བཅས་ཀྱིས་ད་ད་ལྟོ་སོ་སོའི་ག་དེམ་ཅིག་བྱོན་མི་རུང་ང་བཅས་ལུ་འོང་འབབ་ཟེར་འདི་མ་པ་ལས་མེད་ལགས། ཞིང་ཁ་ལས་ཀྱི་ཐོག་འདི་ཚུ་ག་དེ་སྦེ་ཐོབ་མ་ཐོབ། ཡར་རྒྱས་ག་དེ་སྦེ་ཧེ་མ་དང་ཅིན་ད་ཡར་རྒྱས་ག་དེ་སྦེ་ཡར་སོ་ག་ཟེར་ནི་ཚུ་ག་ར་ལེགས་ཤོམ་སྦེ་ཟེར་འདི་ལགས། ང་བཅས་ཀྱིས་ད་ཡར་རྒྱས་འདི་གིས་ད་ཧེ་མ་དང་ཕྱད་པའི་ད་ཧེ་མ་འབདན་ཀ་འདི་ཚུ་བཏབ་ཨ་ནི་བཟུམ་འབད་ནི་ཡོད་པ་ལགས། ཨ་ནི་ཚུ་ཀ་དང་ནི་ཚུ་འདི་མེད་ལགས། ད་ག་ར་སྲན་ཆུམ་བཏབ་དེ་ལས་ཀེ་བ་འདི་ཚུ་བཙུགས་སབ་ཇི་འདི་ཚུ་བཏབ་སྟེ། ང་བཅས་གཡུས་སྒོ་འདི་ཆགས་ཐངས་འབད་རུང་ཨ་ཙི་མ་འདྲཝ་ཅིག་ར་ཡོད་ལགས། ག་ཨ་ནི་ག་ཁབ་ཅིག་ཁར་སྤུངས་ཏེ་ལགས། ཏེ་ཨ་ནི་འབདཝ་ད་ཡར་ལས་མར་གྱི་ད་ཆགས་ཐངས་ཡར་ལྟག་ལས་མར་མཇུག་བལྟ་རུང་ཏེ་ཕྱི་ལེབ་འདི་ཚུ་སྐོར་ར་རྐྱབ་ཤེས་སྦེ་མི་སེར་འདི་ཚུ་ལུ་འོང་འབབ་བཟོ་ནི་གི་འབད་བ་ཅིན་ཨ་ནི་འདི་ང་བཅས་མི་སེར་ལུ་རྒྱབ་སྐྱོར་དང་ཐེབས་ཨིན་ཟེར་ཞུ་ནི་ལགས། ཨ་ནི་འདི་ང་བཅས་རྡོ་དཀར་རྒེད་འོག་གཡུས་ཚན་སྤྱི་འོག་ནང་ལུ་ཕན་རླབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་གཡུས་ཁའི་མི་ཚུ་གིས་གནས་སྐབས་འདི་ལུ་རྒྱབ་སྐྱོར་ཡོད་པ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ལུ་རྒྱབ་སྐྱོར་གྱི་ཞུ་བ་ཕུལ་དགོ་ནི་ཨིན་མས། དེ་དང་གཅིག་ཁར་ལས་འགུལ་འདི་གིས་རང་ལུགས་ཀྱི་ལམ་སྲོལ་བདག་འཛིན་འཐབ་ནི་དང་ཡུན་བརྟན་གོང་འཕེལ་གཏང་ནི་གི་དམིགས་གཏད་བསྐྱེད་དེ་ཡོདཔ་ལས་ཤུལ་ལས་གཞན་མི་གྲོང་གསེབ་ཀྱི་གཡུས་ཚན་སོ་སོ་ཚུ་ནང་ཡང་ལག་ལེན་འཐབ་བཏུབ་པའི་དཔེ་སྟོན་འབད་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བཞག་ནི་གི་དོན་ལས་ཟས་བཅུད་ཡོད་པའི་གི་ཟ་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་དེ་གིས་སྦེ་ཉེན་སྲུང་དང་ལྡན་པའི་གི་ཟས་བཅུད་ཡོད་པའི་གི་བྱེད་སྒོ་ཚུ་ཡར་དྲག་གཏང་ནི་གི་དོན་ལས་ཇ་པཱན་ལུ་ཤེས་ཡོན་སྦྱང་མི་འབྲུག་པའི་གི་སློབ་ཕྲུག་ཚོགས་པ་ཅིག་གིས་ཆུ་ཁ་ལུ་ཡོད་པའི་གི་དྭགས་ལ་འབྲིང་རིམ་སློབ་གྲྭ་གོང་མའི་གི་ཟ་སྤྱོད་ཁང་གི་སློབ་དཔོན་དང་ཐབ་ཚངཔ་ཚུ་ལུ་ཉིནམ་གཅིག་གི་རིང་ཟས་བཅུད་དང་ཏེ་བཟའ་འཐུང་ཉེན་སྲུང་གི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་འདི་ནང་ལུ་སློབ་ཕྲུག་ཚུ་ལུ་བྱེད་སྒོ་ཚུ་ཟས་བཅུད་དང་ལྡན་པའི་གི་ཁར་ཉེན་སྲུང་དང་ལྡནམ་སྦེ་བྱིན་དགོ་པའི་གི་སྐོར་ལས་ཁག་ཆེ་བའི་གི་སྦྱོང་བརྡར་ཅིག་བྱིན་ཡོདཔ་ཨིན་མས། ང་བཅས་ཀྱི་ལས་རིམ་འདི་ཟས་བཅུད་དང་ང་བཅས་རའི་གི་ཟས་བཅུད་དང་ཉེན་སྲུང་གི་ལས་རིམ་ཨིན་ཟེར་ཞུ་ནི་ལགས། འདི་འབད་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་སློབ་གྲྭ་ཚུ་ནང་འབད་དགོ་མི་འདི་ད་སློབ་དཔོན་ཚུ་འདི་ད་ང་བཅས་ར་གི་ཆོས་ཡོན་ཏན་སྤེལ་མི་འབདཝ་ལས་བརྟེན་ཏེ་གིས་སྦེ་ད་མར་ལུ་ལག་ལེན་འཐབ་ནི་འདི་ཏེ་འགོ་དང་པ་ད་ང་བཅས་ར་ཁོང་གིས་འབད་ཚུགས་ནི་མས་ཟེར་མནོ་སྟེ་གིས་སྦེ་དུས་ཨ་རྟག་ར་ལོ་རེ་བར་ན་ཚར་རེ་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། པདྨ་དགའ་ཚལ་ནང་སྐོར་སློབ་གྲྭ་ལྟེ་བའི་གི་བུ་གཞིའི་རྐང་རྩེད་སྡེ་ཚན་དང་ཡེ་ཤེས་སློབ་གྲྭ་ལྟེ་བའི་གི་བུམོ་གི་རྐང་རྩེད་སྡེ་ཚན་གཉིས་ཀྱིས་འབྲུག་གི་འབྲིང་རིམ་སློབ་གྲྭ་གོང་མའི་གི་ལུང་ཕྱོགས་གནས་ཚད་ཀྱི་རྐང་རྩེད་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན་མས། དེ་ཡང་ནང་སྐོར་དང་ཡེ་ཤེས་ཏེ་དེ་ལས་ངང་ལམ་སློབ་གྲྭ་ལྟེ་བའི་གི་བར་ན་ལུ་རྫོང་ཁག་གནས་ཚད་ཀྱི་རྐང་རྩེད་འགྲན་བསྡུར་འབད་བའི་གི་སྐབས་ནང་སྐོར་སློབ་གྲྭ་ལྟེ་བའི་གི་བུ་གཞིའི་སྡེ་ཚན་དང་ཡེ་ཤེས་སློབ་གྲྭ་ལྟེ་བའི་གི་བུམོ་གི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ཁོང་རྒྱལ་ཁ་ཐོབ་མི་སློབ་གྲྭ་ཚུ་ལུ་རྒྱལ་རྟགས་དང་གཅིག་ཁར་ལུ་དངུལ་ཅན་གྱི་གསོལ་རས་ཚུ་ཡང་ཁ་ཙ་ཐོབ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་གི་བཟོ་གྲྭའི་གྲངས་རྩིས་དང་འཁྲིལ་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་50་དེ་ཅིག་ནང་བཟོ་དང་བཟོ་གྲྭ་ལས་སྡེ་གིས་ལྷན་ཐབས་འབད་ཡོདཔ་ཨིན་མས། གཞལམ་སྒང་ལུ་དངུལ་ཐོག་གི་དོན་ལུ་ཀོ་ཕི་གླིང་སྦེ་བཙུགས་ནི་འགོ་བཙུགས་ཡོདཔ་ལས་ཏེ་དེ་གིས་ས་གནས་ནང་ལུ་དཔལ་འབྱོར་གྱི་གོ་སྐབས་དང་ས་གཞི་བཟའ་སྤྱོད་མ་འབད་མི་ཚུ་ལོག་སྟེ་བཟའ་སྤྱོད་འབད་ཚུགས་པའི་རེ་བ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་གནམ་བཟང་ངན་སྐོར་ལུ་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་སྦེ་འདུག། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་འབད་བ་ཅིན་རླུང་འཚུབ་འཕུ་ནི་བཟུམ་ཅིག་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལུ་ཞུ་གེ། དང་པ་ར་ནངས་པ་རང་ཟླ་བདུན་པའི་གི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ཐོག་དུས་ཀྱི་ཏེ་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དུད་སྣེ་སྤོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་གཉེན་རྐྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་16་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་ཚེ་དབང་ཞུ་ནི་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་དེ་ལས་ལེགས་པའི་བསྟུན་གྲོས་འབད་ནི་དང་སྨན་འཐུང་ནི་དང་འགྱོ་ནི་ཚུ་ལེགས་ཤོམ་འདུག། ཨིན་རུང་ཟ་ཁང་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་ཁྱིམ་གསརཔ་ནང་ལུ་འཛུལ་ནི་ས་དང་བ་དན་ཡོདཔ་ལས་བརྟེན་ཏེ་གིས་སྦེ་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གཟའ་སྐར་བཟང་ངན་གནམ་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་ཏེ་གསལ་བསྒྲགས་འདི་ཚུ་གཟིགས་གནང་ཟེར་ཞུ་ནི། ད་ལྟོ་གནས་ཚུལ་གསན་མི་དང་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཝེ་སྐུ་གཟུགས་བཟང་པོ། ཨོ་སྐུ་གཟུགས་བཟང་པོ་ཝེ། ཁོ་ར་ག་འགྱོ་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་20ནང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་སྦྱང་བ་འབད་བར་འོང་ཡི་ཏེ། ཨིན་ན། ང་ཡང་ཨ་ནི་གི་སྦྱང་བ་འབད་བར་འོང་ཡི་ཏེ། དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་20ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་པས་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་སྟེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། སམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་500000མས། གཉིས་པ་གི་དོན་ལུ་30000000། གསུམ་པ་གི་ནང་ལུ་200000མས། དེ་བཟུམ་སྦེ་ར་ད་རུང་རང་ཅག་གི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོགས། པ་ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་ད་འགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་རེ། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚུལ་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་02322600དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025ཡི་ལོའི་དོན་ལུ་ལོ་ལྟར་ས་ཆ་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་223260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་འབད་བ་ཅིན་ཏེ་རང་སྲོག་བཅད་ནི་ཏེ་གཞན་སྲོག་བཅད་ནི་དེ་བཟུམ་སྦེ་སྨྱོ་རྫས་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྟེ་གི་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་ཏེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ་ལགས། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་ནཱ་སློབ་དཔོན་གྱི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་འདི་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་ཅིག་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་འོང་ལགས། ད་ཨ་ནི་ལཱ་འདི་ལུ་འབད་དེ་གི་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་ཅིག་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གི་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་གང་བསགས་ཀྱི་འབྲས་བུ་ཅིག་སྨིན་ཏེ་གི་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གི་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་རོགས་ལུ་གནོད་པའི་གི་ལཱ་ཅིག་འབད་རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་སྦེ་འགྱོཝ་ད་ལུ་ མཇུག་མཐའ་མཇུག་གི་གྲུབ་འབྲས་དེ་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལོ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གི་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་དེ་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་དེ་ར་གཙོ་བོ་ངོ་མ་དེ་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་དེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མར་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་མཇུག་ཤུལ་མ་ཡར་ལུ་ཚོགས་ཏེ་འོངམ་དེ་དཀར་སྦེ་ར་ཚོགས་ཏེ་འོང་ཟེར་མས་པ། མར་སོན་འདི་ཤིང་འབྲས་ཅིག་གི་ལྕངམ་ཅིག་བཙུགས་སོན་ཅིག་བཏབ་དེ་ལས་ལྕངམ་ཅིག་ཚོགས་ཏེ་གི་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་མཇུག་མཐའ་མཇུག་ལུ་ཡང་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པས་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ས་ཅི་རུང་ལུས་ཀྱི་ཁ་ཐུག་ལས་ལཱ་འབད་རུང་ངག་གི་ཁ་ཐུག་ལས་བློ་ཅིག་སླབ་རུང་སེམས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་རུང་ད་ག་ཅི་འབད་རུང་ག་ར་ལུས་ངག་ཡིད་གསུམ་གྱི་ལཱ་ཨིན་མས་པ་ལགས། ད་ཨ་ནི་ལཱ་འབདཝ་ད་ལུ་ལཱ་འདི་མ་འབདཝ་གི་ཧེ་མ་ང་བཅས་ཀྱིས་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་ཟེར་མི་འདི་རང་གིས་བལྟ་དགོ་ལགས། དེ་གི་གྲུབ་འབྲས་འདི་རང་ལུ་མ་བཏུབ་ཅིག་འཁོར་ནི་མས་ག་རང་ལུ་ལེགས་ཤོམ་ཅིག་འོང་ནི་མས་ག་ཟེར། རང་ལུ་ལེགས་ཤོམ་ཟེརཝ་ད་རོགས་ལུ་གནོད་ཞིནམ་ལས་རང་ལུ་ལེགས་ཤོམ་འོང་མི་འདི་མེན་ལགས། རོགས་ལུ་ཕན་ཞིནམ་ལས་དེ་གི་གྲུབ་འབྲས་རང་ལུ་ལེགས་ཤོམ་སྦེ་སྨིན་འོང་མི་འདི་ཨིན་ལགས། ཨ་ནི་ཅིག་དེ་འོང་ནི་མས་ག་ཟེར་རང་གིས་ང་བཅས་ར་གིས་ལེགས་ཤོམ་སྦེ་བལྟ་ཨ་ནི་ལུ་ཡིད་ཆེས་བསྐྱེད་སྦེ་སྦེ་འགྱོ་འགྱོཝ་ཅིག་འབད་བ་ཅིན་ད་ཨ་ནི་གིས་ང་བཅས་ར་གི་ལས་རྒྱུ་འབྲས་ལུ་བརྩི་མཐོང་ཟེར་མི་འདི་ཨ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྐྱེ་མི་སྐྱེ་མི་ཟེར་ག་ར་གིས་ལས་རྒྱུ་འབྲས་ཟེར་མི་འདི་མ་མཁྱེན་མི་འདི་ག་ཡང་མེད་ལགས། ལས་རྒྱུ་འབྲས་ཟེར་མི་འདི་ཡོད་ཟེར་ག་གིས་མཁྱེན་ལགས། ལས་རྒྱུ་འབྲས་ཟེར་མི་ཅིག་ག་གིས་མཁྱེན། དེ་འབདཝ་ད་ཨ་ནི་སེམས་ཁར་བཞག་སྟེ་གི་སྦེ་ལག་ལེན་འཐབ་ནི་ནང་ལུ་དཀའ་ངལ་འདི་ཨ་ནི་ཁར་ལུ་ཐོན་འོང་མི་ཨིན་པས་ལགས། ད་དེ་ཐོན་འོང་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་འབད་བ་ཅིན་དང་པ་འདི་འདི་ཅིག་ར་ང་བཅས་ར་གི་སེམས་འདི་ལང་ཤོར་འགྱོ་སྦེ་ཏེ་ཕར་ལུ་ལེགས་ཤོམ་སྦེ་ལེགས་བཅོས་འབད་མ་ཚུགས་པའི་གི་སྐྱོན་ར་ཨིན་པས། ད་དེ་འདི་ང་བཅས་ར་གིས་ཏེ་རང་གིས་ར་ལེགས་བཅོས་འབད་དགོ་པའི་གདོང་ཁ་ཨིན་པས། དེ་འབདཝ་ད་གཅིག་འདི་ག་ཅི་ལས་ཐོན་འོང་དེ་ཟེརཝ་ད་ང་བཅས་མི་གིས་མནོཝ་མས་པ་ལགས། ང་བཅས་ཀྱིས་ག་དེམ་ཅིག་སྦྱིན་པ་བཏང་སྟེ་འབད་ཟེར་རུང་ར་ང་བཅས་ལུ་ལོངས་སྤྱོད་འོང་ནི་མིན་འདུག་ཟེར། རོགས་ལ་ལུ་ཅིག་ག་ཅི་མ་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་དེ་མས། ང་བཅས་ཉིནམ་ད་རེས་ནངས་པ་མེན་ཆོས་སྒྲུབ་སྟེ་འབད་ཟེར། དེ་འབདཝ་ད་གཟུགས་ལུ་ཁོ་ནི་ན་ཚ་ཅིག་དང་སྟབས་མ་བདེཝ་ཅིག་ལས་ཀྱི་ཁོ་ནི་མིན་འདུག། རོགས་ལ་ལུ་ཅིག་སྡིག་པའི་གི་ལཱ་ར་འབད་དེ་འབད་དོ་རུང་ཚེ་གང་ན་ནི་ཟེར་བ་མེད་ཚ་ནི་ཟེར་བ་མེད་པའི་སྐྱིད་ཏོང་ཏོ་སྦེ་སྡོད་མི་འདུག་ཟེར། ལས་རྒྱུ་འབྲས་འདི་མི་བདེན་མས་ཟེར། འདི་མེན་ཟེར་ཞུ་ནི། ལས་རྒྱུ་འབྲས་འདི་གི་འབྲས་བུ་སྨིན་ཟེརཝ་ད་ལུ་རྒྱུ་ཅིག་འབད་སྦེ་དེ་ལས་བརྟེན་ཞིནམ་ལས་ང་བཅས་ར་ལུ་འབྲས་བུ་མྱོང་ཟེརཝ་ད་ལུ་མྱོང་ཐངས་འདི་ལུ་ཁག་གསུམ་ཡོད་ཟེར་ཞུ་ནི། ཁག་གསུམ་འདི་ག་ཅི་སྨོ་ཟེར་བ་ཅིན་མཐོང་ཆོས་མྱོང་འགྱུར་ཟེར་མི་ཅིག་ཡོད་ལགས། སྐྱེས་ནས་མྱོང་འགྱུར་ཟེར་མི་ཅིག་ཡོད་ལགས། ལན་གྲངས་གཞན་ལ་མྱོང་འགྱུར་ཟེར། ད་ང་དཔེ་ཆ་ནང་ལས་ཨ་ནི་བཤདཔ་མས་པ་ལགས། ད་ཨ་ནི་འབདཝ་ད་མཐོང་ཆོས་མྱོང་འགྱུར་ཟེར་མི་འདི་ད་ལྟོ་ར་ང་བཅས་ཀྱི་མིག་གིས་མཐོང་ས་ར་མྱོང་མི་འདི་ལུ་མཐོང་ཆོས་མྱོང་འགྱུར་ཟེར། དེ་ལས་སྐྱེས་ནས་མྱོང་འགྱུར་ཟེར་མི་འདི་ད་ཚེ་འདི་ལུ་མ་མྱོངམ་དེ་གི་ཚེ་ཤུལ་མ་བཟུམ་ཅིག་ལུ་མྱོང་མི་འདི། ལན་གྲངས་གཞན་ལ་མྱོང་འགྱུར་ཟེར་ག་ལས་དོ་རུང་ཚེ་ཤུལ་མ་གི་ཤུལ་མ་ཚེ་རབས་ཀྱི་ལེ་ཤ་གི་རྒྱབ་ལས་མྱོང་མི་འདི་ཁྱད་པར་ཨ་ནི་ཡོད་པས་ལགས། ད་དེ་དཔེ་བཟུམ་ཅིག་གི་ཐོག་ལས་ཞུ་གེ་ལགས། ང་བཅས་ར་གི་ཡིད་ཆེས་བསྐྱེད་ཚུགས་ནི་གི་དོན་ལུ་དཔེ་ཅིག་གི་ཐོག་ལས་ཞུ་བ་ཅིན་ང་བཅས་ཀྱི་དཔེར་ན་ལུ་རང་གི་གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟཝ་མས་ལགས། གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟ་སྦེ་སྦེ་རྒྱུ་འདི་གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟཝ་ད་ལུ་འབྲས་བུ་འདི་ག་ཅི་སྨིན་འོང་ལགས། གཟུགས་མ་བདེ་མི་འདི་འབད་དོ་བ་ལགས། གཟུགས་ལུ་ནད་གཞི་འཁོར་ནི་འདི་འབད་དོ་བ་ལགས། ད་ཨ་ནི་ལུ་ཟས་འདི་ཟ་ཞིནམ་ལས་བཞེས་སྒོ་ཅིག་ཟ་ཞིནམ་ལས་རང་གི་གཟུགས་ཁ་ལུ་ནད་གཞི་འཁོར་མི་འདི་ལུ་འཁོར་ཐབས་མ་འདྲཝ་ཡོད་པ་ལགས། ད་ལྟོ་ད་དྲོ་པ་བཟུམ་ཅིག་ཁར་ཟ་ད་རིས་ཕྱི་རུ་བཟུམ་ཅིག་ལས་ན་ནི་ཅིག། ད་དྲོ་པ་བཟུམ་ཅིག་ཁར་ཟ་བཞེས་སྒོ་འདི་ནངས་པ་བཟུམ་གནངས་ཚེ་བཟུམ་ཅིག་ཁར་ན་ནི་ཅིག། ཡང་ན་ཅིན་དུས་ཅི་བཟུམ་ཅིག་ཁར་ཟ་སྦེ་དེ་གི་གྲུབ་འབྲས་འདི་ཡང་ཅིན་ད་རིས་བཟུམ་ཅིག་ཁར་ཟ་ནངས་པ་གནངས་ཚེ་ཟླཝ་གཅིག་གཉིས་ཅིག་གི་རྒྱབ་ལས་སྦེ་གོ་ལེ་གོ་ལེ་སྦེ་ང་བཅས་ར་གི་གཟུགས་པོ་ཤེས་ཞིནམ་ལས་གྲུབ་འབྲས་འདི་ཨ་ནི་ཁར་ཐོན་ནི་ཅིག། ད་ང་བཅས་ར་གིས་ཨ་ནི་བཞེས་སྒོ་ཅིག་ཨ་ནི་བཟུམ་ཅིག་ཟ་སྟེ་འབད་རུང་ང་བཅས་ར་གཟུགས་ཁར་མ་འཕྲོདཔ་ཨིན། ང་བཅས་ར་གིས་ག་ར་གིས་ཤེས་ཏེ་འབདཝ་ད་མ་འཕྲོདཔ་གི་གནས་སྟངས་ཏོག་ཏོ་ལུ་ཨ་ནི་བཟུམ་གྱི་ཁྱད་པར་ཡོད། སྨན་བཟུམ་ཅིག་འབད་རུང་དེ་སྦེ་ཨིན། སྨན་འདི་ཟ་བའི་སྐབས་ལུ་འབད་ཟེར་ཅི་རུང་དྲོ་པ་ཟ་ཕྱི་རུ་ར་དྲག་མི་ཅིག། ལ་ལུ་ཅིག་དྲོ་པ་ཟ་ནངས་པ་བཟུམ་ཅིག་ཁར་དྲག་མི་ཅིག། ལ་ལུ་ཅིག་ཉིནམ་དག་པ་ཅིག་གི་རྒྱབ་ལས་གོ་ལེ་སྦེ་དྲག་མི་ཅིག། ད་ཨ་ནི་ང་བཅས་ར་གི་རྒྱུ་འདི་ག་དེ་སྦེ་ཟ་སྟེ་འབད་ཟེར་ཅི་རུང་གྲུབ་འབྲས་འདི་ཐོནམ་ད་ལུ་ད་ཨ་ནི་དུས་ཚོད་ཀྱི་ཁྱད་པར་ཡོད་པ་ལགས། ཨ་ནི་ཅོག་ར་འཐདཔ་ལགས། ང་བཅས་ཀྱི་ལས་རྒྱུ་འབྲས་ཟེར་མི་འདི་ད་རིས་འབད་ད་རིས་ར་ག་ཅི་ལོ་ཚེ་འདི་ལུ་འབད་ཚེ་འདི་ལུ་ར་ང་བཅས་ལུ་གྲུབ་འབྲས་ཐོན་མི་ཅིག། ཚེ་འདི་ལུ་འབད་ཚེ་ཤུལ་མ་བཟུམ་ཅིག་ཁར་ཡང་ན་ཅིག་དེ་གི་ཤུལ་མ་བཟུམ་ཅིག་ཁར་འབད་ད་ཨ་ནི་སྦེ་གྲུབ་འབྲས་ཐོན་མི་གི་ཁྱད་པར་ཡོད་པས་ལགས། ད་ག་དེ་སྦེ་ར་ཨིན་ཏེ་འབད་ཟེར་ཅི་རུང་དོན་དག་ངོ་མ་འདི་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་རྒྱུ་སྡིག་པ་འབད་བ་ཅིན་འབྲས་བུ་སྡུག་བསྔལ་མྱོངམ་ཨིན་ཟེར། རྒྱུ་བདེ་བ་ག་ཅི་ལོ་དགེ་བ་འབད་བ་ཅིན་འབྲས་བུ་འདི་བདེ་བ་ཐོབ་ཨིན་ཟེར། ད་སྡིག་པ་དང་དགེ་བ་ཟེར་མི་འདི་ཁྱད་པར་འདི་ག་བཟུམ་ཅིག་ལུ་བརྟེན་ཏེ་ཕྱེ་ནི་སྨོ་ཟེརཝ་ད་ལུ་གཞན་ལུ་གནོདཔ་མ་བཀལ་བའི་གི་ལཱ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དགེ་བ་ཨིན་ཟེར། གཞན་ལུ་གནོད་པའི་གི་ལཱ་ཅིག་འབད་བ་ཅིན་ སྡིག་པ་ཨིན་ཟེར། ག་ཅི་སྨོ་ཟེརཝ་ད་ལུ་ཆོས་ནང་ལས་མདོར་ན་ཆོས་ནི་མི་འཚེ་བ་ཟེར། མདོར་བསྡུ་བ་ཅིན་ཆོས་ཟེར་མི་འདི་ར་བཅུད་བསྡུ་བ་ཅིན་གཞན་ལུ་མི་འཚེ་བ་ཟེར་མི་འདི་གཞན་ལུ་མ་གནོདཔ་ཅིག་སླབ་མས་པ་ལགས། གཞན་ལུ་གནོདཔ་མ་བཀལ་མི་ཅིག་ལུ་སླབ་ཨིན། གཞན་ལུ་གནོདཔ་མ་བཀལ་གཞན་ལུ་ཕན་ཐོགས་པ་ཅིན་ཨ་ནི་འདི་ཆོས་ཟེར་སླབ་ཨིན་ཟེརཝ་ད་ལུ་དགེ་བ་ཟེར་མི་འདི་ཆོས་འབད་དོ་བ་ཏེ་སྨོ་ཤིག། སྡིག་པ་ཟེར་མི་འདི་ཆོས་དང་མ་མཐུན་མི་འདི་འབད་དོ་བ་ལགས། ཨ་ནི་ཆོས་དང་མཐུན་མི་འདི་ལུ་དགེ་བ་ཆོས་དང་མ་མཐུན་མི་འདི་ལུ་སྡིག་པ་ཟེར། ཨ་ནི་ལུ་བརྟེན་ཞིནམ་ལས་ང་བཅས་ར་ལུ་གྲུབ་འབྲས་འདི་ཡང་སྡུག་བསྔལ་མྱོང་སྟེ་བདེ་བ་ཏེ་མྱོང་སྦེ་འབད་མི་འདི་ཨ་ནི་མས། ཏེ་ང་བཅས་ར་གི་མིག་གིས་མཐོང་ས་ར་འདུག་པ་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རེས་ནངས་པ་གི་མིག་གིས་མཐོང་ས་ལུ་བཟུམ་ཅིག་འབད་ས་ཅིག་རུང་ཏེ་རང་ལོ་དང་ན་ཚོད་ཀྱིས་ཕམ་སྦེ་ཡང་ལོ་དང་ན་ཚོད་ཀྱིས་གནམ་མེད་ས་མེད་ཁྱིམ་གྱི་གུ་ནང་ལུས་འབདཝ་ད་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ་པའི་གི་དཔེ་ལེ་ཤ་འདུག་པ་ལགས། ཏེ་ཨ་ནི་ཚུ་ནཱ་ཏེ་དཔེ་ལེགས་ཤོམ་ཅིག་མནོ་བསམ་བཏང་བལྟཝ་འདྲཝ་ཅིག་འབད་བ་ཅིན་ད་ལ་ལུ་ཅིག་འདི་ཚེ་ཧེ་མ་གི་ལས་ཟེར་སླབ། ལ་ལུ་ཅིག་ཚེ་འདི་ལུ་ར་ང་བཅས་ར་གིས་ཧེ་མ་རང་གིས་རང་གི་ཕམ་འདི་ལུ་ལེགས་ཤོམ་འབད་མ་བཏུབ། ད་ལོག་ཤུལ་མ་ད་རེས་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ། ཧེ་མ་རང་གིས་རང་གི་སློབ་དཔོན་འདི་ལུ་གུས་ཞབས་མ་འབད་བར་སློབ་དཔོན་འདི་ལུ་རྒྱུག་ས་ལས་རྒྱུག། སློབ་དཔོན་འདི་ལུ་རྒྱབ་ཁ་ལས་ཁ་བཏང་ས་ལས་བཏང་། སློབ་དཔོན་འདི་གི་གདོང་ཁ་ལས་ཁམས་བཙོང་ས་ལས་བཙོང་འབདཝ་ད་ལུ་ད་རེས་རང་སློབ་དཔོན་གྱི་ས་གོ་ནང་ལྷོདཔ་ད་རང་གི་སློབ་ཕྲུག་འདི་གིས་རང་གི་ལེགས་ཤོམ་འབད་མ་བཏུབ། ལ་ལུ་ཅིག་རང་གི་ཕམ་འདི་ལུ་ག་དེམ་ཅིག་ཕྱག་ཕྱིད་ཞབས་ཏོག་ཞུ་འབད་ནི་འདི་གིས་ད་རེས་རང་ཕམ་གྱི་ས་གོ་ནང་ལྷོདཔ་ད་བུ་གཞི་གིས་གནམ་མེད་ས་མེད་རང་ལུ་སོ་སོ་ཏིག་ཏིག་འབད་དེ་གིས་སྦེ་རང་ཐུགས་མགུ་སྐྱེ་ས་ས་སྦེ་ཞབས་ཏོག་ཞུ་མི་ཅིག། ད་ཨ་ནི་ཚུ་ག་ར་ལས་རྒྱུ་འབྲས་ཨིན་ལགས། རང་གིས་རྒྱུ་ག་ཅི་བསགས་ཅི་ཨ་ནི་ཅོག་ར་འཐདཔ་སྦེ་འབྲས་བུ་རང་ལུ་སྨིན་ཏེ་འོང་པ་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ད་ཕར་དཔེ་ཆ་ནང་ལུ་བཤད་པ་ཅིན་ཏེ་དགེ་བ་བཅུ་ལུ་མི་དགེ་བ་བཅུ་ལུ་ཟེར་ལེ་ཤ་འདུག། ད་ལྟོ་དེ་ཚུ་བཤད་དགོཔ་མིན་འདུག། དོན་དག་ངོ་མ་འདི་རྒྱུ་ག་ཅི་བཏབ་ཅི་ཨ་ནི་ཅོག་ར་འཐདཔ་སྦེ་གི་འབྲས་བུ་རང་ལུ་སྨིན་མི་ཅིག་ལུ་ལས་རྒྱུ་འབྲས་ཟེར། ད་སྤྱིར་བཏང་རྒྱུ་འབྲས་འདི་ལུ་ག་ཅི་ལུ་རྒྱུ་དང་འབྲས་བུའི་རྣམ་གཞག་ཡོད། དེ་འབདཝ་ད་ད་ལྟོ་གི་འདི་ང་བཅས་ར་གི་ལཱ་འབད་ཐངས་དང་མནོ་བསམ་བཏང་ཐངས་ཀྱི་ཁྱད་པར་ལུ་ཅིག་འགྱོ་ཡི་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ལགས་སོ། བཀའ་དྲིན་ཆེ་ལགས་རིན་པོ་ཆེ། གསུང་གསུང་འདི་ཡང་མེད་ས་ཨིན། འདི་གིས་སྦེ་འབད་རུང་བཅུད་བསྡུ་སྟེ་གིས་སྦེ་ད་རེས་ཀྱི་གནས་སྟངས་དང་མཐུན་སྦེ་གསུང་གནང་སྟེ་བཀའ་དྲིན་ཆེ་ལགས། ད་ཅི་ལས་རྒྱུ་འབྲས་གུ་རིགས་བསྒྲེས་ཏེ་གིས་འབད་རུང་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་སྲོག་གཅོད་འབད་ནི་ཟེརཝ་ད་མི་དང་སེམས་ཅན་གྱི་བར་ན་གི་སྟབས་མ་བདེཝ་བཟུམ་ཅིག་སྦེ་ག་ར་གིས་མནོ་བསམ་ཡང་དེ་སྦེ་བཏངམ་ཨིན་པས། གནས་སྟངས་ཡང་མང་ཤོས་ཅིག་ཨ་ནི་བཟུམ་ནང་ལུ་ཤརཝ་ཨིན་པས་ཟེར། ད་རེས་དུས་ཚོད་ཀྱི་རིམ་པ་དང་བསྟུན་དུས་འགྱུར་ཡི་འགྱུར་ཡི་འགྱོཝ་ད་མི་གིས་མི་སྲོག་གཅོད་འབད་མི་ཡང་ཐོནམ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ཡང་འཕྲལ་ཁམས་ཅིག་ལུ་སྟབས་མ་བདེཝ་ལེ་ཤ་ཐོན་ཡི་ལགས། མི་གིས་མི་བསད་མི། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་སྲོག་གཅོད་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས། ད་སྲོག་གཅོད་འབད་བ་ཅིན་ད་མ་བཏུབ་འདི་འདི་སྦོམ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་སྡིག་པ་འདི་ལུ་ཏེ་སྡིག་པའི་གི་ལཱ་འདི་ལུ་མ་འདྲཝ་ལེ་ཤ་ཡོད་ཟེར་མས་པ་ལགས། སྡིག་པའི་གི་ལཱ་འདི་ལུ་ལེ་ཤ་ཡོད་པའི་གི་ནང་ལས་ད་ག་ར་བཅུད་བསྡུ་སྟེ་གིས་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་བཅུ་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་བཅུ་ཐམ་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གིས་སྦེ་བསག་ནི་ཡོད་པའི་གི་སྡིག་པ་བཞི། སེམས་ཀྱི་མནོ་བསམ་བཏང་སྟེ་གིས་སྦེ་བསག་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་བཅུ་ཐམ་ཟེར། ཏེ་ཨ་ནི་སྡིག་པ་བཅུ་ཐམ་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ཟེར་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ལྕི་ཤོས་འདི་ར་ག་འདི་སྨོ་ཟེརཝ་ད་ལུ་སྲོག་གཅོད་པ་འདི་ཨིན་ཟེརཝ་ད་ལུ་སྡིག་པ་མི་དགེ་བ་བཅུ་ནང་ལས་དང་པ་དང་པ་འདི་སངས་རྒྱས་བཅོམ་ལྡན་འདས་ཀྱིས་སྲོག་གཅོད་པ་འདི་གསུངས་བཞག་ནུག། སྲོག་གཅོད་གོང་ན་སྡིག་གཞན་མེད་ཟེར། སྲོག་གཅོད་པ་གི་ལྟག་ལས་སྡིག་པ་གཞན་མེད་ཟེར། ག་ཅི་སྦེ་ལགས། ཏེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་དཔེ་ཆ་ནང་ལུ་ག་ཅི་གསུངས་བཞག་ནུག་ཟེར་བ་ཅིན་ང་བཅས་ཀྱིས་སྡིག་པ་དང་དགེ་བ་འདི་ཚུ་སྡིག་པའི་གི་ལཱ་འདི་ཚུ་འབད་འགྱོ་དགེ་བའི་གི་ལཱ་འདི་ཚུ་འབད་འགྱོ་བའི་སྐབས་ལུ་ང་བཅས་ནམ་ར་འབད་རུང་སེམས་ཁ་ལུ་མནོ་བསམ་བཏང་དགོཔ་ཅིག་ཡོད་ཟེར་མས་པ་ལགས། སེམས་ཁ་ལུ་མནོ་བསམ་འདི་ག་ཅི་བཏང་དགོཔ་སྨོ་ཟེརཝ་ད་ལུ་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་མི་ཅིག་འདུག་ལགས། དཔེ་འདི་རང་གི་གཟུགས་ལུ་དཔེ་བླངས་ཞིནམ་ལས་བལྟ་དགོ་ཟེར། རང་གི་གཟུགས་ལུ་དཔེ་བླངས་ཞིནམ་ལས་ཨ་ཕི་ས་གོ་འདི་ནང་ལུ་རང་འཛུལ་ཞིནམ་ལས་བལྟ་དགོ་ཟེར། ད་ནངས་པ་གི་ད་སླབ་ཐངས་བཟུམ་ཅིག་འབད་བ་ཅིན་ཨ་ནི་མས་པ་ལགས། ཨ་ཕི་ས་གོ་ནང་རང་འཛུལ་ཞིནམ་ལས་བལྟ་དགོ་ཟེར། དེ་ག་དེ་སྦེ་སྨོ་ཟེར་བ་ཅིན་དཔེར་ན་ལུ་ང་བཅས་ར་ཆ་ཁྱབ་ཀྱི་གཟུགས་ཁ་ལུ་ཚར་གཅིག་ཁབ་ཆུང་ཀུ་ཅིག་སོབ་ད་ད་ལགས། ག་དེམ་ཅིག་གི་ཟུག་རྐྱབ་མས་ལགས། ག་དེམ་ཅིག་གི་སྡུག་བསྔལ་དང་ན་ཚ་འདུག་ལགས། ཁབ་ཆུང་ཀུ་ཅིག་ང་བཅས་ར་གིས་སོབ་མི་རང་ར་ཨིན་ཏེ་འབད་རུང་རང་གིས་རང་ག་དེམ་ཅིག་དབུགས་སྐམ་མས་ལགས། ག་དེམ་ཅིག་ད་སོབ་མི་ཅིག་སོ་སོ་ཅིག་ཡོད་པ་ཅིན་དེ་གིས་དྲང་ད་དགོ་མནོ་སྲིད་པས། ག་དེམ་ཅིག་ང་བཅས་ར་གིས་ཨ་ནི་ཁབ་ཆུང་ཀུ་ཅིག་སོབ་ད་ག་དེ་སྦེ་འབད་འོང་མས་ལགས། ད་སྲོག་གཅོད་པ་ཟེར་ག་ལས་དེ་མེན་མས་པ་ཏེ་ལགས། ད་ཨོལ་ལྐོག་བཏོག་ས་ལས་བཏོག་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་ག་དེམ་ཅིག་ཨ་ཕི་འདི་བུང་ཆེ་ཆེ་ཚུ་གི་ནང་འཁོད་ནང་ལུ་ག་དེམ་ཅིག་སྡུག་བསྔལ་མྱོང་དགོ་པས་ལགས། རང་འབད་ས་ནང་ལས་ཕར་སོ་ཅིག་ཡང་ཕར་གྱི་ཅུང་རྐྱབ་ཨོལ་ལྐོག་བསྡམ་འབདཝ་ད་འབད་ས་རྒྱབ་མི་ཕར་གྱི་འདི་བུང་ཆེ་ཚུ་ནང་འཁོད་ནང་ག་དེམ་ཅིག་དཀའཝ་སྤྱད་ནི་མས། ཨ་ནི་སྡུག་བསྔལ་འདི་ རང་གི་ཨ་ཕི་ནང་ལུ་འཛུལ་ལྟ་བུ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་བཟོད་གླགས་མིན་ནུག་པ་ལགས། ཕར་གྱི་འདི་ག་དེམ་ཅིག་སྡུག་བསྔལ་ཚབས་ཆེ་དྲགས་ཡོདཔ་ཅིག་གིས་རང་ལུ་ཡང་ཨ་ནེམ་ཅིག་གི་སྡིག་པ་འོང་ནི་མས་པ་ལགས། ལས་བསགས་ནི་མས་པ་ལགས། ལས་འདི་རང་ལུ་ལས་འདི་ག་ཅི་ལས་བརྟེན་བསགསཔ་སྨོ་ཟེརཝ་ད་ལུ་དོན་དག་ངོ་མ་འདི་ར་ད་ཞུ་དོ་བཟུམ་སྦེ་ཕར་ལུ་གནོདཔ་བཀལ་མི་འདི་ལུ་སྡིག་པ་ཟེར་སླབ་ཨིན་ཟེརཝ་ད་ལུ་ཕར་ལུ་གནོདཔ་བཀལཝ་ད་ལུ་ཕར་ལུ་འདི་ལུ་སྡུག་བསྔལ་མྱོངམ་མས་པ་ཏེ་ལགས། ཨ་ཕི་ཕར་ལུ་འདི་ལུ་མྱོང་མི་སྡུག་བསྔལ་འདི་རང་ལུ་མྱོང་དགོ་པས་པ་ཏེ་ལགས། ཕར་གྱི་སྡུག་བསྔལ་འདི་རང་ལུ་འཁོརཝ་མས་པ་ཏེ་ལགས། ཕར་ག་ཅི་འབད་མི་འདི་ཕ་རོལ་ལུ་ག་ཅི་མི་འདི་རང་ལུ་ཚུར་ད་འོངམ་མས་པ་ཏེ་ལགས། ཨ་ནི་འབད་ནི་འདི་གིས་ད་ལྟོ་སྲོག་གཅོད་པའི་སྐབས་ལུ་ཕར་ལུ་ག་དེམ་ཅིག་རང་གིས་སྡིག་པ་བསགས་དགོ། ཕར་ལུ་ག་དེམ་ཅིག་སྡུག་བསྔལ་བྱིན་ཏེ་ཨ་ནི་འབད་ནི་འདི་གིས་རང་ལུ་དེ་དང་བསྟུན་ཏེ་སྦེ་གི་སྡིག་པ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་གི་ནང་དེ་ཉིད་ལས་ད་སྤྱིར་བཏང་གི་ང་བཅས་ར་གིས་སེམས་ཅན་ཅིག་བསད་དེ་འབད་ས་ཅིག་རུང་འདྲ། མི་ཅིག་བསད་དེ་འབད་དེ་འབད་ས་ཅིག་རུང་འདྲ། ག་ར་ལུ་ང་བཅས་ར་གིས་སྲོག་གཅོད་པའི་གི་ནང་ལས་སྡིག་པ་སྦོམ་ཤོས་ཅིག་ཨིན་པས། དེ་གི་ནང་ལས་ང་བཅས་ར་གི་སྡིག་པའི་གི་རྣམ་སྨིན་བཟུམ་ཅིག་འབད་དེ་འབད་ས་ཅིག་རུང་ཚེ་འདི་ལུ་ང་བཅས་ར་གིས་བསད་པའི་ཚེ་ཐུང་ཟེར། ག་དེམ་ཅིག་སྦེ་རོགས་བསད་པ་ཅིན་རང་ཚེ་ཐུང་ཟེར། གདུང་བའི་ནད་མང་ཟེར། རོགས་ལུ་ག་དེམ་ཅིག་སྦེ་དྲང་། རང་གི་ལགཔ་བཏོན་དྲང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ནད་གཞི་མངམ་སྦེ་འོང་མས་ཟེར། དེ་བདེན་ལགས། དེ་ང་བཅས་ར་གི་མིག་གིས་མཐོང་ས་ཡོད་ཟེར་ཞུ་ནི། ད་བསད་མི་གི་ཚེ་ཐུང་མི་གི་ཐད་ལུ་འདི་ང་གིས་གནམ་མེད་ས་མེད་དེ་ང་བཅས་ཀྱིས་དེ་སྦེ་ཐད་རི་བ་རི་ཞུ་མི་ཤེས་པས། ཡོད་ནི་ལེ་ཤ་ཡོད་དོ་འོང་ཟེར་ཞུ་ནི། ང་བཅས་སེམས་ཁར་མི་དྲན། གདུང་བའི་ནད་མང་ཟེར་མི་འདི་ཏེ་ང་བཅས་ར་གི་མིག་གིས་མཐོང་ས་ལེ་ཤ་ཅིག་ཧེ་མ་ཏེ་རང་ཨ་ཙི་ཏེ་འདི་འདི་སྦེ་སྡོད་པའི་གི་ནམ་དུས་ནང་ལུ་རོགས་ལུ་ལགཔ་བཏོན་ག་ཅི་འབད་རུང་ཨ་ནི་བཟུམ་འབད་མི་འདི་ཨ་ཙི་ལོག་ཡར་འགྱོ་ཡི་ག་ལས་རང་ལུ་ཏེ་བཅོ་ཐབས་མེད་པའི་གི་ནད་གཞི་འདྲ་མིན་སྣ་ཚོགས་འཁོར་མི་ལེ་ཤ་ཡོད་ལགས། ད་ཨ་ནི་ཚུ་ལས་རྒྱུ་འབྲས་ཟེར་མི་འདི་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ཕར་ལུ་བསད་པ་ཅིན་རང་གི་ཚེ་ཐུང་མི་ཚེ་འདི་ལུ་ཨ་ནི་ཚེ་ཤུལ་མ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་རང་གི་སྲོག་འདི་ཏེ་ག་ཅི་ལོ་རོགས་ཀྱི་སྲོག་འདི་རང་གིས་ལེན་ཆི་བ་འདི་སྨོ་ཤིག། ད་ཨ་ནི་ལོག་ཕར་ཚང་མ་སྤྲོད་དགོ་པ་འདི་ལགས། ད་ཚང་མ་འདི་ག་དེམ་ཅིག་སྤྲོད་དགོ་ཟེར་ག་ལས་དཔེ་ཆ་ནང་ལས་འབད་བ་ཅིན་ཚར་500་སྤྲོད་དགོ་ཟེར་ཨིན་ལགས། ཕར་ལས་སྲོག་གཅིག་ལས་བརྒལ་མ་ལེན་ཏེ་འབད་རུང་ནཱ་ལས་ཕར་ད་དེ་གི་སྲོག་འདི་སྲོག་ལན་ཚར་500་འཇལ་དགོ་ཟེར། ཚར་500་འདི་ག་དེ་སྦེ་འཇལ་དགོཔ་སྨོ་ཟེར་བ་ཅིན་ད་དེ་ཁར་ལྷོད་པའི་ག་ལས་འདི་ང་མི་སྤྲོད་པར་མ་སྤྲོད་པར་བཞག་ད་ནི་ཟེར་འགྱོ་མི་བཏུབ་ལགས། དེ་ག་ལས་ལས་འདི་གིས་དེ་འདི་འོང་མི་ག་ལས་ད་དེ་གི་ཤུལ་མ་ད་ཨ་ནི་ད་ལྟོ་ང་བཅས་ཀྱིས་ཕར་བསད་མི་གི་མི་འདི་དེ་ལས་ཏེ་ལས་འདི་གིས་འབད་འཕྲོ་ལས་དོ་རུང་མི་ཨིན་རུང་ག་ཅི་ཨིན་རུང་སེམས་ཅན་ཨིན་རུང་གཅིག་གི་སྐྱེ་བ་ལེན་འོང་མི་འཕྲོ་ལས་དེ་ལས་དེ་གིས་རང་གི་སྲོག་འདི་མ་པ་ལས་ར་དེ་གིས་འཕྱོག་སྟེ་གི་སྦེ་རང་བསད་ར་བསད་འོང་པ་ལགས། ཏེ་ཨ་ནི་བཟུམ་འབད་བའི་ག་ལས་ཏེ་ཨ་ནི་སྐྱེ་བ་500་གི་བར་ན་ལུ་རང་གི་སྲོག་ལན་འཇལ་དགོ་པའི་གི་ཏེ་ཨ་ནི་བཟུམ་གྱི་དེ་ལས་ནོར་ནཱ་ལས་ཕར་ཏེ་དེ་གི་ཤུལ་ད་དེ་གིས་སྦེ་མི་གི་ལུས་རྟེན་ཐོབ་སྟེ་འབད་རུང་ཚེ་ཐུང་ཀུ་ཡུན་རིངམོ་སྦེ་མ་སྡོད་ནི་གི་ཏེ་ཨ་ནི་བཟུམ་གྱི་ལེ་ཤ་ཡོད་ལགས། དེ་གི་ནང་དེ་ཉིད་ལས་དམིགས་བསལ་དུ་ད་ང་བཅས་ག་ར་གིས་མཁྱེན་དགོཔ་འདི་ལགས། མི་ཅིག་བསད་རུང་འདྲ། སེམས་ཅན་ཅིག་བསད་རུང་འདྲ་ལགས། ང་བཅས་ཀྱིས་གནམ་མེད་ས་མེད་ཉེན་ཁ་སྦོམ་ཚབས་ཆེན་ད་ང་བཅས་ཀྱིས་སེམས་ཁར་བཞག་དགོཔ་འདི་ར་དཔེ་ཆ་ནང་ལས་འཆི་ཁ་གི་འཆི་སེམས་ཟེར་མི་ཅིག་ཡོད་ལགས། ཤི་རནམ་ད་གི་སེམས་འདི་ཨིན་ལགས། འཆི་སེམས་ཟེར་མི་འདི་ང་བཅས་བུང་ནང་ཐོན་ཐོན་རནམ་ད་གི་སེམས་འདི་ལུ་འཆི་སེམས་ཟེར་སླབ་ཨིན་ལགས། ཨ་ནི་འཆི་སེམས་འདི་གནམ་མེད་ས་མེད་ནུས་པ་ཅན་ཅིག་ཨིན་ཟེར་ཐོན་འོང་ལགས། ནུས་པ་ཅན་ཅིག་ཨིན་ཟེར། ནུས་པ་ཅན་ག་ཅི་ཟེར་བ་ཅིན་ཨ་ནི་གི་སྐབས་ལུ་སྨོན་ལམ་ག་ཅི་བཏབ་མི་འདི་འཐུས་ཟེར་ཨིན་ལགས། ག་ཅི་མནོ་བསམ་བཏངམ་ཅིག་འགྲུབ་ཚུགས་ཟེར། ཨ་ནི་འཆི་སེམས་ཟེར་མི་འདི་ཤི་རནམ་ད་གི་སེམས་འདི་ལགས། ད་ཨ་ནི་འབདཝ་ད་ལུ་ད་དཔེར་ན་ལུ་ང་གིས་མི་ཅིག་བསདཔ་ཨིན་མས་ལགས། ད་མི་ཅིག་བསདཔ་ད་ལུ་མི་འདི་ཤི་རནམ་ད་ལུ་ག་དེམ་ཅིག་ཁོ་ན་དོ་འོང་ལགས། ག་དེམ་ཅིག་ཁོ་ཟུག་རྐྱབ་འོང་ལགས། ཟུག་རྐྱབ་པའི་སྒང་ལས་ན་དོ་བའི་གི་སེམས་ལུ་ག་མནོ་མི་ན་དོ་བའི་ཁ་ལས་ག་ཐོན་མི་ཟེར་སླབ་དོ་བཟུམ་སྦེ་ཨ་ནི་ཁར་ལྷོད་པའི་སྒང་ལས་ཁོ་གིས་མནོ་བསམ་ག་ཅི་བཟུམ་སྦེ་བཏང་འགྱོ་འོང་ག་སླབ་མི་ཤེས་པས་ད། ཁོ་ཨིན་ཅི་མིན་ཅི་ཐད་རི་བ་རི་མནོ་བསམ་བཟང་པོ་ཅིག་གི་ཐོག་ལས་སྦེ་ཤི་འོང་ཟེར་སླབ་ཤེས་ག་ལགས། སླབ་མི་ཤེས་པས་ད། ཁོ་ཨ་ནེམ་ཅིག་ན་དོ་བའི་སྒང་ལས་ཁོ་གིས་ཏེ་ག་དགའ་ས་སྐྱེན་སྐྱེ་ཏེ་ང་གིས་ག་ཅི་མ་འབད་ཨ་ནི་སྦེ་འབདཝ་མས་ཏེ་ཟེར་བའི་སྒང་ལས་ཁོ་གིས་སྨོན་ལམ་ལོག་པ་བཏབ་འོང་ལགས། བཏབ་སྲིད་ར་སྲིད་ལགས། ཁོ་གིས་སྨོན་ལམ་ལོག་པ་འདི་བཏབ་པའི་སྐབས་ལུ་མི་གཅིག་དང་གཉིས་ཀྱི་དོན་ལུ་བཏབ་བཞག་པ་ཅིན་འདི་ལོ་རྒྱུས་སོ་སོ་མས། འབྲུག་རྒྱལ་ཁབ་ཅིག་གི་དོན་ལུ་བཏབ་ད་པ་ཅིན་འབྲུག་རྒྱལ་ཁབ་ཅིག་དེ་གིས་ཐལ་བ་བརླག་བཏང་ཚུགས་ལགས། འཛམ་བུ་གླིང་གི་དོན་ལུ་སྨོན་ལམ་བཏབ་སྟེ་འབད་རུང་འཛམ་བུ་གླིང་གཅིག་ཁ་ཕར་ཕར་ཁོ་གིས་ཐལ་བ་བརླག་བཏང་ཚུགས་ལགས། ཨ་ནི་འབདཝ་ད་ལུ་ཨ་ནི་གི་སྐབས་ཀྱི་འཆི་སེམས་ཟེར་མི་འདི་ལུ་གནམ་མེད་ས་མེད་ནུས་པ་ཡོདཔ་ལས་བརྟེན་ཏེ་གིས་ང་བཅས་ཀྱིས་གཟབ་གཟབ་འབད་དགོ་ལགས། ང་བཅས་ཀྱིས་འབད་ས་ད་ལྟོ་ཁོ་བསད་དེ་བསད་ད་ཞིནམ་ལས་ཁོ་གིས་ག་ནི་འབད་མི་ཚུགས་ཟེར་མནོ་ད་སྨོ། དེ་འབདཝ་ད་ཨ་ནི་ཁ་གི་འདི་གི་ནུས་པ་ཡོད་རུང་དང་ཕུ་གི་དཔྱེ་གཏམ་ཚུ་ནང་ལུ་དང་ཕུ་གི་སླབ་པའི་སྲོལ་འདུག་པ་ལགས། ཤི་རནམ་ད་ལུ་བཏུབ་ས་ང་གིས་ཁྱོད་བཞག་ར་མི་བཞག་སྨ་རེ། ང་ཤི་སོང་སྟེ་འབད་རུང་ང་གིས་ཁྱོད་ལུ་འདྲེ་ཨིན་རུང་སྡོད་འོང་ཟེར། ད་ཨ་ནི་ཚུ་དོན་དག་ངོ་མ་འདི་ག་ཅི་སྨོན་ལམ་ལོག་པ་འདི་བཏབ་འབད་དོ་བ་ལགས། འཆི་ཁ་གི་སེམས་འདི་ཨ་ནི་བཟུམ་གྱི་དཀའ་ངལ་ལུ་བརྟེན་ཏེ་གིས་ང་བཅས་རྒྱལ་ཁབ་གོམ་ཆུང་ལོང་ནི་གི་ཉེན་ཁ་སྦོམ་ཡོད་ལགས། ཨ་ནི་འབདཝ་ད་ལུ་ད་ལྟོ་མི་གཅིག་དང་གཉིས་ཀྱིས་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་ཅིག་གིས་ཏེ་མི་ཁ་ཚུད་འབད་བཞག་མི་ཁ་ཚུད་མ་ཚུདཔ་ཅིག་གིས་ཨ་ནེམ་ཅིག་གི་གནད་དོན་ཆུང་ཀུ་ཅིག་ལུ་བརྟེན་ཞིནམ་ལས་ད་མ་རྒྱལ་ཁབ་འདི་གོམ་ཆུང་ལོང་ནི་གི་ཉེན་ཁ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་སྲོག་གཅོད་ཟེརཝ་ད་ལུ་མི་རྐྱངམ་ཅིག་མེན། སེམས་ཅན་འབད་རུང་མནོ་ནི་ཡོད་པའི་སེམས་ཅན་འབད་དོ་བ་ལགས། སེམས་ཅན་རྟ་དང་ནོར་ཅིག་བསད་དེ་འབད་ས་ཅིག་རུང་ནོར་ཅིག་བསད་དེ་འབད་རུང་ནོར་འདི་ལུ་མནོ་ནི་ཡོད་པ་ཏེ་ལགས། སེམས་ཅིག་ཡོད་པ་ཏེ་ལགས། ཁོ་གིས་མནོ་བསམ་ཅིག་བཏང་ཚུགས་པ་ཏེ། ཤི་རནམ་ད་ཁོ་གིས་སྨོན་ལམ་བཏབ་སྲིད་ལགས། ང་གིས་ག་ནི་མ་འབད། ང་གིས་མི་ཚེ་ཅིག་ག་ཅི་མ་འབད། ངེ་གི་ཚེ་ཐེངས་ཅིག་ག་ཅི་མ་འབད་བ་དེ་ཅིག་ད་རེས་སོངམ་ད་ཁོང་གིས་ང་ལུ་ཨ་ནི་འབདཝ་མས་བཞག་ཤིག་བཏུབ་པས་མནོ་སྟེ་ང་གིས་ཁོང་ཆ་ཁྱབ་ག་ར་མི་རྒྱུད་ར་རྩ་མེད་བཏང་བཅུག་ཤིག་ཟེར་སྨོན་ལམ་ཅིག་བཏབ་ད་པ་ཅིན་ཏེ་དེ་གི་རྩ་བ་ང་བཅས་ག་ར་མི་རྒྱུད་རྩ་མེད་འགྱོ་འོང་ལགས། ད་ཨ་ནི་ཚུ་ལུ་ག་ར་ཤེས་ཡོན་སྤྲོད་དེ་གི་སྦེ་ཡོད། ཤེས་ཡོན་སྤྲོད་པའི་སྒང་ལས་དོན་དག་ངོ་མ་འདི་མི་དབང་མངའ་བདག་རིན་པོ་ཆེ་གིས་ཤེས་ཡོན་ནང་ང་བཅས་གཞུང་ཞབས་ཀྱི་ཁ་ཐུག་ལས་ཤེས་ཡོན་སྟོང་པ་སྦེ་གནང་དགོ་མི་དོན་དག་ངོ་མ་འདི་ར་ག་ཅི་སྨོ་ལགས། མ་འོངས་པ་ནང་ལུ་ང་བཅས་ར་རེ་རེ་བཞིན་དུ་གིས་མནོ་ཤེསཔ་བསམ་ཤེསཔ་མནོ་བསམ་བཏང་ནི་ག་ཅི་འབད་རུང་མཁས་དྲགས་འགྱོ་སྟེ་གི་སྦེ་མ་འོངས་པ་ནང་ང་བཅས་ར་གིས་རང་སྒེར་ལུ་ཨིན་རུང་འདྲ་རྒྱལ་ཁབ་ལུ་ཨིན་རུང་འདྲ་དཀའ་ངལ་དང་སྐྱིད་སྡུག་སྟབས་བདེཝ་མ་བདེཝ་ཚུ་ཐོན་པའི་སྐབས་ལུ་རང་གི་མནོ་བསམ་གུ་ཡངས་ཀྱི་ཐོག་ལས་སྦེ་བཏང་ཞིན་ན་གདོང་ལེན་འབད་ཚུགས་ནི་གི་དོན་ལུ་ཨིན་པས་ཏེ་ལགས། ང་བཅས་ཀྱིས་ཤེས་ཡོན་གནང་དགོ་མི་དོན་དག་ངོ་མ་འདི་ར་ཨ་ནི་ཨིན་ལགས། དེ་འབདཝ་ད་ཤེས་ཡོན་འདི་ང་བཅས་ག་ར་གིས་སྦྱང་དགོ། སྦྱང་ཚརཝ་ད་ལུ་ང་བཅས་ཆ་ཁྱབ་ཀྱི་མནོ་བསམ་འདི་གུ་ཡངས་སྦེ་འགྱོ་དེས་ག་ཟེར་བ་ཅིན་ཨ་ནི་གནམ་མེད་ས་མེད་གུ་ཡངས་སྦེ་འགྱོ་མ་ཚུགས་པར་དཀའ་ངལ་ཆུང་ཀུ་ཅིག་ལུ་བརྟེན་ཏེ་གི་སྦེ་ཨིན་ལགས། ད་ལྟོ་ག་ར་ཕྲང་སྟེ་ར་ཞུ་གེ། ག་དེམ་ཅིག་སྦེ་ང་བཅས་ར་གིས་བཟོད་བསྲན་འབད་དེ་གི་སྦེ་ཡར་སོང་པ་ཅིན་ད་ལྟོ་རང་སྲོག་བཅད་མི་གི་མི་འདི་ཚུ་གིས་ཨ་ནི་དཀའ་ངལ་འདི་ཁོང་གིས་རང་སྲོག་བཅད་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་འོངམ་ད་ལུ་དཀའ་ངལ་རེ་འདི་མ་པ་ལས་ཐོན་འོང་པ་ལགས། ཨ་ནི་དཀའ་ངལ་འདི་ང་བཅས་ར་གིས་ལེགས་ཤོམ་སྦེ་མནོ་བསམ་བཏང་བལྟཝ་འདྲཝ་ཅིག་འབད་བ་ཅིན་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་ཨ་ཙི་ཅིག་མནོ་བསམ་གུ་ཡངས་སྦེ་བཏང་ཚུགས་པ་ཅིན་ག་དེམ་ཅིག་ར་མ་འབད་མ་ཚུགས་ཏེ་འབད་རུང་ཟླཝ་གཅིག་དང་གཉིས་དེ་འབད་མ་ཚུགས་རུང་ལོ་གཅིག་དེ་ཅིག་གི་རྒྱབ་ལས་འདི་དཀའ་ངལ་འདི་སེམས་ལས་བརྗེད་ར་བརྗེད་ཚུགས་པའི་གི་དཀའ་ངལ་ཙང་ཙང་ཨིན་ལགས། དེ་འབདཝ་ད་ཨ་ནི་ཐེངས་པོ་གཅིག་འདི་འོངམ་ཅིན་ཐེངས་པོ་གཅིག་འདི་གིས་ཡར་མགུ་ཏོ་ནང་བཅར་བའི་འཕྲོ་ལས་དེ་ལས་མནོ་བསམ་འདི་གུ་དོག་དྲགས་དོག་དྲགས་སྦེ་བཏང་འགྱོ་སྦེ་འབདཝ་ད་ལུ་ང་བཅས་ར་གི་ད་ལྟོ་རྒྱལ་ཁབ་ནང་ལུ་དཀའ་ངལ་ངོ་མ་འདི་ཨ་ནི་གིས་ཐོན་དོ་ལགས། དཔེ་དེ་ཨིན་ན་མེན་ན་ཚར་ཅིག་ག་ར་གིས་གཟིགས་མས་ལགས། དཔེ་ག་ཅི་འབད་མི་དགོ། དཔེར་ན་ལུ་ང་བཅས་ར་གི་མི་ནག་གི་གཡུས་ཁ་ལུ་སོ་ནམ་གྱི་ཞིང་ལཱ་འབད་དེ་གི་སྦེ་ཡོན་ཏན་ཀ་ཁ་ག་ང་དང་ཆོས་སྤྱོད་ABCD མ་བཏང་མི་གི་མི་ལེ་ཤ་ཡོད་ལགས། དེ་ཚུ་ག་ར་ལུ་སྐྱིད་སྡུག་དང་དཀའ་ངལ་ག་ཅི་བཟུམ་མའི་འོང་ཨིན་རུང་དེ་ཚུ་གིས་རང་སྲོག་བཅད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། དེ་ཚུ་གིས་ཆང་དང་སྨྱོ་རྫས་ལུ་ལོངས་སྤྱོད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། མང་ཆེ་བ་ཅིག་རང་སྲོག་བཅད་མི་ག་ཐོན་དེས་ལགས། ཨ་ནཱ་ནཱ་མཐོ་རིམ་སློབ་གྲྭ་ཨིན་རུང་ག་ཅི་ཨིན་རུང་སློབ་གྲྭ་མཐར་ཕྱིན་ཨ་ནཱ་ཁྲོམ་ཁ་ལུ་སྡོད་མི་ལྟ་བཞག་མཐོང་རྒྱ་ཡོད་མི་མནོ་ནི་བསམ་ནི་མཁས་མི་ཆ་ཁྱབ་ཀྱིས་སླབ་དགོ་པ་ཅིན་ག་ཅི་སླབ་དགོ་དེ་སྦེ་ཟེར་ཅི་རུང་སླབ་ཚུགས་མི་གི་ཡོན་ཏན་སྦོམ་དེ་ཚུ་གིས་ལགཔ་ཁ་ལུ་PhD་དང་མཱསི་ཊར་དེ་ལས་ཌིག་རི་གི་ལག་ཁྱེར་དེ་ཚུ་འབག་སྦེ་སྦེ་འགྱོ་མི་གི་མི་དེ་ཚུ་གིས་ཐོན་དེས་པ་དེ་ལགས། ཨ་ནི་འབདཝ་ད་དོན་དག་ངོ་མ་དེ་ང་བཅས་ར་གི་སྤྱིར་བཏང་ཆོས་ཀྱི་ཁ་ཐུག་ལས་མནོ་བསམ་བཏང་སྟེ་འབད་དེ་འབད་ས་ཅིག་རུང་གནམ་མེད་ས་མེད་དེ་ལྷ་བསད་པའི་གི་ཉེས་པ་སངས་རྒྱས་དང་བྱང་ཆུབ་སེམས་དཔའ་ཅིག་བཀྲོངས་པའི་གི་ཉེས་པ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ག་དེམ་ཅིག་གཟབ་གཟབ་འབད་ཚུགས་འབད་དགོ་ལགས། དེ་གི་ནང་དོན་ཉིད་ལས་ལྷག་པར་དུ་ང་བཅས་ཆ་ཁྱབ་སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་སྡུག་ཟེར་ཟེརཝ་འདི་ལྷོད་ར་མི་ལྷོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅདཔ་མས་ལགས། རང་སྲོག་བཅད་སྦེ་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་ཉེ་འགྲོ་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་ཉེ་འགྲོ་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡི་ཟེར་རྒྱབ་ཁ་གི་སྟ་རེ་འདི་བྱང་དགོ་ཟེར། ད་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོཝ་མས་པ་ཏེ་ལགས། ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ད་ཨ་ནི་ལུ་བརྟེན་ཏེ་གིས་སྦེ་ཐོན་ནི་ཨིན་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་7་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ་དེ་ལས་ལོག་སྟེ་7་གྱི་གནས་ཚུལ་མཇུག་བསྡུ་སྟེ་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནང་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གིས་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024་དང་2025་ལོའི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་གི་དོན་ལུ་བཀྲ་ཤིས་སྒང་མངའ་འོག་ལུ་ཡོད་པའི་སྣུམ་འཁོར་བཅོ་ཁང་ཚུ་གིས་ལོ་ལྟར་བོ་ལེ་རོ་ཀེམ་པར་གྱི་གསོ་དཔྱད་དང་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་22་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་4535138་དང་17682164་དེ་ལས་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལོ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལོ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལོ་སྐྱེས་ལོ་3ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལོ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་བལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་བཙུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་གུ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་བཙུགས་སའིན་ཨཔ་གི་ངོ་ཤོག་འདི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱིས་ཨ་ལོ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་བལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊཱན་གུ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བཱརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལོ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱོད་རའི་ཨ་ལུ་ལོ་3ལས་ཡར་ཆེ་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱོད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་གུ་ཨེབ་ནང་ཁྱོད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱོད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱོད་བློ་གསར་སློབ་རིམ་ལས་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱོད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་རྟགས་འདི་གདམ་ཁ་རྐྱབ་སྟེ་ཁྱོད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱོད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱོད་ཀྱིས་ཁྱོད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱོད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་གཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་བལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་བལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་བལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་བལྟ་དགོཔ་འདི་གལ་ཆེ། ད་ཁྱོད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་བལྟ་དགོ་མནོ་རུང་བལྟ་ནི་ར་ཨིན། སྐུ་གཟུགས་བཟང་པོ། སྐུ་གཟུགས་བཟང་། ཁྱོད་གཉིས་ཁོ་གི་ཆ་རོགས་ཨིན་ན། ཨིན་ལགས། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་བཅུག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་ཚུར་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཙི་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་དང་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྟེ་འབད་དོ། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། ཡོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་ཁོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་ད་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གརེ་ཇུ་ཨེཊ་ཨིན་ན། ངེའི་ནུ་གཅུང་གརེ་ཇུ་ཨེཊ་ཨིན་ཁོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། འདུག་པ། ནཱ་ཐོབ་ཚུགསཔ་སྦེ་ང་སྒྲིག་སྒྲིག་འབད་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་ཁོ་རེ། ཡ་ར་བ་ཆེ་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ལོག་སྟེ་ར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་གི་བཟོ་གྲྭའི་གྲངས་ཚད་དང་འཁྲིལ་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་50དེ་ཅིག་ནང་བཟོ་དང་བཟོ་གྲྭ་ལས་སྡེ་གིས་ལྷན་ཐབས་འབད་ཡོདཔ་ཨིན་མས། གཞལམ་སྒང་ལུ་དངུལ་ཐོག་གི་དོན་ལུ་ཀོ་ཕི་གཉིས་སྦེ་བཙུགས་ནི་འགོ་བཙུགས་ཡོདཔ་ལས་ཏེ་དེ་གིས་ས་གནས་ནང་ལུ་དཔལ་འབྱོར་གྱི་གོ་སྐབས་དང་ས་གཞི་བཟའ་སྤྱོད་མ་འབད་མི་ཚུ་ལོག་སྟེ་ར་བཟའ་སྤྱོད་འབད་ཚུགས་པའི་རེ་བ་འདུག། བལ་པོ་ལུ་སྦེ་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་སྐྱེས་ལོ་20འོག་འཇུག་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་ནངས་པ་རྒྱ་གར་གྱི་སྡེ་ཚན་དང་གཅིག་ཁར་ལུ་རྩེད་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་སྦེ་ཞུ་གེ། ན་ཧིང་འབྲུག་གི་ནང་འཁོད་ཐོན་སྐྱེད་ཡོང་འབབ་འདི་དངུལ་ཀྲམ་ཐེར་འབུམ་255་དེ་ཅིག་ཨིནམ་སྦེ་ཚོད་རྩིས་བཏོན་ཏེ་སྦེ་འདུག། ཏེ་འབྲུག་གི་བཟོ་གྲྭའི་གྲངས་རྩིས་དང་འཁྲིལ་བ་ཅིན་ནང་འཁོད་ཐོན་སྐྱེད་ཡོང་འབབ་ལུ་བརྒྱ་ཆ་50་དེ་ཅིག་ནང་བཟོ་དང་བཟོ་གྲྭ་ཆུང་བ་དེ་ལས་བཟོ་གྲྭ་བར་མ་དང་ཆེ་བ་ཚུ་བརྩིས་ཏེ་བཟོ་གྲྭ་ལས་སྡེ་གིས་ལྷན་ཐབས་འབད་ཡོདཔ་ཨིན་མས། ཨིན་རུང་བཟོ་གྲྭ་ལས་སྡེ་ལུ་དངུལ་འབྲེལ་དང་ཚོང་ལམ་མེད་པའི་གི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་མས། བཟོ་གྲྭའི་གྲངས་རྩིས་དང་འཁྲིལཝ་ད་འབྲུག་ལུ་ཐོ་བཀོད་འབད་དེ་ཡོད་མི་བཟོ་གྲྭ་འཕྲུལ་ཁང་23000་ལྷགཔ་ཅིག་ཡོད་མི་དང་བསྟུན་ད་རེས་བཟོ་གྲྭ་འཕྲུལ་ཁང་15000་ལྷགཔ་ཅིག་གཡོག་བཀོལ་བའི་བསྒང་ར་ཡོདཔ་ཨིན་མས། ཏེ་ན་ཧིང་བཟོ་གྲྭ་ལས་སྡེ་གིས་རྒྱལ་ཁབ་ནང་འཁོད་ཐོན་སྐྱེད་ཡོང་འབབ་ལུ་དངུལ་ཀྲམ་ཐེར་འབུམ་125་མ་ལངམ་ཅིག་ལྷན་ཐབས་འབད་དེ་ཡོད་ས་ལས་བཟོ་གྲྭ་བར་མ་དང་ཆེ་བ་ཚུ་གིས་དངུལ་ཀྲམ་ཐེར་འབུམ་115་དེ་ཅིག་ལྷན་ཐབས་འབད་ནུག། དེ་བཟུམ་སྦེ་གཞན་མི་ལྷག་ལུས་ཚུ་ནང་བཟོ་དང་བཟོ་གྲྭ་ཆུང་བ་ཚུ་གིས་ལྷན་ཐབས་འབད་དེ་ཡོདཔ་ཨིན་མས། ད་རུང་གྲངས་རྩིས་ཀྱི་སྙན་ཞུ་དང་འཁྲིལཝ་ད་བཟོ་གྲྭ་ཞབས་ཏོག་ནང་ཆོག་ཐམ་11000་ལྷགཔ་ཅིག་ཡང་བྱིན་ཡོདཔ་ཨིནམ་ད་དེ་ནང་སྐྱེལ་འདྲེན་དང་བུང་ཚོང་དེ་ལས་སིལ་ཚོང་ཚུ་ཚུདཔ་ཨིན་མས། དེ་བཟུམ་སྦེ་ཐོན་སྐྱེད་དང་བཟོ་སྐྲུན་བཟོ་གྲྭ་ནང་ཆོག་ཐམ་1400་མ་ལངམ་ཅིག་བྱིན་ཡོདཔ་མ་ཚད་ཁག་འབག་གི་བཟོ་གྲྭ་གི་དོན་ལས་ཡང་ཆོག་ཐམ་600་ལྷགཔ་ཅིག་བྱིན་ནུག། ཏེ་བཟོ་གྲྭའི་གྲངས་རྩིས་དང་འཁྲིལ་བ་ཅིན་ལས་སྡེ་དེ་ནང་མི་77000་དེ་ཅིག་ལཱ་གཡོག་ནང་བཙུགས་ཏེ་ཡོད་ས་ལས་བརྒྱ་ཆ་90་ལྷགཔ་ཅིག་འབྲུག་པའི་མི་ཁུངས་ཚུ་ཡོདཔ་ཨིན་མས། དེ་བཟུམ་སྦེ་བཟོ་གྲྭ་ལས་སྡེ་ནང་ཕྱིའི་མི་ཁུངས་7000་དེ་ཅིག་ལུ་ཡང་ལཱ་གཡོག་གི་གོ་སྐབས་ཚུ་བྱིན་ཏེ་འདུག། མ་གཞི་བཟོ་གྲྭ་ལས་སྡེ་གིས་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་སྦོམ་སྦེ་ར་འབད་དེ་ཡོད་རུང་ཚོང་ལམ་མེད་མི་དང་དངུལ་འབྲེལ་གྱི་རྒྱབ་སྐྱོར་མ་ཐོབ་མི་ཚུ་བརྩིས་ཏེ་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། དེ་མ་ཚད་སྙན་ཞུ་དང་འཁྲིལཝ་ད་རིག་རྩལ་དང་ལྡན་པའི་ལས་མི་ལངམ་སྦེ་མེད་མི་ལུ་བརྟེན་ཏེ་ཡང་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ནང་སྟབས་མ་བདེཝ་ཚུ་ཐོན་ཏེ་འདུག་ཟེར་ཨིན་མས། དེ་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་ཀྱིས་ཤར་ལྷོ་ཨེ་ཤི་ཡ་གི་ཚོང་ལམ་ནང་དོ་འགྲན་འབད་ནི་གི་དོན་ལས་བཟོ་གྲྭ་ལས་སྡེ་གི་སྒྲིག་བཀོད་དེ་རང་དབང་གི་བདག་དབང་ལས་ཚོང་སྡེ་ལུ་བསྒྱུར་བཅོས་འབད་དགོཔ་འདུག་ཟེར་ཨིན་མས། ང་བཅས་ར་འབྲུག་རྒྱལ་ཁབ་འདི་ད་ལོ་ལྔ་བཅུ་ཐམ་15་གི་རྒྱབ་ལས་ཡར་དྲག་འགྱོ་དགོ་པ་ཅིན་ཏེ་ང་བཅས་ར་གི་ཕ་མེས་སྐབས་ལུ་ཡང་ནཱ་སྒེར་སྡེ་ཟེར་རུང་ཏེ་བཟོ་གྲྭ་ཟེར་རུང་བཟའ་ཚང་གིས་ཏེ་བདག་དབང་འབད་མི་ཅིག་སྦེ་མི་རེ་རེ་གཉིས་གཉིས་ཀྱིས་བདག་དབང་འབད་མི་ཅིག་སྦེ་སྡོད་པ་ཅིན་ཏེ་འབྲུག་རྒྱལ་ཁབ་ཏེ་ག་ཏེ་འགྱོ་ནི་ལགས། དེ་སྦེ་མེན་མ་ཤེས་ན་ག་ར་ཡར་དྲག་བཏང་ཚུགས་པ་ཅིན་ཏེ་གོ་སྐབས་ད་སྦོམ་སྦེ་ར་ཏེ་མཇལཝ་མས་ཟེར་ཞུ་ནི་ལགས། ད་རུང་གྲངས་རྩིས་དེ་ནང་བཟོ་གྲྭ་ལས་སྡེ་དེ་སྒྲིང་སྒྲིང་བཟོ་ནི་གི་དོན་ལས་སྲིད་བྱུས་ཀྱི་ཐབས་ལམ་དང་དངུལ་འབྲེལ་གྱི་རྒྱབ་སྐྱོར་དེ་ལས་ཚོང་ལམ་གྱི་གོ་སྐབས་དང་རིག་རྩལ་ལྡན་པའི་ལས་མི་མ་ལང་པའི་དཀའ་ངལ་སེལ་ནི་ཚུ་བརྩིས་ཏེ་ཁག་ཆེ་བའི་རྒྱབ་གཉེར་ཚུ་བསྐྱེད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྣུམ་འཁོར་གྱི་ཉེན་སྲུང་ཡར་དྲག་བཏང་ནི་དང་སྣུམ་འཁོར་ཐོགས་ཆགས་མེད་པར་རྒྱུན་འགྲུལ་འཐབ་བཅུག་ནི་གི་དོན་ལས་མི་ཚུ་གིས་ལམ་བདའ་སྣུམ་འཁོར་བཞག་ནི་དང་དེ་བཟུམ་སྦེ་བཀག་སྡོད་ནི་ཚུ་མ་ཆོགཔ་སྦེ་གསལ་བསྒྲགས་འབད་ནུག། ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་གསལ་བསྒྲགས་འབད་མི་འདི་དང་འཁྲིལ་བ་ཅིན་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021་ཅན་མ་དང་འཁྲིལ་ཁྲིམས་ལུགས་ལུ་མ་གནས་མི་ཚུ་ལུ་ཉེས་བྱ་བཀལ་ནི་ཟེར་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021་ཅན་མའི་དོན་ཚན་367་ནང་སྣུམ་འཁོར་ཚུ་མི་ལམ་དང་མི་འཁོར་ལམ་བཀལ་ཏོག་འགྱོ་ས་གཞུང་ལམ་ཁ་དང་ཟམ་གུ་དེ་ལས་སྒོ་ཐབ་དང་གཞན་མི་བཀག་ཆ་འབད་དེ་ཡོད་མི་ས་གོ་ཚུ་ནང་སྣུམ་འཁོར་བཞག་མ་ཆོགཔ་སྦེ་བཀོད་དེ་ཡོདཔ་ཨིན་མས། ད་རུང་དབང་འཛིན་གྱི་གསལ་བསྒྲགས་དང་འཁྲིལ་བ་ཅིན་ལམ་ཁར་སྣུམ་འཁོར་ལེགས་ཤོམ་སྦེ་མ་བཞག་མི་དང་ཡང་ཅིན་བཀག་སྡོད་དེ་ཐུག་རྐྱེན་རེ་བྱུང་སྟེ་མི་གི་ཚེ་སྲོག་ལུ་ཉེན་ཁ་དང་རྒྱུ་དངོས་མེདཔ་བཏང་ཡོད་པ་ཅིན་དེ་གི་ཉེན་ཁ་དེ་ཁྲིམས་ལུགས་ལུ་མ་གནས་མི་སྣུམ་འཁོར་གྱི་ཇོ་བདག་དེ་ལུ་བཀལ་ནི་ཟེར་ཨིན་མས། ཏེ་དབང་འཛིན་གྱི་ཁ་ཐུག་ལས་གསལ་བསྒྲགས་དེ་འབད་བའི་ཤུལ་ཐིམ་ཕུག་ལུ་གླ་འཁོར་བཏང་མི་ཚུ་གིས་ལམ་ལུགས་དེ་སྦེ་དམ་དམ་བཟོ་མི་དེ་གིས་ཁོང་གི་ཚོང་འབྲེལ་ལུ་ཐོ་ཕོག་ནི་མས་ཟེར་བཤད་ཅི། ཁོང་གིས་ག་སྒུག་ཟེར་སླབ་ས་ལུ་ང་བཅས་སྒུག་དགོ་པས་ཟེར་ཞུ་ནི། ཨ་ནི་གི་དུམ་གྲ་ཅིག་ང་བཅས་གླ་འཁོར་བཏང་མི་འདི་ཚུ་ལུ་ཐོ་ཕོག་མས་ཟེར་ཞུ་ནི་ལགས། གཞན་དང་གཞན་འདི་རོགས་གཞུང་གི་ཁྲིམས་ལུགས་འདི་ཚུ་ག་ར་ཏེ་ལེགས་ཤོམ་འདུག་ཟེར་ཞུ་ནི། ང་བཅས་ག་ར་སྤྱིར་བཏང་ལུ་ཕན་ཐོགས་ཚུགས་པའི་གི་ལམ་ལུགས་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ར་ནཱ་བ་ཛར་སྦུག་ལུ་ཨིན་པས་སྨོ་ལགས། བ་ཛར་སྦུག་ལུ་འབད་བ་ཅིན་ཏེ་ང་བཅས་ར་གི་ཊེག་སི་བཞག་ས་གི་བཞག་ཆོག་མ་ཆོག་གི་སྐོར་ལས་ལེ་ཤ་ཅིག་འདུག་པ་ལགས། བརྡ་བྱང་འདི་ཚུ་འདུག། ཏེ་འདི་མེད་ས་ལུ་ཡང་ང་བཅས་ཏེ་པེ་སེན་ཇར་གྱིས་སྒུག་པ་ཅིན་འདི་ཏེ་ང་བཅས་ལུ་ཏེ་སྒུག་ནི་གི་གོ་སྐབས་ཅིག་གནང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་གླ་འཁོར་བཏང་མི་ལུ་ཕན་ཐོགས་པ་གིས་མ་ཚད་པར་ཏེ་པེ་སེན་ཇར་ལུ་ཡང་ཕན་ཐོགས་ཡི་ཟེར་ཞུ་ནི་ལགས། ཏེ་སི་ཊི་བཱས་བཞག་ས་ལུ་ཏེ་ང་བཅས་ཀྱིས་ཨ་ནཱ་ལུ་བཞག་སྦེ་སྡོདཔ་ད་ལུ་མི་པེ་སེན་ཇར་ཡར་དང་མར་འབག་ནི་གི་དོན་ལས་ཨ་ནཱ་སྒུག་ད་ལུ་ཏེ་ཊ་ཕིག་འདི་ཚུ་གིས་སྒུག་མ་ཆོག་པའི་བཟོ་བཞག་ནུག་ཟེར་ཞུ་ནི་ལགས། གཅིག་ས་གོ་ག་ཏེ་སྨོ་ཟེར་བ་ཅིན་མར་ཨོ་ལོ་ཁ་ཟམ་པ་འབད་ས་ཨིན་ཟེར་ཞུ་ནི་ལགས། རྒྱབ་ཁ་ལས་ག་རི་མ་འོང་པ་ཅིན་གདོང་ཁ་གི་མི་བཀག་པ་ཅིན་ཏེ་འབག་ད་ཆོགཔ་ཅིག་ཏེ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། སྒུག་ནི་མེད། ཨ་ནི་བཟུམ་འབད་བ་ཅིན་ད་ང་བཅས་ཀྱིས་ད་མི་འགྱོ་ས་གི་ལམ་ཡང་སོ་སོ་ཅིག་སྦེ་བཟོ་དགོ་ནི་བཟུམ་ཅིག་སྦེ་མཐོངམ་མས་ཟེར་ཞུ་ནི་ལགས། ཨ་ལོ་ཆུང་ཀུ་འདི་ཚུ་ད་མནོ་མ་ཤེས། ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ དཀའ་ངལ་ཐོན་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། ཨིན་རུང་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སླབ་མི་ནང་ཁྲིམས་ལུགས་འདི་གསརཔ་ཅིག་མེན་པར་ཧེ་མ་ལས་ར་ཡོད་ཟེར་ཨིན་མས། ཏེ་ཁྲོམ་སྡེའི་འགྲུལ་འཁོར་བཏང་མི་ཚུ་གིས་འབད་རུང་དབང་འཛིན་གྱི་ཁ་ཐུག་ལས་དེ་སྦེ་ཁྲིམས་ལུགས་བསྟར་སྤྱོད་འབད་མི་དེ་གིས་ཁོང་ཁྲོམ་སྡེའི་འགྲུལ་འཁོར་བཏང་མི་ཚུ་ལུ་ཡང་སྟབས་བདེ་ནི་མས་ཟེར་བཤད་ཅི། དྲོ་པ་གི་དུས་ཚོད་ཆུ་ཚོད་6ལས་9:30ཀྱི་བར་ན་དང་དེ་ལས་ཕྱི་རུ་འབད་བ་ཅིན་ཆུ་ཚོད་3ལས་ཡོདཔ་ཅིག་6:30ཀྱི་བར་ན་ཨ་ནི་སྦེ་དཀའཝ་སྤྱད་དོ་ཟེར་ཞུ་དོ་ལགས། ད་ང་བཅས་ཀྱི་སྣུམ་འཁོར་བཀག་སའི་ས་གོ་འདི་ངོས་འཛིན་འབད་དེ་ཡོད་མི་འདི་ཁར་ལུ་ཏེ་རེས་ང་བཅས་ཀྱི་བཱསི་དང་སྣུམ་འཁོར་ཨ་ལུ་རོགས་ཡོད་མི་འདི་ཚུ་གིས་སྣུམ་འཁོར་ལེན་པར་འོངམ་མས་པ་ལགས། ཨ་ནི་སྦེ་འབདཝ་ད་ལུ་གཅིག་ཁར་ཁ་ཐུག་རྐྱབ་འབདཝ་ད་ལུ་ཏེ་རོགས་གཞན་མི་ག་རི་ཨ་ནི་ནང་སྒུག་དགོ་པས། ང་བཅས་བཱསི་འདི་འདི་ནང་སྒུག་དགོ་པས་འབདཝ་ད་ལུ་སྟབས་བདེ་ཅིག་ཨ་ནི་གིས་མི་བདེ་ལགས། ཏེ་དབང་འཛིན་གྱིས་དེ་སྦེ་གསལ་བསྒྲགས་འབད་མི་དེ་ཡང་མི་ཚུ་ལུ་ཁྲིམས་ལུགས་ཡོད་པའི་སྐོར་ལས་དྲན་གསོ་བཟུམ་ཅིག་སྦེ་ཨིན་ཟེར་བཤད་ཅི། ད་རུང་དབང་འཛིན་གྱིས་ན་ཧིང་སྤྱི་ཟླ་7པ་ལས་དུས་ཅི་སྤྱི་ཟླ་6པ་ཚུན་ལམ་བདའ་སྣུམ་འཁོར་ལེགས་ཤོམ་སྦེ་མ་བཞག་མི་2500ལྷགཔ་ཅིག་ལུ་ཉེས་བྱ་བཀལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་བདེ་ཆེན་ཆོས་གླིང་ལུ་ཆུ་རུད་ཐོན་ཏེ་སྦེ་བདུན་ཕྲག་ལང་རུང་སྡོད་ཁྱིམ་དང་ཏེ་རྒྱུ་དངོས་ཚུ་ར་རོ་གི་འོག་ལུ་ཚུད་དེ་ཡོདཔ་མ་ཚད་ལ་ལུ་ཅིག་མེདཔ་བཏང་སྟེ་ཡོདཔ་ལས་ཁྱིམ་ཐོབ་པ་ལུ་ལཱ་ཁག་བཏངམ་མས་ཟེར་བཤད་ཅི། དེ་གིས་སྦེ་ད་རེས་ཁོང་ལ་ལུ་ཅིག་གནས་སྐབས་ཀྱི་ཁྱིམ་ཚུ་ནང་ལུ་སྡོད་དོ་ཡོད་རུང་ལ་ལུ་ཅིག་ཁྱིམ་གསརཔ་ཚུ་འཚོལ་བའི་སྒང་ར་འདུག། ཏེ་དེ་དང་གཅིག་ཁར་ལུ་སློབ་གྲྭ་ཚུ་ཡང་ལོག་སྟེ་སྒོ་ཕྱེ་སྟེ་ཡོདཔ་ལས་སློབ་ཕྲུག་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཐབས་ལམ་མ་འདྲཝ་ཚུ་སྟོན་དོ་ཡོདཔ་ཨིན་མས། ཆུ་རུད་ཐོན་པའི་སྐབས་སྟོབས་རྒྱས་འདི་བཟོ་སྐྲུན་གྱི་ས་གོ་ཅིག་ནང་ལཱ་འབད་བའི་སྒང་ཨིནམ་ད་དེ་ཁར་ཁོ་རའི་ཨམ་སྲུ་དང་ཨ་ལུ་གཉིས་འདི་ཉེན་སྲུང་གི་ས་གོ་ནང་བྱོག་ཐལ་ནི་ལུ་ལཱ་ཁག་ར་བཏང་ནུག། མ་གཞི་ཁོང་ཆ་ཁྱབ་ཀྱིས་ཝང་ཆུ་འདི་བྲལ་ཏེ་ཁོང་རའི་ཁྱིམ་འདི་ཆག་མི་འབག་ག་མནོ་བའི་ཚ་གྱང་ལང་སྟེ་ར་སྡོད་ཡོད་རུང་བདེ་ཆེན་ཆོས་གླིང་གི་རོང་ཆུ་འདི་བྲལ་ཏེ་དེ་བཟུམ་གྱི་ཆུ་རུད་ཐོན་འོང་ཟེར་མནོ་བསམ་ར་མ་བཏངམ་ཨིན་མས། ད་རེས་སྟོབས་རྒྱས་ཀྱིས་ཁོ་རའི་ཁྱིམ་ནང་ལས་རྒྱུ་དངོས་ཚུ་འཚོལ་དོ་ཡོདཔ་མ་ཚད་ཁོང་བཟའ་ཚང་ཚུ་ཐབས་ར་མེད་པར་ཁྱིམ་གསརཔ་ཅིག་འཚོལ་བའི་སྒང་ར་འདུག། ཏེ་མ་པ་འདི་ཁྱིམ་འདི་གཞན་ནཱ་འབད་བ་ཅིན་ནི་ང་བཅས་ཁང་གླ་ཉུང་སུ་ཨིན་ལགས། ད་ཡར་འབད་སྒང་ལས་རང་གི་འོང་འབབ་དང་འཁྲིལ་བ་མི་བཏུབ་པས། ད་ལྟོ་རྐྱེན་ངན་བྱུང་མི་སྒང་ལས་ད་འོང་འབབ་ད་སྡོད་པ་ཁྱིམ་ཅིག་སྡོད་ས་ཅིག་འཚོལ་ར་འཚོལ་དགོ་པས། ཏེ་ཡར་རོགས་དང་རེ་ནང་ཡར་འབད་སྒང་ལས་ཁང་གླ་འདི་མཐོ་ཡི་སྨོ་ལགས། མཐོ་རུང་ད་ཐབས་མིན་ནུག། ད་རང་འགྱོ་ས་ག་ཏེ་མེད་འབད་སྒང་ལས་འཚོལ་ར་འཚོལ་དགོ་པས། ཏེ་ད་ལས་ད་གོ་ལ་གོ་ཆོད་མི་འདི་ཚུ་ཏེ་ཡར་ལས་ཨ་ཙི་རེ་ཏེ་ཆུ་བཤལ་ཡར། ཆུ་རུད་དེ་ལས་བརྟེན་ཏེ་སྟོབས་རྒྱས་བཟུམ་སྦེ་ར་ཀི་ལེ་པེམ་ཡང་སྡོད་ཁྱིམ་མེདཔ་སྦེ་འགྱོ་སྟེ་ཡོདཔ་ད་མོ་ར་བདེ་ཆེན་ཆོས་གླིང་གི་ཡན་ལག་ཁྲོམ་ནང་སྡོད་མི་ཅིག་ཨིན་མས། ཏེ་མོ་དང་གཅིག་ཁར་གཟུགས་སྤར་མ་ཚུགས་མི་བུམོ་ཅིག་ཡང་ཡོདཔ་ཨིན་མས། མ་གཞི་ད་རེས་ཁོང་བཟའ་ཚང་ཚུ་གནས་སྐབས་ཀྱི་སྡོད་ཁྱིམ་ནང་སྡོད་དོ་ཡོད་རུང་ཀི་ལེ་གིས་སླབ་མི་ནང་མོ་རའི་བུམོ་གི་སྟབས་བདེ་ཧིང་གི་དོན་ལས་ཁྱིམ་གསརཔ་ཅིག་འཚོལ་དགོ་པས་ཟེར་བཤད་ཅི། ཏེ་ཁོང་བཟའ་ཚང་ཚུ་ཧེ་མའི་ཁྱིམ་ནང་ལས་ཅ་ལ་དག་པ་ཅིག་ཐོབ་མི་ཚུགས་པར་ཏེ་གནས་སྐབས་ཀྱི་སྡོད་ཁྱིམ་ནང་སྤོ་ནུག། ཏེ་ག་ར་གིས་ད་ཆ་ར་གི་ཅ་ལ་ཡོད་པ་ཅིན་ཅ་ལ་ཆུང་ཀུ་རིགས་འདི་བཏོན་ཞིནམ་ད་སྦེ་ཏེ་རང་སྡོད་ས་ཅིག་འཚོལ་བ་ཅིན་ལེགས་ཤོམ་མས། ཨ་ནཱ་ལུ་ཏེ་ཉེན་ཁ་མི་ཐེབས་པས་ཟེར་ཏེ་དྲག་ཤོས་ག་ར་གིས་ཨ་ནི་བཟུམ་སྦེ་གསུངས་འདུག་ལགས། ད་ཨ་ནི་འབདཝ་ལས་བརྟེན་ད་ང་ལྟ་བུ་ལུ་ཁྱིམ་ཅིག་འཚོལ་ཡི་ལགས། ད་ལྟ་བུ་ཁྱིམ་ཅིག་འཚོལ་ཏེ་ནདཔ་དང་ཨ་ལུ་དང་རང་གི་ར་ཁ་རོགས་ཁ་ཨ་ཙི་འདི་གིས་ཏེ་སྟབས་མ་བདེཝ་ཁྱིམ་ཅིག་འཚོལ་སྦེ་ད་ཁྱིམ་འདི་གི་རེན་འདི་14000མས་ལགས། ཏེ་ད་མ་བདེ་བར་ཐབས་ར་མིན་འདུག། ཁྱིམ་མི་ཐོབ་པས་ལགས། གནས་སྐབས་ཀྱི་སྡོད་ཁྱིམ་གསརཔ་ནང་སྤོ་དགོཔ་ཐོན་མི་འདི་སྟོབས་རྒྱས་དང་ཀི་ལེ་གིས་མ་དོ་བར་ཡན་ལག་ཁྲོམ་ནང་སྡོད་མི་བཟའ་ཚང་ལེ་ཤ་ཅིག་ར་སྤོ་དགོཔ་ཐོན་ཏེ་འདུག། མ་པ་ལ་ལུ་འདི་ད་རེས་ནངས་པ་ལ་ལུ་འདི་ནཱ་ད་ང་བཅས་ཀྱི་རྒྱལ་པོའི་སྐུ་སྲུང་དམག་འདི་ནང་བཞག་ནུག་ཟེར་ཞུ་ནི་སྦེ་ལགས། ནི་ལ་ལུ་འདི་ལྟ་བ་ལས་ཕར་ཡང་འཚོལ་སྦེ་འགྱོ་ནུག། ལ་ལུ་ཀ་བི་ས་ལས་ཕར་ཡང་ཏེ་ཁྱིམ་འཚོལ་སྦེ་འགྱོ་ནུག་ལགས། ཏེ་ད་རེས་ང་བཅས་ཀྱི་གསར་འགྱེད་འདི་ཁྱིམ་ལྟ་བ་ད་སྤོ་སྦེ་ལྟ་བ་ཁ་ཐུག་སྤོ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་བདེ་ཆེན་ཆོས་གླིང་འབྲིང་རིམ་སློབ་གྲྭ་གོང་མ་གིས་ཆུ་རུད་ལས་བརྟེན་ཉམས་རྒུད་བྱུང་མི་སློབ་ཕྲུག་ཚུ་ལུ་རྒྱབ་སྐྱོར་ཚུ་འབད་དོ་ཡོདཔ་ཨིན་མས། དེ་ཡང་སློབ་གྲྭ་དེ་གིས་སློབ་སྟོན་དང་རྩེད་རིགས་ཀྱི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་མ་ཚད་སློབ་དཔོན་ཚུ་གི་ཧོངས་ལས་ཉིན་མོའི་བཞེས་སྒོ་ཚུ་ཡང་བྱིན་དོ་ཡོདཔ་ཨིན་མས། དེ་ལས་ཨ་ལུ་གི་སེམས་ཁམས་ད་ག་དེམ་ཅིག་སྦེ་དཀྲུག་དཔ་འདྲཝ་ཅིག་འབད་བ་ཅིན་ཨ་ལུ་གི་སེམས་ཁམས་ལུ་ཐོ་ཕོག་ཅིག་འདྲཝ་ཅིག་འབད་བ་ཅིན་ནི་ག་དེ་སྦེ་འབད་ཐབས་འདུག་ག་ཟེར། ཏེ་རོགས་མར་ཁྲོམ་སྡེ་ཤེས་རིག་གི་རྒྱབ་སྐྱོར་གྱི་ཐོག་ལས་མར་ཁྲོམ་སྡེ་གི་བདག་སྐྱོང་གི་རྒྱབ་སྐྱོར་ཐོག་ལས་ཡར་ཤེས་རིག་ལྷན་ཁག་གི་རྒྱབ་སྐྱོར་གྱི་ཐོག་ལས་ཏེ་ཉིན་ནུབ་བརྡབ་བརྗེ་མེད་པར་ཏེ་ཕྱག་ཞུ་ཡི་ཟེར་ལགས། ཏེ་ཨ་ནི་འབད་ནི་ཨ་ཙི་ཅིག་ཨ་ལུ་ཚུ་ཡང་ཏེ་བག་ཆགས་ནུག་ལགས། ང་བཅས་ར་སློབ་དཔོན་མཐོངམ་ད་ལུ་ཨ་ལུ་ཚུ་དགའ་བཟུམ་ཤིག་ཤིག་སྦེ་ར་སྡོདཔ་མས། ཏེ་ཨ་ནི་ང་བཅས་ར་སློབ་དཔོན་གྱི་བརྩེ་བ་འདི་ཨ་ལུ་ལུ་བྱིན་པའི་གི་རྟགས་མཚན་ཨིན་མས་པ་ལགས། དེ་མ་ཚད་གཟའ་ཕུརཔ་གི་ཚེ་སློབ་གྲྭ་འདི་ལོག་སྒོ་ཕྱེ་བའི་སྐབས་སློབ་ཕྲུག་ཚུ་ལུ་དེ་འཕྲོ་ལས་ར་སློབ་སྟོན་ཚུ་མ་འབད་བའི་ཧེ་མ་སྤྲོ་བའི་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་གི་དོན་ལས་ཟས་བཅུད་ཡོད་མི་ཚུ་བཟའ་དགོཔ་འདི་ཁག་ཆེཝ་སྦེ་ཡོདཔ་ཨིན་མས། དེ་གིས་སྦེ་ཉེན་སྲུང་དང་ལྡན་པའི་གི་ཟས་བཅུད་ཡོད་པའི་གི་བཞེས་སྒོ་ཚུ་ཡར་དྲག་གཏང་ནི་གི་དོན་ལས་ཇ་པཱན་ལུ་ཤེས་ཡོན་སྦྱང་མི་འབྲུག་པའི་གི་སློབ་ཕྲུག་ཚོགས་པ་ཅིག་གིས་ཆུ་ཁ་ལུ་ཡོད་པའི་གི་དྭགས་ལ་འབྲིང་རིམ་སློབ་གྲྭ་གོང་མའི་གི་བཟའ་སྤྱོད་ཁང་གི་སློབ་དཔོན་དང་ཐབ་ཚངཔ་ཚུ་ལུ་ཉིནམ་གཅིག་གི་རིང་ཟས་བཅུད་དང་ཏེ་བཟའ་འཐུང་ཉེན་སྲུང་གི་ལས་རིམ་ཅིག་འགོ་འདྲེན་འཐབ་ནུག། ལས་རིམ་འདི་ནང་ལུ་སློབ་ཕྲུག་ཚུ་ལུ་བཞེས་སྒོ་ཚུ་ཟས་བཅུད་དང་ལྡན་པའི་གི་ཁར་ཉེན་སྲུང་དང་ལྡན་པའི་བྱིན་དགོ་པའི་གི་སྐོར་ལས་ཁག་ཆེ་བའི་གི་སྦྱོང་བརྡར་བྱིན་ཡོདཔ་ཨིན་མས། ང་བཅས་ཀྱི་ལས་རིམ་འདི་བཟའ་བཅུད་དང་ང་བཅས་རའི་གི་བཟའ་བཅུད་དང་ཉེན་སྲུང་གི་ལས་རིམ་ཨིན་ཟེར་ཞུ་ནི་ལགས། འདི་འབད་དགོ་མི་གནད་དོན་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་སློབ་གྲྭ་ཚུ་ནང་འབད་དགོ་མི་འདི་ད་སློབ་དཔོན་ཚུ་འདི་ད་ང་བཅས་ར་གི་ཆོས་ཡོན་ཏན་སྤེལ་མི་འབདཝ་ལས་བརྟེན་ཏེ་གིས་སྦེ་ད་མར་ལུ་ལག་ལེན་འཐབ་ནི་འདི་ཏེ་འགོ་དང་པ་ད་ང་བཅས་ར་ཁོང་གིས་འབད་ཚུགས་ནི་མས་ཟེར་མནོ་སྟེ་གིས་སྦེ་དུས་ཨ་རྟག་ར་ལོ་རེ་བར་ན་ཚར་རེ་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། གཞལམ་སྒང་རྫོང་ཁག་ནང་ལུ་ནགས་ཚལ་གྱི་ཁྱབ་ཚད་དང་ཉེན་སྲུང་གི་ས་གོ་རྒྱ་ཆེཝ་སྦེ་ཡོད་ནི་དེ་གིས་དངུལ་ཐོག་གི་དོན་ལུ་ཀོ་ཕི་གི་ལཱ་འབད་ནི་གི་འོས་འབབ་སྦོམ་ཡོདཔ་ཨིན་མས། ཏེ་ཐབས་ལམ་དེ་གིས་སྦེ་ས་གནས་ནང་ལུ་དཔལ་འབྱོར་གྱི་གོ་སྐབས་ཡར་དྲག་གཏང་ནི་རྐྱངམ་ཅིག་གིས་མ་དོ་བར་ས་གཞི་བཟའ་སྤྱོད་མ་འབད་མི་ཚུ་ལོག་སྟེ་ར་བཟའ་སྤྱོད་འབད་ནི་དང་མི་དང་ཏེ་རི་དྭགས་སེམས་ཅན་གྱི་བར་ན་ལུ་སྟབས་མ་བདེཝ་ཡོད་མི་དེ་ཡང་སེལ་ཚུགས་པའི་རེ་བ་འདུག། གཟའ་སྤེནམ་གི་ཚེ་གཞལམ་སྒང་ནང་འཁོད་ཀྱི་འོག་དར་འཕེལ་གཡུས་ཚན་ནང་ལུ་ཀོ་ཕི་གི་ལྕངམ་གླིང་སྦེ་བཙུགས་ནི་འགོ་བཙུགས་ཡོདཔ་ཨིན་མས། དེ་ཡང་རྒེད་འོག་བདུན་གྱི་ཁྱིམ་གུང་པ་600ལྷགཔ་ཅིག་ལུ་ཀོ་ཕི་གི་ལྕངམ་180,000དེ་ཅིག་བགོ་བཀྲམ་འབད་ནུག། ཏེ་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་ཀོ་ཕི་དེ་གིས་གོང་ལེགས་ཤོམ་ཐོབ་ཚུགས་པའི་འོང་འབབ་ཡོདཔ་ལས་དེ་གིས་གྲོང་གསེབ་གཡུས་སྒོ་ནང་མི་སྡེའི་དཔལ་འབྱོར་ཡར་དྲག་གཏང་ནི་ལུ་ཕན་ཐོགས་ཚུགས་ཟེར་བཤད་ཅི། མ་པ་ཀོ་ཕི་འདི་ང་བཅས་རྒེད་འོག་ག་ནང་ར་བཏུབ་ལགས་གཞལམ་སྒང་རྫོང་ཁག་ནང་། དེ་འབདཝ་ད་ལུ་ཀོ་ཕི་གི་འདི་རིགས་གཉིས་སྦེ་ཡོད་ལགས། རིགས་གཅིག་འབད་བ་ཅིན་རོ་བཱསི་ཊ་ཟེར་ལགས། ད་ནི་རོ་བཱསི་ཊ་འདི་རྒྱ་མཚོ་མཐའ་མ་ལས་ཡར་མི་ཊར་600ཚུན་ཚོད་བཏུབ་ལགས། ད་ང་བཅས་ནཱ་བཟུམ་སྦེ་ས་དམའ་ས་མེད་པ་ལགས། དེ་ལས་ཨ་ར་བི་ཀ་ཟེར་ཨིན་ལགས། ཨ་ནི་ཨ་ར་བི་ཀ་འདི་མི་ཊར་600ལས་1000ཚུན་གྱི་བར་ན་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཨ་ནི་ས་གི་ཨ་ནི་མཐོ་ཚད་དང་འཁྲིལ་སྦེ་ང་བཅས་ཀྱི་རྒེད་འོག་ག་ནང་ར་བཏུབ་པས་ཞུ་ནི་ལགས། ཕི་ས་བའི་ཤུལ་ལུ་ད་ང་བཅས་ཀྱིས་ཨ་ནི་གཟིགས་ཨ་ནི་བདག་འཛིན་ལེགས་ཤོམ་འབད་ནི་གི་དོན་ལུ་ཏེ་ང་བཅས་ཀོསཊ་ཤེ་རིང་གི་ཐོག་ལས་སྦེ་བརྒྱ་ཆ་70འདི་གཞུང་གིས་བརྒྱ་ཆ་30མི་སེར་གྱིས་སྦེ་ཏེ་ཨ་ནི་སྦེ་ལྕངམ་གི་རིན་འདི་ཨ་ནི་སྦེ་བཏོན་སྦེ་ང་བཅས་ཀྱིས་ལོ་གཅིག་འགོ་བཙུགས་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ད་རེས་ཀོ་ཕི་གི་ལཱ་འབད་མི་དང་གཅིག་ཁར་ཁོང་གི་ཁ་ཐུག་ལས་ཚོང་ལམ་ཡང་བལྟ་དོ་ཟེར་ཨིན་མས། ད་ལས་རིམ་ལས་སྣ་ག་ཅི་ར་བརྩམས་ཏེ་འབད་རུང་བཙོང་སའི་ས་གོ་འདི་གལ་ཆེ་ལགས། ད་ཨ་ནི་འབདཝ་ལས་ང་བཅས་ཀྱིས་ལོ་གཅིག་དབྱིན་ཟླ་11པ་དང་12པ་ནང་ལུ་མཱལ་ཊི་སི་ཊེཀ་ཧོལ་ཌར་པེ་ལེཊ་ཕོརམ་ཟེར་ང་བཅས་ཨ་ནི་ཞལ་འཛོམས་ཅིག་འགོ་འདྲེན་འཐབ་སྟེ་འབད་དོ་ལགས། ད་ཨ་ནི་ཁར་ལུ་ང་བཅས་ཀྱིས་རོགས་ད་བྷུ་ཊཱན་མོ་ཊརིང་ཀེ་ཕེ་གིས་འབད་བ་ཅིན་ཀེ་ཇི་ལུ་ག་དེམ་ཅིག་བྱིན་ན། དེ་བཟུམ་སྦེ་CSMR གིས་འབད་བ་ཅིན་ག་དེམ་ཅིག་བྱིན་ན། ཨ་ནི་ག་ར་ང་བཅས་ཀྱིས་འགན་ནི་གི་ཐོག་ལས་སྦེ་ཨ་ནི་ཁར་ང་བཅས་ནི་ཉིནམ་གཅིག་གི་ཞལ་འཛོམས་འདི་ནང་ལུ་ད་ནི་གཏན་འཁེལ་བྱུང་ཟེར་ཞུ་ནི་ལགས། ཏེ་སོ་ནམ་འགོ་དཔོན་ཚུ་དང་འཁྲིལ་བ་ཅིན་ཀོ་ཕི་འདི་ལོ་གསུམ་གྱི་རྒྱབ་ལས་རྡོག་མ་བཏགས་ནི་འགོ་བཙུགས་འོང་ཟེར་ཨིན་མས། དེ་འབདཝ་ལས་ད་ལས་ཕར་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་བཏུབ་པ་ཅིན་ཀོ་ཕི་འདི་ཚོང་འབྲེལ་འཐབ་ནི་འགོ་བཙུགས་པའི་སྒང་ལས་དེ་གིས་འོང་འབབ་དངུལ་ཀྲམ་ས་ཡ་90དེ་ཅིག་བཟོ་ཚུགས་པའི་རེ་བ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། རྩི་རང་གི་ཁྲིམས་སྲུང་འགག་པ་གིས་ད་རེས་སྐྱེས་ལོ་43ལང་མི་ཕོ་སྐྱེས་ཅིག་སྐྱེས་ལོ་45ལང་མི་ཁོ་རའི་ཨ་ཞིམ་བསད་ཡོད་པའི་དོགས་པ་ལས་བརྟེན་བཟུང་ཡོདཔ་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་བྱ་ངན་དེ་ཁ་ཙ་ཕྱི་རུ་ཆུ་ཚོད་ཕྱེད་དང་10དེ་ཅིག་ཁར་ལུ་ཨ་ཞིམ་དེ་གི་ཁྱིམ་ནང་ལུ་བྱུང་ནུག་ཟེར་ཨིན་མས། ཏེ་དེ་ཡང་ཨ་ཞིམ་དེ་མོ་རའི་ཨ་རོགས་དགའ་རོགས་དང་གཅིག་ཁར་ལུ་ཉལ་སྡོད་པའི་གི་སྐབས་དོགས་པ་ཅན་ནུ་གཅུང་དེ་གིས་ཨ་ཞིམ་གུ་ལུ་མཛུབ་བླུགས་ཏེ་ཡོདཔ་མ་ཚད་པྲེ་ཤར་ཀུ་ཀར་གྱིས་ཏེ་མགུ་ཏོ་གུ་ལུ་བླུགས་ཡོདཔ་ཨིན་མས། ད་རུང་ཁོ་གིས་ཨ་རོགས་དགའ་རོགས་དེ་ལུ་ཡང་རྡོག་ཐོ་བླུགས་ཏེ་ཡོད་རུང་ཁོ་བྱོག་ཡར་སོཔ་ཨིན་མས། ཏེ་ཨའི་དེ་ཨ་ཞིམ་གྱི་ཁྱིམ་ནང་ལུ་འགྱོ་བའི་གི་སྐབས་ཤི་ཡོདཔ་སྦེ་མཐོང་བའི་གི་ཤུལ་ད་ཚ་དྲོ་པ་དོགས་པ་ཅན་དེ་གིས་གནད་དོན་དེ་ཁྲིམས་སྲུང་འགག་པ་ལུ་སྙན་ཞུ་འབད་ནུག། གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་བྱ་ངན་དེ་བྱུང་བའི་གི་སྐབས་དོགས་པ་ཅན་དང་ཚེ་འདས་གཉིས་ཆ་ར་ཆང་འཐུང་ནུག་ཟེར་ཨིན་མས། སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་སྤ་རོ་རྫོང་ཁག་གི་གཡུས་སོ་ནང་གཡུས་ཚན་དེ་ལམ་སྲོལ་གྱི་ས་གོ་ཅིག་སྦེ་བཟོ་ནི་གི་དོན་ལུ་འཆར་གཞི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་དེ་ཡང་རང་ལུགས་ཀྱི་བཟོ་བཀོད་ཚུ་བདག་འཛིན་འབད་ནི་དང་གཅིག་ཁར་ལུ་ལྟ་བཤལ་ཡར་དྲག་བཏང་སྟེ་སྦེ་དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ཨིན་མས། ལས་འགུལ་འདི་གི་དོན་ལུ་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་གི་སློབ་ཕྲུག་ཚུ་གིས་སྲོལ་འཛིན་ལས་ཁུངས་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ལཱ་ཚུ་ག་དེ་སྦེ་ར་འབད་ནི་ཨིན་ན་གི་སྐོར་ལས་གྲོས་འཆར་དང་ཏེ་འཆར་གཞི་ཚུ་བརྩམས་པའི་བསྒང་ར་འདུག། ཏེ་གཡུས་སོ་ནང་གཡུས་ཚན་འདི་སྤ་རོ་དང་ཐིམ་ཕུག་གི་གཞུང་ལམ་བདའ་སྟེ་སྦེ་ཆགས་ཏེ་ཡོདཔ་ཨིན། ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ལས་བཟོ་བཀོད་རིག་པའི་སློབ་སྦྱོང་མཐར་འཁྱོལ་ནི་སྦེ་ཡོད་མི་སློབ་ཕྲུག་25གིས་བདུན་ཕྲག་གཅིག་གི་རིང་ཨི་སུ་ནང་གཡུས་ཚན་ནང་ལུ་འཆར་གཞི་དེ་གི་དོན་ལུ་སྡོད་ནུག། ཏེ་ཁོང་ཆ་ཁྱབ་ཨི་སུ་ནང་སྡོད་པའི་རིང་ལུ་གཡུས་ཁའི་མི་ཚུ་དང་ལམ་སྲོལ་དང་འབྲེལ་བའི་ཁྱད་ཆོས་ཚུ་བདག་འཛིན་འཐབ་ནི་དང་ལྟ་བཤལ་གོང་འཕེལ་བཏང་ནི་དེ་ལས་མི་ཚེ་གནས་སྟངས་ཡར་དྲག་བཏང་ནི་གི་སྐོར་ལས་ལོ་རྒྱུས་ཚུ་སླབ་ཡོདཔ་ཨིན་མས། ཏེ་ལས་འགུལ་འདི་ལས་བརྟེན་ཨི་སུ་ནང་འདི་ལམ་སེལ་གྱི་ས་གོ་སྦེ་བཟོ་ནི་ཨིནམ་མ་ཚད་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་ལུ་འབྲུག་པའི་ཁྱིམ་གྱི་བཟོ་བཀོད་རྐྱབ་ཐངས་ཚུ་གི་སྐོར་ལས་སློབ་གྲྭའི་རྩ་གཞུང་ནང་བཙུགས་ཏེ་སློབ་སྦྱོང་འབད་ནིའི་དོན་ལུ་ཡང་ཨིན་མས། དང་ཕུ་གི་རྐྱབ་མི་ཁྱིམ་དང་ད་རེས་ནངས་པ་རྐྱབ་མི་གི་ཁྱིམ་གྱི་ད་བཟོ་བཀོད་ཀྱི་ཤིང་གི་སའིཛ་འདི་ཚུ་མི་འདྲ་བས་པ་ལགས། ཨ་ནི་འདི་ཚུ་དང་ཕུ་ག་དེ་སྦེ་ཡོད་ག་གོ་སྒྲིག་འདི་ཚུ་ག་དེ་སྦེ་ཅེནཇ་ཡོད་ག་ཨ་ནི་འདི་ཚུ་ང་བཅས་ཧ་གོ་ཚུགས་པས་པ་ལགས། ཏེ་ཌོ་ཀུ་མེན་ཊེ་ཤཱན་འདི་ཚུ་འདི་ང་བཅས་ཧེ་མ་ལས་པར་མེ་ཞར་རྐྱབ་ཨ་ནི་སྦེ་ཌི་ཊེལ་ཌོ་རིང་འདི་ཚུ་སྦེ་སའིཊ་སི་ཊ་ཌི་སྦེ་ཨ་ནི་བཟུམ་འདི་འབད་ནི་ཡོད་པ་ལགས། དེ་འབད་རུང་ངོ་མ་སྦེ་མི་འདི་ཚུ་གཅིག་ཁར་འབྲེལ་བ་འཐབ་ཁོང་ལུ་ཕན་ཐོགས་སྦེ་གཡུས་ཚན་ག་ར་ལུ་ཕན་ཐོགས་སྦེ་འབད་དགོཔ་འབདཝ་ད་ལུ་ད་རི་ཡལ་ལའིཕ་ནང་ག་དེ་སྦེ་འབད་དགོཔ་ཨིན་ན་ཀལ་ཅར་དང་ཨ་ནི་ཧེ་རི་ཊེཇ་པི་རི་ཛརབ་འབད་ཚུགསཔ་སྦེ་ག་དེ་སྦེ་འབད་དགོཔ་ཨིན་ན་ཨ་ནི་གི་ཉམས་མྱོང་ཐོབ་ཅི་ཟེར་ཞུ་ནི། ཨི་སུ་ནང་འབད་བ་ཅིན་ད་ལྟོ་ང་བཅས་ཀྱི་རྒྱལ་ས་ལྟེ་བ་དང་སྤ་རོ་གི་བར་ན་སྦེ་ད་ཁོང་གཉིས་ཀྱི་སྦུག་ལུ་སྦེ་འབདཝ་ད་ལུ་ཏེ་ད་ལྟོ་རྫོང་ཁག་ག་ར་ལས་ཁོང་གཉིས་གནམ་མེད་ས་མེད་ཡར་རྒྱས་འགྱོཝ་ད་ལུ་ད་ང་བཅས་མི་གིས་ང་བཅས་ར་གི་ལམ་ལུགས་འདི་ཨ་ཙི་ཡིད་ཆེས་མིན་འདུག་པ་ལགས། ད་ཨ་ལུ་འདི་ཚུ་གིས་མར་ལས་ནཱ་འཁྱིད་འོང་། ད་ཁོང་གིས་ནཱ་ལུ་ཏེ་གཡུས་ཁ་གི་མི་འདི་ཚུ་དང་མཉམ་གཅིག་སར་ཝེ་ཨེནཌ་ཌོ་ཀུ་མེན་ཊེ་ཤཱན་འདི་ཚུ་འབད། ཐུརུ་དེཊ་ཁོང་གིས་དགའ་བ་བརྡ་སྤྲོད་བཟུམ་ཅིག་འབད་ཚུགས་པས་ལགས་ཕར་ལུ། ད་ང་བཅས་ར་གི་ལམ་ལུགས་འདི་བདག་འཛིན་འཐབ་པ་ཅིན་ང་བཅས་ར་གི་ངོ་རྟགས་འདི་བདག་འཛིན་འགྱོཝ་མས་སྨོ་ལགས། ད་རེས་སློབ་ཕྲུག་ཚུ་གིས་སོ་ནམ་དང་ལྟ་བཤལ་དེ་ལས་ལཱ་བཟོ་ཚུ་ལུ་གཞི་བཞག་སྟེ་ལམ་སྲོལ་བདག་འཛིན་འཐབ་ནི་དང་དཔལ་འབྱོར་གོང་འཕེལ་གཏང་ནིའི་འཆར་གཞི་ལྔ་བརྩམས་ཏེ་འདུག། དེ་ཚུ་ཡང་འབྲུ་སྣ་གི་ལཱ་འདི་རང་མགོ་རང་འདྲོངས་བཟོ་ནི་དང་གཡུས་ཚན་འདི་འགྲེམས་སྟོན་ཁང་བཟུམ་ཅིག་ལུ་བསྒྱུར་བཅོས་འབད་ནི་དེ་ལས་ལུང་ཕྱོགས་འདི་ནང་གི་བཞེས་སྒོ་ཚུ་གོང་འཕེལ་གཏང་ནི་དང་གཡུས་ཚན་འདི་ནང་ལུ་རྐང་སྟོང་སྦེ་ལམ་འགྲུལ་འབད་སའི་ས་གོ་ཚུ་བཟོ་ནི་དང་གཅིག་ཁར་དང་ཕུའི་ཁྱིམ་གྱི་བཟོ་བཀོད་ཚུ་ལུ་ད་རེས་ནངས་པའི་མཐུན་རྐྱེན་བཙུགས་ནི་ཚུ་ཚུད་དེ་ཡོདཔ་ཨིན་མས། ཏེ་དེ་བཟུམ་གྱི་འཆར་གཞི་དང་གནས་སྐབས་འདི་ལུ་གཡུས་ཁའི་མི་ཚུ་གིས་ཡང་དགའ་ཚོར་ཡོདཔ་སྦེ་བཤད་ཅི། ང་ར་གིས་ཨ་ནི་རི་པེར་ཅིག་འབད་འབདཝ་སྨོ་ལགས། ཨ་ནི་མིའུ་ཟི་ཡམ་བཟུམ་ཅིག་བཟོ་ནི་གི་སེམས་འདི་ཡོད་ལགས། དེ་འབདཝ་ད་རང་ལུ་ཐོན་ཁུངས་མེདཔ་ལས་བརྟེན་ཏེ་བཟོ་སའི་ས་གོ་མིན་ནུག་པ་ལགས། ལྟ་བཤལ་པ་འདི་ཚུ་འོངམ་ད་ལུ་ཏེ་ཁོང་ཨ་ཙི་ང་བཅས་གཡུས་ཁ་ལས་ཕར་བཤལ་སྦེ་བྱོན་མས་པ་ལགས། ཏེ་ཁོང་གི་དོན་ལུ་ད་ཨ་རྟག་ར་འོང་ནི་འདི་འོང་ནི་ཡོད། དེ་འབདཝ་ད་ཨ་ནེམ་ཅིག་ང་བཅས་ཀྱིས་ད་ད་ལྟོ་སོ་སོའི་ག་དེམ་ཅིག་བྱོན་མི་རུང་ང་བཅས་ལུ་འོང་འབབ་ཟེར་འདི་མ་པ་ལས་མེད་ལགས། ཞིང་ཁ་ལས་ཀྱི་ཐོག་འདི་ཚུ་ག་དེ་སྦེ་ཐོབ་མ་ཐོབ། ཡར་རྒྱས་ག་དེ་སྦེ་ཧེ་མ་དང་ཅིན་ད་ཡར་རྒྱས་ག་དེ་སྦེ་ཡར་སོ་ག་ཟེར་ནི་ཚུ་ག་ར་ལེགས་ཤོམ་སྦེ་གསུངས་ཏེ་ལགས། ང་བཅས་ཀྱིས་ད་ཡར་རྒྱས་འདི་གིས་ད་ཧེ་མ་དང་ཕྱད་པའི་ད་ཧེ་མ་འབདན་ཀ་འདི་ཚུ་བཏབ་ཨ་ནི་བཟུམ་འབད་ནི་ཡོད་པ་ལགས། ཨ་ནི་ཚུ་ཀ་དང་ནི་ཚུ་འདི་མེད་ལགས། ད་ག་ར་སྲན་ཆུམ་བཏབ་དེ་ལས་ཀེ་བ་འདི་ཚུ་བཙུགས་སབ་ཇི་འདི་ཚུ་བཏབ་སྟེ། ང་བཅས་གཡུས་སྒོ་འདི་ཆགས་ཐངས་འབད་རུང་ཨ་ཙི་མ་འདྲཝ་ཅིག་ར་ཡོད་ལགས། ཨ་ནི་ག་ར་ཁབ་ཅིག་ཁར་སྤུངས་ཏེ་ལགས། ཏེ་ཨ་ནི་འབདཝ་ད་ཡར་ལས་མར་གྱི་ད་ཆགས་ཐངས་ཡར་ལྟག་ལས་མར་མཇུག་བལྟ་རུང་ཏེ་ཕྱི་གླིངཔ་འདི་ཚུ་སྐོར་ར་རྐྱབ་ཤེས་སྦེ་མི་སེར་འདི་ཚུ་ལུ་འོང་འབབ་བཟོ་ནི་གི་འབད་བ་ཅིན་ཨ་ནི་འདི་ང་བཅས་མི་སེར་ལུ་རྒྱབ་སྐྱོར་དང་ཐེབས་ཨིན་ཟེར་ཞུ་ནི་ལགས། ཨ་ནི་འདི་ང་བཅས་རྡོ་དཀར་རྒེད་འོག་གཡུས་ཚན་སྤྱི་འོག་ནང་ལུ་ཕན་རླབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་གཡུས་ཁའི་མི་ཚུ་གིས་གནས་སྐབས་འདི་ལུ་རྒྱབ་སྐྱོར་ཡོད་པ་ཅིན་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ལུ་རྒྱབ་སྐྱོར་གྱི་ཞུ་བ་ཕུལ་དགོ་ནི་ཨིན་མས། དེ་དང་གཅིག་ཁར་ལས་འགུལ་འདི་གིས་རང་ལུགས་ཀྱི་ལམ་སྲོལ་བདག་འཛིན་འཐབ་ནི་དང་ཡུན་བརྟན་གོང་འཕེལ་གཏང་ནི་གི་དམིགས་གཏད་བསྐྱེད་དེ་ཡོདཔ་ལས་ཤུལ་ལས་གཞན་མི་གྲོང་གསེབ་ཀྱི་གཡུས་ཚན་སོ་སོ་ཚུ་ནང་ཡང་ལག་ལེན་འཐབ་བཏུབ་པའི་དཔེ་སྟོན་འབད་ནིའི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བལ་པོ་ལུ་སྦེ་ད་རིས་ལས་འགོ་བཙུགས་མི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་སྐྱེས་ལོ་21འོག་རྒྱུ་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་སྡེ་ཚན་ཁ་པའི་གི་ནང་ལུ་རྒྱ་གར་དང་མཱལ་དིབས་དང་གཅིག་ཁར་ལུ་ཚུད་དེ་ཡོདཔ་ད་ཏེ་འབྲུག་པའི་སྡེ་ཚན་གྱིས་ནངས་པ་རྒྱ་གར་གྱི་སྡེ་ཚན་དང་གཅིག་ཁར་ལུ་ལ་ལི་པུར་ལུ་སྦེ་རྩེད་ནི་ཨིན་མས། ཏེ་དེ་དང་གཅིག་ཁར་ལུ་སྡེ་ཚན་ཀ་པའི་གི་ནང་ལུ་བལ་པོ་དང་བང་ལ་དེཤ་དེ་ལས་སི་རི་ལང་ཀ་ཚུ་ཚུད་དེ་ཡོདཔ་ད་ཏེ་ད་རིས་བལ་པོ་གི་སྡེ་ཚན་གྱིས་སི་རི་ལང་ཀ་དང་གཅིག་ཁར་ལུ་རྩེད་འགྲན་འབད་ཡི། དེ་སྒང་ལུ་བལ་པོ་གི་སྡེ་ཚན་གྱིས་སི་རི་ལང་ཀ་ལུ་གོལ་1བཙུགས་ཏེ་སྦེ་རྒྱལ་ཁ་ཐོབ་ཅི། ཏེ་རྩེད་འགྲན་གྱི་སྐབས་སྡེ་ཚན་རེ་གི་དབྱེ་ཁག་ནང་ལས་ཏེ་སྡེ་ཚན་དྲག་ཤོས་ཐོན་མི་གཉིས་གཉིས་ཀྱིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་གོ་སྐབས་ཐོབ་ཚུགས་ནི་ཨིན་མས། དེ་དང་གཅིག་ཁར་ལུ་དུས་ཅི་གི་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་སྐྱེས་ལོ་21འོག་རྒྱུ་གི་ཕོ་སྐྱེས་ཀྱི་ཏེ་རྐང་རྩེད་འགྲན་བསྡུར་འདི་ཐེངས་དྲུག་པ་ཨིནམ་ད་ན་ཧིང་གི་འགྲན་བསྡུར་ནང་ལུ་རྒྱ་གར་གྱི་སྡེ་ཚན་གྱིས་རྒྱལ་ཁ་ཐོབ་ནུག། པདྨ་དགའ་ཚལ་ནང་སྐོར་སློབ་གྲྭ་ལྟེ་བའི་གི་བུཚ་གི་རྐང་རྩེད་སྡེ་ཚན་དང་ཏེ་དེ་བཟུམ་སྦེ་ཡེ་ཅིན་སློབ་གྲྭ་ལྟེ་བའི་གི་བུམོ་གི་རྐང་རྩེད་སྡེ་ཚན་གཉིས་ཀྱིས་འབྲུག་གི་འབྲིང་རིམ་སློབ་གྲྭ་གོང་མའི་གི་ལུང་ཕྱོགས་གནས་ཚད་ཀྱི་རྐང་རྩེད་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་ཨིན་མས། དེ་ཡང་ནང་སྐོར་དང་ཡེ་ཅིན་དེ་ལས་ངང་ལམ་སློབ་གྲྭ་ལྟེ་བའི་གི་བར་ན་ལུ་རྫོང་ཁག་གནས་ཚད་ཀྱི་རྐང་རྩེད་འགྲན་བསྡུར་འབད་བའི་གི་སྐབས་ནང་སྐོར་སློབ་གྲྭ་ལྟེ་བའི་གི་བུཚ་གི་སྡེ་ཚན་དང་ཡེ་ཅིན་སློབ་གྲྭ་ལྟེ་བའི་གི་བུམོ་གི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ཁོང་རྒྱལ་ཁ་ཐོབ་མི་སློབ་གྲྭ་ཚུ་ལུ་རྒྱལ་རྟགས་དང་གཅིག་ཁར་ལུ་དངུལ་རྐྱང་གི་གསོལ་རས་ཚུ་ཡང་ཁ་ཙ་ཐོབ་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེམ་ཅིག་སྦེ་ཞུ་ཚརཝ་ཨིན། ལོག་སྟེ་ར་གནས་ཚུལ་གལ་ཆེན་དེ་ཚུ་ཞུ་གེ། འབྲུག་གི་བཟོ་གྲྭའི་གྲངས་རྩིས་དང་འཁྲིལ་བ་ཅིན་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་50་དེ་ཅིག་ནང་བཟོ་དང་བཟོ་གྲྭ་ལས་སྡེ་གིས་ལྷན་ཐབས་འབད་ཡོདཔ་ཨིན་མས། གཞལམ་སྒང་ལུ་དངུལ་ཐོག་གི་དོན་ལུ་ཀོ་ཕི་གཉིས་སྦེ་བཙུགས་ནི་འགོ་བཙུགས་ཡོདཔ་ལས་ཏེ་དེ་གིས་ས་གནས་ནང་ལུ་དཔལ་འབྱོར་གྱི་གོ་སྐབས་དང་ས་གཞི་བཟའ་སྤྱོད་མ་འབད་མི་ཚུ་ལོག་སྟེ་བཟའ་སྤྱོད་འབད་ཚུགས་པའི་རེ་བ་འདུག། བལ་པོ་ལུ་སྦེ་ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་སྐྱེས་ལོ་21་འོག་རྒྱུག་གི་ཕོ་སྐྱེས་ཀྱི་རྐང་རྩེད་འགྲན་བསྡུར་ནང་འབྲུག་པའི་གི་སྡེ་ཚན་གྱིས་ནངས་པ་རྒྱ་གར་གྱི་སྡེ་ཚན་དང་གཅིག་ཁར་ལུ་རྩེད་ནི་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཁ་གསལ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་སྐོར་ལས་ཞུ་གེ། ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་སྦེ་འདུག། ཏེ་དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་7་པའི་གི་ཚེས་15་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་དང་ཏེ་ལམ་འགྲུལ་འབད་ནི་གཉེན་རྐྱབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། ཏེ་དེ་ལས་གནངས་ཚེ་རང་ཟླ་7་པའི་གི་ཚེས་16་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ལྷ་སྲུང་གསོལ་ནི་དང་ཚེ་དབང་ཞུ་ནི་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཏེ་དེ་ལས་ལེགས་པའི་བསྟུན་གྲོས་འབད་ནི་དང་སྨན་འཐུང་ནི་དང་འགྱོ་ནི་ཚུ་ལེགས་ཤོམ་འདུག། ཨིན་རུང་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ས་དང་བ་དན་ཡོདཔ་ལས་བརྟེན་ཏེ་གིས་སྦེ་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གཟའ་སྐར་བཟང་ངན་གནམ་བཟང་ངན་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གིས་སྦེ་ལྷན་ཁག་དང་ལས་སྡེ་ཁག་ལས་ཁུངས་ཁག་སོ་སོ་ལས་ཡོད་པའི་གི་མི་མང་གི་ཁྱབ་བསྒྲགས་དང་ཏེ་དེ་བཟུམ་སྦེ་གསལ་བསྒྲགས་འདི་ཚུ་གཟིགས་གནང་གསན་གནང་། ཏེ་ད་ལྟོ་གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། ད་རིས་ང་ནཱ་ལུ་གནས་ཚུལ་བཟང་པོ་ཅིག་ཞུ་འོང་ཡི་ལགས། ནང་སྲིད་ལྷན་ཁག་གི་འོག་ལུ་ཡོད་པའི་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཨེ་ཇུ་ཀེར་སི་ཀིལ་གྱི་སློབ་ལོ་འདི་འབྲུག་པའི་ཨ་ལུ་ཚུ་གིས་རིན་མེད་སྟོང་པ་སྦེ་སྤྱོད་ཚུགས་པའི་རྒྱབ་སྐྱོར་གནང་སྟེ་ཡོད་པའི་ཁར་ཨེ་ཇུ་ཀེར་སི་ཀིལ་གྱི་ནང་དོན་གསལ་ཏོག་ཏོ་དང་སྤྲོ་བ་ཆེ་ཏོག་ཏོ་སྦེ་450་དེམ་ཅིག་བཟོ་སྟེ་ཡོདཔ་ལས་ད་ལས་ཕར་ཨ་ལུ་ཚུ་གིས་ནམ་ར་འབད་རུང་ས་གནས་ག་ཏེ་ཨིན་རུང་རྫོང་ཁ་འདི་ལྷབ་སྦྱང་འབད་དེ་ཡར་རྒྱས་གཏང་ཚུགས། རྒྱབ་སྐྱོར་འདི་ཡང་ཨ་ལུ་སྐྱེས་ལོ་3་ལས་ཡན་ཆད་འབད་མི་དང་སློབ་རིམ་བློ་གསར་ལས་སློབ་རིམ་བཞི་པ་ཚུན་ཚོད་ཀྱི་སློབ་ཕྲུག་ཚུ་གིས་ཐོབ་ཚུགས། སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་དེ་བཟུམ་མའི་རྒྱབ་སྐྱོར་འབད་མི་འདི་ཡང་ཨ་ལུ་ཚུ་ལུ་རྫོང་ཁ་ཤེས་ཡོན་ལེགས་ཤོམ་སྦེ་སྤྲོད་དེ་རྫོང་ཁ་གོང་འཕེལ་གཏང་ནིའི་དོན་ལུ་ཨིན། དེ་དང་གཅིག་ཁར་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཨེ་ཌུ་ཀེར་སི་ཀིལ་འདི་རྒྱལ་ཡོངས་གློག་ཐོག་རྫོང་ཁ་ལྷབ་སྦྱང་གི་སློབ་ལུགས་སྦེ་གདེང་འཇོག་འབད་དེ་ཡོདཔ་ཨིན། ནང་དོན་ཚུ་ལྟ་ནིའི་དོན་ལུ་དང་པ་ར་ཁྱེད་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ཡོངས་འབྲེལ་འཆར་སྒོ་www.educareskill.com ནང་འགྱོ་དགོཔ་ཨིན། ཡང་ཅིན་ཨེ་ཌུ་ཀེར་སི་ཀིལ་ཨེཔ་འདི་རང་སོའི་འགྲུལ་འཕྲིན་གྱི་པི་ལེ་སི་ཊོར་ཡང་ན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། དེ་ལས་ཐོ་ཚུགས་སའིན་ཨཔ་འབད་ནིའི་དོན་ལུ་DCDD ཟེར་མི་ཨེབ་རྟགས་སྒོ་ཨེབ་དགོཔ་ཨིན། དེ་ལས་ཁྱེད་ཀྱིས་དེ་ཚུ་མཐོང་ཚུགས། ཨ་ནི་ཐོ་ཚུགས་སའིན་ཨཔ་གི་ངོ་ཤོག་འདི་ནང་སྲིད་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་ཨ་ལུ་ཚུ་ལུ་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་ལྟ་ནི་རྒྱབ་སྐྱོར་འབད་མིའི་སྐོར་ལས་མཐོང་ཚུགས། དེ་ལས་སའིན་ཨཔ་བ་ཊན་སྒོ་ཨེབ་ནང་རང་གི་མིང་ནེམ་སྐྱེས་ཚེས་ཌེཊ་ཨོཕ་བརཐ་དང་ཕོ་མོའི་དབྱེ་བ་ཇེན་ཌར་ཚུ་མ་འཛོལ་བར་བཀང་ཚར་འབད་ཞིནམ་ལས་ཁྱེད་ཀྱི་ཞབས་ཏོག་འདི་ག་ཏེ་ལས་སྤྱོད་ནི་ཨིན་ན་དང་འཁྲིལ་ཏེ་ཁྱིམ་ནང་ལས་ཧོམ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ECCD དེ་ལས་སློབ་གྲྭ་སི་ཀུལ་ཟེར་གདམ་ཁ་གསུམ་ཡོད་མི་ལས་གཅིག་གདམ་ཁ་རྐྱབ་དགོཔ་ཨིན། ཁྱེད་རའི་ཨ་ལུ་ལོ་3་ལས་ཡར་ཆད་དེ་འབདཝ་ད་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་མ་འགྱོ་མི་ཅིག་ཨིན་པ་ཅིན་ཞབས་ཏོག་སྤྱོད་སའི་གདམ་ཁ་ལས་ཁྱིམ་ནང་ཧོམ་ཟེར་མི་གི་ཨེབ་རྟགས་ལུ་ཨེབ་དགོཔ་ཨིན། དེ་ལས་ཁྱེད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། དེ་ལས་ཁྱེད་རའི་ཁ་གསལ་བརྒྱུད་འཕྲིན་ཨང་མོ་བཱའིལ་ནམ་བར་དང་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་དགོས་མཁོ་དང་འཁྲིལ་ཏེ་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་བཟུམ་སྦེ་ར་ག་དེམ་ཅིག་སྦེ་ཨ་ལུ་འདི་ལོ་3་ལང་སྟེ་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་ནང་འགྱོ་མི་ཅིག་ཨིན་པ་ཅིན་ECCD ཨེབ་རྟགས་སྒོ་ཨེབ་ནང་ཁྱེད་ར་རྫོང་ཁག་ག་ཏེ་ལུ་སྡོདཔ་ཨིན་ན་གདམ་ཁ་རྐྱབ་དགོ། ཁྱེད་རའི་ཨ་ལུ་གཅེས་སྐྱོང་དང་ཡར་རྒྱས་ལྟེ་བ་འདི་སྒེར་གྱི་ཨིན་པ་ཅིན་ལྟེ་བ་གི་མིང་གདམ་ཁ་རྐྱབ་དགོ། གལ་སྲིད་ལྟེ་བ་འདི་གཞུང་གི་ཨིན་པ་ཅིན་ལྟེ་བ་ཡོད་སའི་རྒེད་འོག་གི་མིང་གདམ་ཁ་རྐྱབ་གནང་། དེ་ལས་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ID དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་ གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་སྒེར་འཁོར་དྲ་ཚིགས་འདི་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། དེ་འབདཝ་ད་ཁྱེད་བློ་གསར་སློབ་རིམ་རེ་སློབ་རིམ་བཞི་པ་ཚུན་གྱི་སློབ་ཕྲུག་ཨིན་པ་ཅིན་ཁྱེད་ཀྱི་སློབ་གྲྭ་སི་ཀུལ་ཟེར་མི་འདི་ཨེབ་ལྟ་སྟེ་གདམ་ཁ་རྐྱབ་སྟེ་ཁྱེད་ར་ག་ཏེ་ལུ་སྡོདཔ་ཨིན་ན་རྫོང་ཁག་གི་མིང་བཙུགས་གནང་། དེ་ལས་སློབ་གྲྭ་གདམ་ཁ་རྐྱབ་དགོ། གཞན་ཁྱེད་རའི་ཁ་གསལ་སློབ་ཕྲུག་གི་ངོ་རྟགས་ཨང་སི་ཊུ་ཌེནཊ་ཨའི་ཌི་དང་བརྒྱུད་འཕྲིན་ཨང་མོ་བཱའིལ་ནམ་བར་དེ་ལས་གློག་འཕྲིན་ཁ་བྱང་ཨི་མེལ་ཨེ་ཌེསི་ཚུ་སྒེར་འཁོར་དྲ་ཚིགས་འདི་བཙུགས་དགོཔ་ཨིན། དེའི་ཤུལ་ལས་གསང་ཡིག་པཱསི་ཝརཌ་གསརཔ་བཟོ་སྟེ་གཏན་འཁེལ་བཟོ་ཞིནམ་ལས་འགན་ལེན་འདི་ངོས་ལེན་འབད་དགོཔ་ཨིན། ད་འབདན་ཧ་ལམ་བཟོ་ནི་རན་དོ། ཁྱེད་ཀྱིས་ཁྱེད་རའི་འགྲུལ་འཕྲིན་ཨང་ཡང་ཅིན་སློབ་ཕྲུག་གི་ངོ་རྟགས་ཨང་ལག་ལེན་འཐབ་སྟེ་ནང་འཛུལ་སའིན་ཨིན་འབད་རུང་ཁྱེད་ར་ལོག་སྟེ་ནང་འཛུལ་སའིན་ཨིན་འབད་བའི་སྐབས་སློབ་གྲྭའི་གློག་རིག་རྐྱངམ་ཅིག་ལས་མེན་པར་གཞན་འགྲུལ་འཕྲིན་དང་གློག་རིག་གི་རིགས་ག་ཅི་ལས་ཡང་ནང་འཛུལ་སའིན་ཨིན་འབད་བཏུབ། ཨིན་རུང་ནང་འཛུལ་འབད་ནིའི་སའིན་ཨིན་འདི་དུས་ཚོད་གཅིག་ལུ་མི་ངོམ་གཅིག་རྐྱངམ་ཅིག་གིས་འབད་དེ་ལག་ལེན་འཐབ་བཏུབ་ཨིན། གལ་སྲིད་ནང་དོན་ཚུ་ལྟ་ར་མ་ལྟ་བར་བཞག་པ་ཅིན་ཤུལ་མའི་ཟླཝ་ནང་ལས་ནང་དོན་ཚུ་ལྟ་མི་ཚུགས། དེ་འབདཝ་ལས་ནང་དོན་ཚུ་ཟླ་རིམ་བཞིན་དུ་རིན་མེད་སྟོང་པ་སྦེ་ལྟ་ནིའི་དོན་ལུ་ནང་དོན་ཚུ་འཕྲལ་འཕྲལ་ར་ལྟ་དགོཔ་འདི་གལ་ཆེ། ད་ཁྱེད་ར་ནམ་ར་འབད་རུང་ང་བཅས་དང་གཅིག་ཁར་སྤྲོ་བ་ཆེ་བའི་ནང་དོན་ཚུ་ག་དེམ་ཅིག་ལྟ་དགོ་མནོ་རུང་ལྟ་ནི་ར་ཨིན། 2025གི་ལོ་འདི་ལུ་ཨོསི་ཊྲེ་ལི་ཡ་ཀེ་ན་ཌ་དང་ཇར་མ་ནི་ལུ་དཔེ་ཆ་ལྟ་ནི་སེམས་ཡོད་པ་ཅིན་བྷུ་ཊཱན་གངས་ཅན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་དང་འབྲེལ་བ་འཐབ་གནང་། ང་བཅས་ཁ་ཐུག་ལས་དཔེ་ཆ་ག་ཅི་ལྟ་ན་ལས་འགོ་བཙུགས་མཐོ་རིམ་སློབ་གྲྭ་ག་ཏེ་ལྟ་ན་དེ་ལས་བི་ཟ་ལེན་ནི་གི་ཐབས་ག་ར་སྦེ་ཕུལཝ་ཨིན། ང་བཅས་ཡིག་ཚང་འདི་ཐིམ་ཕུག་ཁྲོམ་སྡེའི་ཡིག་ཚང་ཡོད་མི་སྒྲིང་ཁྱིམ་འདི་གི་ཐོག་གཉིས་པ་ནང་ཨིན། ང་བཅས་དང་གཅིག་ཁར་ནཱ་རྒྱུན་སྡོད་ཡོད་མི་ཨང་གྲངས་ཚུ་ནང་འབྲེལ་བ་འཐབ་ཚུགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌིའོ་དོན་ལུ་ཨིང་སྐད་ཀྱི་ལས་རིམ་བཟོ་མི་ཡང་ན་གསལ་བཤད་པ་ལྔ་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་བརྒྱ་ཆ་60ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་དང་སྦྲགས་སྤྱི་ཟླ་9པའི་སྤྱི་ཚེས་6གི་ནང་འཁོད་བཙུགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ང་བཅས་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་ཏེ་འགོ་བཟུང་སྟེ་གིས་སྦེ་དྲིས་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་འདི་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་འདི་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་གཟབ་གཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་བཤད་པ་ཅིག་མེན་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རིག་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན་ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གི་ཆོས་ཀྱི་ཁ་ཐུག་ལས་སྦེ་གསུངས་ཡར་སོངམ་སྨོ། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གི་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན་དུས་ནམ་ར་འབད་རུང་ ཝའེ་སྐུ་གཟུགས་བཟང་པོ། ཨོ་སྐུ་གཟུགས་བཟང་པོ་ཝའེ། ཁོ་ར་ག་བྱོན་ནི་སྨོ། ནཱ་འཇིགས་མེད་དབང་རྒྱལ་གྱིས་སྦེ་རྫོང་ཁག་21ནང་ལུ་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་དོ་མེན་ན། ཨ་ནི་གི་སྦྱང་བ་འབད་བར་འོང་ཡི་ཏེ། ཨིན་ན། ང་ཡང་ཨ་ནི་གི་སྦྱང་བ་འབད་བར་འོང་ཡི་ཏེ། ཨེ་དེ་འགྱོ་གེ་ཏེ། ཏེ་ཁོ་རེ་རྫོང་ཁག་21ནང་འགོ་འདྲེན་འཐབ་ད་ལུ་འགོ་འདྲེན་པ་རེ་རེ་བཏོན་ཏེ་ཡོདཔ་ཨིན་ན་ག་དང་གཅིག་ཁར་འབྲེལ་བ་འཐབ་དགོཔ་ཨིན་ན་སྨོ། འདུག་ཝའེ་རོགས་རྫོང་ཁག་རེ་རེ་ནང་འགོ་འདྲེན་པ་རེ་རེ་འདུག་སྟེ། ཐོ་བཀོད་མཛད་ནི་གི་དོན་ལུ་ཐིམ་ཕུག་ལུ་འབད་བ་ཅིན་བསོད་ནམས་སྟོབས་རྒྱས་དང་འབྲེལ་བ་མཛད་གནང་། བུམ་ཐང་དང་ཀྲོང་གསར་འབད་བ་ཅིན་ཀརྨ་བཀྲ་ཤིས། སྤ་རོ་ལུ་འབད་བ་ཅིན་ཚེ་དབང་། ཆུ་ཁ་དང་བསམ་རྩེ་འབད་བ་ཅིན་ཀུན་བཟང་། སྤུ་ན་ཁ་དབང་འདུས་མགར་ས་འབད་བ་ཅིན་ཀུན་ལེགས། སམ་རྫོང་མཁར་དང་དགེ་ལེགས་ཕུག་འབད་བ་ཅིན་ཡེ་ཤེས་དབང་ཕྱུག། བཀྲ་ཤིས་སྒང་དང་མོང་སྒར་འབད་བ་ཅིན་སྐལ་བཟང་ལགས་དང་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་། ཏེ་ཁོ་རེ་གསོལ་རས་འདི་ཚུ་ཐད་ཁར་ལྷོདཔ་ད་ལུ་ག་དེ་སྦེ་ཨིན་ན་སྨོ། པ་གསོལ་རས་ཀྱི་ལོ་རྒྱུས་མ་སླབ་ཁྱོད་ར། ཨང་དང་པ་འདི་ལུ་500000མས། གཉིས་པ་གི་དོན་ལུ་300000། གསུམ་པ་གི་ནང་ལུ་200000མས། དེ་བཟུམ་སྦེ་ར་ད་རུང་རང་ཅག་གི་གསོལ་རས་འདི་ཚུ་མ་བཏུབ་བཏུབ་སྦེ་བྱིན་ནི་ལོ་རོགས། པ་ཁོ་རེ། འདི་གནམ་མེད་ས་མེད་ཀྱི་གོ་སྐབས་ལེགས་ཤོམ་ཅིག་མས་སྨོ་ཤིག། བྱ་བ་ལེགས་ཤོམ་སྦེ་ཚར་ཅིག་འབད་ཞིནམ་ད་ད་དགོ་ནི་མས། སྤྲོ་བ་ཡོད་ར་འདྲ་ཡ་ཁོ་རེ། འཇིགས་མེད་དབང་རྒྱལ་མདའ་རྩེད་འགྲན་བསྡུར་འདི་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་རྩེད་འགྲན་འབད་བའི་སྐབས་སུ་ལུ་དེ་ནང་ལུ་གསོལ་རས་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཚུ་གོ་རིམ་སྒྲིག་སྟེ་གི་སྦེ་འདུག་ཟེར་ཞུ་ནི་དང་གཅིག་ཁར་མདའ་རྩེདཔ་ཡོངས་ཀྱིས་བཅའ་མར་གཏོགས་ནི་གི་དང་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་འཇིགས་མེད་དབང་རྒྱལ་གྱི་བརྒྱུད་འཕྲིན་ཨང་གྲངས་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་ནང་ལུ་སྐད་གཉིས་ཟུང་འབྲེལ་གྱི་ཤེས་ཡོན་ཡོད་མི་གནས་ཚད་བསྡུ་ལེན་པ་བཞི་གི་ས་སྟོང་ཚུ་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ངོས་འཛིན་ཅན་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་ནང་ལུ་སྐུགས་ཚད་ཉུང་ཤོས་བརྒྱ་ཆ་60དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་8པའི་སྤྱི་ཚེས་19གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ཊ་ཡརསི་དང་ཊིའུབ་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་0232260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2024དང་2025འི་ལོའི་དོན་ལུ་ལོ་ལྟར་ས་ཆས་དང་གློག་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་0232260000དང་ཡང་ཅིན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, you're watching the BBS News with me, Kulawati Guragai. In the headlines. Recent industry census finds industry sector contributes nearly 50% to country's gross domestic product. Mass coffee plantation in Zhemgang expects to earn 90 million ngultrum annually once coffee plants start fruiting. And Bhutan's under-20 football team in Nepal will face India in the SAFF Under-20 Championship tomorrow. Bhutan's gross domestic product was estimated at about 255 billion ngultrum last year. According to the recent industry census of Bhutan, nearly 50% of the country's GDP comes from the industrial sector, including cottage, small, medium, and large-scale industries. Despite this significant contribution, industries face challenges such as limited access to markets and finance. According to the industry census, Bhutan has over 23,000 registered industries with more than 15,000 currently operational. The industrial sector contributed nearly 125 billion ngultrum to the country's GDP last year. Of this, medium and large-scale industries contributed about 115 billion ngultrum, while the remaining came from cottage and small industries. The census also reveals that service industries dominate Bhutan's industrial landscape, with over 11,000 licenses issued. The service industries include transportation, wholesale trade, and retail trade. Production and manufacturing industries hold nearly 1,400 licenses, while over 600 licenses are issued for contract industries. The industry census data shows that almost 77,000 people are employed in the sector, with Bhutanese nationals comprising over 90% of the workforce. Nearly 7,000 non-nationals are also employed in the industry sector. Despite its significant economic contribution, Bhutanese industries face challenges such as market access and securing finance. Additionally, the census highlights that a shortage of skilled labor complicates operations in many industries. In response to these challenges, the Minister of Industry, Commerce and Employment stated during the launch of the census report that for Bhutan to effectively compete in the South Asian market, there needs to be a shift from sole proprietorships to more structured company formations. ང་བཅས་ར་འབྲུག་རྒྱལ་ཁབ་འདི་ད་ལོ་ལྔ། In 10 to 15 years, if we want our country to develop but continue to follow the same practice of having sole proprietorships in our industry sector, the industry will make no progress. However, if we can develop all areas of our industry sector equally, I see huge potential for growth. སྦོམ་སྦེ་ར་ཏེ་མཇལ་འོང་མས་ཟེར་ཞུ་ནི་ལགས། The census report also highlighted key recommendations to support and strengthen the industry sector, including the need for policy interventions, improved access to finance, better market accessibility, and addressing skilled labor shortages. Karma Samten Wangda, BBS News. To improve safety, reduce congestion, and ensure smoother traffic flow, the Bhutan Construction and Transport Authority has issued a public notice prohibiting parking and stopping at various locations along the roads. Issued earlier this month, the notice warns that violators will be penalized under the Road Safety and Transport Regulation 2021. Section 367 of the Road Safety and Transport Regulations 2021 prohibits stopping vehicles on footpaths, pedestrian crossings, expressways, multi-lane roads, bridges, blind curves, street parking areas, and in ways that block footpaths, laneways, or private driveways. The BCTA notification also states that if an accident caused by improper parking or stopping results in death, injury, or property damage, the vehicle owner should be held liable. Following the notification, taxi drivers in the capital expressed concerns that strict enforcement of the regulation will hamper their business. ཁོང་གིས་ག་སྒུག་ཟེར་སླབ་ས་ལུ་ང་བཅས་སྒུག་དགོ་པས་ཟེར་ཞུ་ནི། ཨ་ནི་As taxi drivers, we have to stop wherever passengers hail or request a lift. So this restriction would affect us. However, the regulation is generally beneficial for everyone. In core town areas, there are designated spots where taxis can and cannot stop. If the authority could allow us to stop wherever passengers request a lift, it would benefit both taxi drivers and passengers. མ་ཚད་པར་ཏེ་པེ་སེན་ཇར་ལུ་ཕན་ཐོགས་ཡོད་ཟེར་ཞུ་ནི་ལགས། ཏེ་སི་ཊི་བཱས་བཞག་ས་ལུ་ We are restricted from stopping our taxis at city bus stops, including the area near Olakha Bridge. I suggest that the authority consider allowing vehicles to pick up and drop off passengers when there is no traffic congestion. ཆོགཔ་ཅིག་ཏེ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། སྒུག་ནི་མེད་ཨ་ནི་བཟུམ་འབད་བ་ཅིན་ད་ང་བཅས་ If we are not allowed to stop vehicles, then I think there should be an alternative way for people to cross the road, as young people will have difficulty crossing. དཀའ་ངལ་ཐོན་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། However, the Bhutan Construction and Transport Authority clarified that the strict enforcement of parking and stopping regulations is not new. They are simply upholding existing rules. Meanwhile, city bus drivers have welcomed the authorities' move. དྲོ་པ་གི་དུས་ཚོད་ཆུ་ཚོད་6་ལས་6་དང་ཕྱེད་ཀྱི་བར་ན། We face difficulties during rush hours, both in the morning and evening. At our designated bus stops, other vehicles also park there during these times, making it challenging for us to stop our buses. བཱས་འདི་འདི་ནང་སྒུག་དགོཔ་སྦེ་འབདཝ་ད་ལུ་སྟབས་བདེ་ཅིག་ཨ་ནི་གིས་མི་བདེ་ལགས། According to the authority, the notification serves as a reminder that these regulations are in place. Data from the BCTA shows that over 2,500 vehicles were fined for improper parking between July 2023 and June 2024. For Tashi Chozom, Tshering Zam, BBS News. A week after a flash flood struck Dechencholing, residents are facing the urgent challenge of finding new homes as their properties remain buried under debris or destroyed. While some are seeking refuge in temporary shelters, others are actively searching for new places to settle. Meanwhile, schools have resumed and are taking extra measures to help children cope with the aftermath of the event. Topge was working at a construction site when the flood struck, while his wife and two children barely escaped to safety at home. Although they had always feared the Wangchu River might flood their home, they never imagined that Dechencholing stream could cause such devastation. Now, Topge is trying to salvage what remains of his home. His family have no choice but to find a new place to live. ཏེ་མ་པ་འདི་ཁྱིམ་འདི་གཞན་ནང་འབད་བ་ཅིན་ནི་ང་བཅས་ཁང་གླ་ཉོ་ཚུགས་ཡི་ལགས། I am trying to collect and wash cloths I can find from the debris so that my family and I can move to Tangrina. Of course, the rent up there will be higher than it was here, but we do not have a choice. We cannot think about money in times of emergencies like this. གོ་ཆོད་མི་འདི་ཚུ་ཏེ་ཡར་ལས་ཨ་ཙི་རེ་ཏེ་ཆུ་བཤལ། Like Topge, Kinley Pem is another resident displaced by the flood in Dechencholing satellite town. She has a paralyzed daughter. Although they were staying at a temporary shelter, Kinley says she needed to find a new house for her daughter's convenience. Kinley and her family have moved to a new place, bringing only a few remnants from their old home. ཏེ་ག་ར་གིས་ད་ཁྱོད་ར་གི་ཅ་ལ་ཡོད་པ་ཅིན་ཅ་ལ་ཆུང་ཀུ་རིགས་འདི། Everybody is telling me that it is risky to keep living here, so I have looked for a place at Taba. The rent is 14,000 ngultrum, but we do not have a choice since it is hard to find a place to stay. ཏེ་ད་མ་བཏུབ་པར་ཐབས་ར་མིན་འདུག། ཁྱིམ་མི་ཐོབ་པས་ལགས། However, Topge and Kinley are not alone in their struggle. Many families from Dechencholing satellite town are also forced to find new places to call home. མ་པ་ལ་ལུ་འདི་ད་རེས་ནངས་པ་ལ་ལུ་འདི་ནཱ། While some families are living at the Royal Bodyguards mess, some have gone looking for places to live in Taba and Kabisa. Even the person I am helping right now is moving to Taba. ད་སྤོ་སྦེ་ཏ་བ་ཁ་ཐུག་སྤོ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། As families work to rebuild their lives, Dechencholing School is stepping in to support students affected by the flood. Efforts include providing counseling to help students cope with stress, organizing games to uplift their spirits, and arranging communal lunches organized by teachers to offer additional support. Out of 62, now we have 62. So out of 62, 31 still need further intervention. So we have already planned a big plan for them, where all the counselors will, again, like today, they will get into different rooms and with different teams, and then they will sit down, and then they will go to the individual level and see what is disturbing them, what is the problem with them, what is disturbing them. So all this will be looked into la. So this is how I think we are prepared la. Furthermore, when the school resumed on Wednesday, students were engaged in fun activities instead of immediately diving into lessons. With additional information from Karma Samten Wangda, Devika Pradhan for BBS News. Maintaining a balanced and nutritious diet is crucial for good health. To promote safe and healthy meals, the Japan Alumni Association of Bhutan recently organized a one-day nutrition and food security program for the mess teachers and cooks at Darla High Secondary School in Chukha. The program offered essential training to ensure that the meals served are both nutritious and safe. We have been collaborating with schools, with the Ministry of Education, to conduct this such program is to disseminate the information on the nutritious and the food security that we need to have for the balanced diet and the healthy and well-being of the people. With the highest forest cover and protected areas, Zhemgang has seen coffee as a promising cash crop to be cultivated. This initiative is expected to not only create economic opportunities but also help revive fallow land and address human-wildlife conflicts. According to District Agriculture Office, coffee can be an effective buffer crop in mitigating crop, excuse me, damage caused by wild animals. The mass coffee plantation started in Dakphe village in Zhemgang's Nangkor Gewog on Friday. Around 180,000 saplings were distributed to more than 600 households of seven gewogs. According to the district agriculture officials, coffee has the potential to become a high-value crop that will benefit the rural economy in addition to other agriculture farming. མ་པ་ཀོ་ཕི་འདི་ང་བཅས་རྒེད་འོག་ག་ནང་ར་བཏུབ་ལགས་ཞལ་ངོ་རྫོང་ཁག་ནང་། དེ་འབདཝ་ད་ལུ་ཀོ་ཕི་གི་འདི་རིགས་གཉིས་སྦེ་ཡོད་ལགས། Coffee can be grown in all the eight gewogs of Zhemgang. However, we have two different varieties of coffee. One is Robusta, which can be grown from 600 meters above sea level, like in Zhemgang, and Arabica coffee, which can also be grown between 600 to 1,000 meters above sea level in all the gewogs. Most importantly, people should come forward. We cannot force them. We have provided an opportunity for all eight gewogs to grow coffee this time. Saplings are supplied through cost sharing, with 70% funded by the government and 30% by the farmers themselves. ཡ་ནི་སྦེ་ལྕངམ་གི་རིན་ད་ནི་སྦེ་བཏོན་སྦེ་ང་བཅས་ལོ་གཅིག་འགོ་བཙུགས་ཞུ་ནི་ལགས། He added that they will be exploring the market for the coffee. ད་ལས་རིམ་ལས་སྣ་ག་ཅི་ར་བརྩམས་ཏེ་འབད་རུང་བཙོང་སའི་ས་གོ་འདི་གལ་ཆེ་ལགས། Every agriculture project that we plan requires easy access to the market. That is why in November and December of this year, we are planning to hold a multi-stakeholder meeting. This meeting will be attended by officials from the district administration, leaders of coffee cultivation group from eight gewogs, and agriculture marketing officials. The purpose of this meeting is to discuss rates with representatives from Bhutan Mountain Cafe and CSI Market. During the day-long meeting, all aspects related to marketing will be addressed and discussed. ཞལ་འཛོམས་འདི་ནང་ལུ་ད་ནི་གཏན་འཁེལ་བྱུང་ཟེར་ཞུ་ནི་ལགས། The agriculture officials said that the coffee trees will start bearing fruits 3 years from now. The district is expected to earn about 90 million ngultrum from the sale of coffee if everything goes as planned. For Pema Samdrup in Zhemgang, this is Sonam Yuden for BBS News. Police in Tsirang apprehended a 43-year-old man today for the alleged murder of his 45-year-old elder sister. According to sources, the incident occurred at the sister's house around 9:30 p.m. yesterday. The suspect reportedly punched the deceased and struck her head with a pressure cooker while she was sleeping with her boyfriend. He also allegedly kicked the boyfriend, who managed to escape. The deceased succumbed to her injuries. The suspect reported the incident to Tsirang Police this morning after their mother, who lived with the suspect, found her daughter dead during a visit. BBS has learned that both the deceased and the suspect were under the influence of alcohol at the time of the incident. Plans are underway to establish Isuna village in Paro as a cultural heritage site. The Department of Culture and Dzongkha Development is working to preserve traditional architectural designs and lifestyles while promoting tourism and economic growth. Students from the College of Science and Technology have collaborated with the department to develop proposals and concepts for this initiative. Isuna village is situated along the Paro-Thimphu highway. 25 final year architecture students from the College of Science and Technology, CST, stayed in Isuna for a week. The village, which has more than 30 households, provided a setting for the students to discuss with locals the preservation of traditional architectural designs, lifestyles, and challenges, as well as promoting tourism and improving livelihoods. This initiative is a joint effort between the Department of Culture and Dzongkha Development and the CST. In addition to developing plans for Isuna as a cultural heritage site, the project aims to revise CST's architecture curriculum to include modules on traditional construction and heritage site conservation. We are able to understand the physical variation of traditional buildings and the buildings that are built today. It does not match in size and style. We used to do the documentation, site study, and detailed drawings. We got the experiences on how to promote and preserve culture in real life. Isuna is strategically located between the capital and Paro, which is developing fast compared to the rest of the districts. However, the aspects of tradition are least considered. Therefore, we brought the students here who will survey and document the features of the village, and in the course, they will be able to advocate how we can preserve and promote culture and tradition. ལམ་ལུགས་འདི་བདག་འཛིན་འཐབ་པ་ཅིན་ང་བཅས་ར་གི་ངོ་རྟགས་འདི་བདག་འཛིན་འགྱོཝ་མས་སྨོ་ལགས། The students developed five plans to promote economic growth while preserving tradition, focusing on agriculture, tourism, and crafts. The plans are developing heritage grains to preserve local grains for self-sufficiency, Echoes of Time, meaning transforming the entire village into a living museum, Isuse, to promote regional food, Isukor, constructing a hiking trail around the village, and Yor Chim, updating the traditional design with modern amenities. The villagers of Isuna welcomed the plans and initiatives presented by the students. I had plans to renovate and convert my house into a museum. However, due to financial constraints, I was not able to do it. There are tourists visiting our village, but we have not benefited at all. The students were asking about our agricultural produce in comparison to the past. Now we focus more on vegetables. In the past, we used to grow wheat, buckwheat, and other crops, but we do not grow it anymore. ང་བཅས་གཡུས་སྒོ་འདི་ཆགས་སྟངས་འབད་རུང་ཨ་ཙི་མ་འདྲཝ་ཅིག་ར་ཡོད་ལགས། Our village is clustered and unique. Tourists can enjoy a good view from above the village. This is an additional initiative which can enhance our economy and livelihood. It will benefit us immensely. མི་སེར་ལུ་རྒྱབ་སྐྱོར་དང་ཐེབས་ཨིན་ཟེར་ཞུ་ནི་ལགས། If the villagers choose to move forward with the concept to revitalize the village, they should approach the Department of Culture and Dzongkha Development for further support and implementation. Additionally, the project aims to demonstrate how cultural preservation and sustainable community development can coexist, serving as a model that could be replicated in other rural communities. For Namgay Wangchuk in Paro, this is Sherab Dorji, BBS News. Nangkho Central School in the boys category and Yelchen Central School in the girls category will represent Pema Gatshel District at the regional level of the Bhutan High Secondary School Football Championship. Nangkho, Yelchen and Nganglam Central Schools competed in the district level championship, with each team playing twice against the others, both home and away. Nangkho boys won all four matches, while Yelchen girls won two and drew two to secure their regional berth. The winning and runner-up schools received trophies and cash prizes yesterday. Bhutan's under-20 football team is gearing up for the SAFF Under-20 Championship, which kicked off today. Bhutan is placed in Group B alongside India and the Maldives, while Group A features Nepal, Bangladesh and Sri Lanka. The Dragon Boys will face India at the ANFA complex in Lalitpur tomorrow. In the tournament opener today, Nepal defeated Sri Lanka 1-0. The top two teams from each group will advance to the semi-finals. This is the sixth edition of the SAFF Under-20 Championship, with India as the defending champions. A recap of the headlines. Recent Industry census finds industry sector contributes nearly 50% to country's gross domestic product. Mass coffee plantation in Shemgang expects to earn 90 million ngultrum annually once coffee plants start fruiting. And Bhutan's under-20 football team in Nepal will face India in the SAFF Under-20 Championship tomorrow. In weather updates from the NCHM, mostly cloudy to cloudy weather with light rain is expected over the country during the next 72 hours. Thunderstorms are likely over isolated places of the country during the same period. That is all we have from the studio. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. RTC is proud to host the AFC Women's Champions League preliminary. Join us at Changlimithang Stadium at RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all kicking off at 6 p.m. Tickets are available from Vision Shop, Osang Video, Changlam from August 20th at Ngultrum 100. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m., and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁ་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བརྡ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བརྡ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་ཅིག་གནང་མས། ང་གིས་སྟོན་གེ། བརྡ་ཟ། ཧ། བརྡ་ཟ་ཁྱི་ཟེར་ཕ་ནི་ལུ་ཀ། བརྡ་ཟ་ཁྱི་ཟེར་ཕ་ནི་ལུ། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཕྲུ་གུ་ལུ་བརྡ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Druk Gear Corporation Limited announces vacancies for one Associate Technical Service Officer, one Associate Technical Planning Officer, two Passenger Service Agent, one Technical Librarian, one HR Assistant, and two Ramp Agent. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents on or before 29th of August 2024 before 5 p.m. For further information on eligibility criteria, required documents and other important details of the position, please see Druk Gear website www.drukgear.com.bt. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Kuzuzangpo, welcome to Bhutan This Week, our weekly news magazine program with me, Karma Samten Wangda. In our top stories this week, recovery efforts underway for flood-affected families of Dechiling. DHI Group contributes over 16.4 billion ngultrum to government in 2023 financial year. Paro FC through to AFC Challenge League group stage after 2-1 win over Nepal's Church Boys United. Following the devastating flash flood on the 11th of August, residents of Dechencholing and Tarina are recovering from the physical and mental trauma the incident has brought upon them. The flood left a man dead and injured his wife. Several houses, vehicles, roads and bridges were damaged. Thimphu Thromde is carrying out damage assessment. The flood hit the area at around 2:30 Saturday afternoon. The flood swept away several huts and damaged houses in the Royal Bodyguards, RBG Colony and Lower Dechencholing Market area. While victims were sheltered in the RBG's mess yesterday, most of them now plan to take shelter at their relatives' houses. The Thimphu Thromde and the Royal Bhutan Police said no cases of missing person have been reported to them so far. ཏེ་ད་ལྟོ་ང་སྡོད་ས་ལུ་ཏེ་ད། I stay in a hut and I have no idea if my house is still standing or not. I do not exactly know who to ask, but as of yesterday, I stayed at RBG mess and I am very grateful for this. ཨ་ནི་ནཱ་དམག་སྡེ་གིས་ཏེ་ད་གནམ་མེད་ས་མེད་བཀའ་དྲིན་ཆེ། हाफ चला गया, दो गाड़ी से, दो गाड़ी प्लस सामान हम All our things and belongings got washed away. It is difficult to manage food here, and it will be also hard to work as everything got destroyed and become muddy out here. Right now, we are heading to the swimming pool area. We will be staying there for a few days and return when the water supply and electricity get restored. उसके बाद इधर बिजली और पानी का बंदोबस्त होगा, उसके बाद हम लोग वापस इधर आएगा। The flood has left the area with no electricity and water. Restoration works are underway, carried out by the relevant stakeholders. The Bhutan Power Corporation has started restoring power supply this afternoon. All the transformers in the area have been restored. Regarding water supply, the Thromde office said the restoration work would take some time due to the damages caused to water transmission pipes and the treatment plant. The Thromde office distributed water to residents in tankers today. Works to clear the debris, blockages in drains and other restoration activities will continue. The Taba to Dechencholing road opened to traffic this afternoon. However, even after the deployment of 15 excavators by Thimphu Thromde, the roads remain unsafe due to boulders and debris deposited by the flood. While the office of the Gyalpoi Zumpe provides relief food and shelter to the affected, the Ministry of Health, in coordination with the PEMA and the Bhutan Red Cross Society, is conducting medical screenings and providing mental health and protection services to the affected people. So far, more than 91 victims have been treated. The affected families and individuals can avail themselves of mental health and protection services from the PEMA or call 1098 and 1010. For Tashi Dekar and Sangay Chezom, this is Kipchu for BBS News. The flash flood at Dechencholing has dampened homes but not the hopes and spirits of the residents. Despite the destruction the flooding caused, people are in good spirits. While the magnitude of the devastation is massive, some affected families have found their source of comfort in knowing that good things can happen when a community comes together. Support came in all forms, from rescuing stranded to sheltering those whose homes have submerged in debris. Kinley Pem was left in a state of helplessness yesterday afternoon when her paralyzed daughter, along with her 5-year-old granddaughter, was stuck inside their flooded residence. She was on her way back home from town when the flood occurred. Although the 59-year-old had the will, she did not have the strength and the might to rescue her daughter and her granddaughter. Much to her relief, five armed forces personnel came to rescue her daughter and granddaughter. My neighbors helped me get them out of the house, but we were unable to get them to safety. I'm very grateful to our fourth Druk Gyalpo, who ordered around five army personnel to assist me and my family. At the moment, we cannot even open the door to our house because of the mud. We took shelter at someone else's place last night and are also wearing their clothes. Today, in the aftermath of the flooding that damaged several houses, the armed forces, Desuups, and volunteers are helping residents restore infrastructure and clear the debris. Some of the affected families returned to the scene today to take out their belongings from their houses and assess the damages. Those residing below the highway and near the Dechencholing stream were the hardest hit. One of the survivors said he was unaware of the flood and initially thought it was some trucks passing by. It was not until he felt the house shaking that he went outside to check. He was able to get away before his house collapsed. ཁྱིམ་སྤར་བའི་ཚེ་སྒོ་ཕྱེ་ལྟ་བའི་སྒང་ལས་ཨ་ནེམ་ཅིག་ཆུ་ཡོད་ནུག་ལགས་ངེ་སྒོ་ཁར། ད་ལྟོ་ཨ་ནི་ཁྱིམ་རྩ་བ་ལས་ར་ཆགས་པ་མེད། I opened the door and found the water level was up to my neck. The house washed away was just a meter away from mine. The flood had passed through that area. I used a bamboo pole to reach the other house while keeping my eyes closed. Yesterday, I was lucky. That bamboo pole saved me. ད་ཅ་ལ་འདི་ཚུ་འདི་དང་བ་མེན་མོ། ཁྱིམ་འདི་འདི་ག་ཅི་རུང་གཙོ་བོ་ར་ང་ར་འགྱོ་ཐོན་འདི་གི་སེམས་དགའ་ཡི། Similarly, Topge, another survivor, returned to the wreckage of his neighborhood to find his pet Meto today. དེ་ནང་ལས་ཡར་ཆུ་ནང་ལས་ཡར་བཏོན་སོ་སོ་ཨ་ལུ་གཉིས་དྲུད་དགོ་པས་ཨ་ལུ། After I got my wife and children out the door, we found ourselves stuck in the water. I had to drag my two kids, and my wife also struggled to get through the water. Thankfully, some laborers helped my wife get out. Our family was safe, and we were somewhat fortunate that the flooding happened during the daytime. My kids love our dog and were crying. So, I had to go back and search for her. Fortunately, she was safe. I heard the noise and then looked outside. It was near my house as it is the first one located near this stream. I came out quickly with my kids and then called my friends to come out. Though they were not able to get out quickly, I did not face much difficulty. I was carrying one kid on my shoulder, one by my hand, and another kid was brought by my younger sister. Some of the affected families are currently staying with their friends and relatives. Some are taking shelter at the Royal Bodyguards mess. Some survivors said that they are glad to be safe even if their belongings were damaged. Deki Lhazom for BBS News. Here is some troubling news for those who love drinking arak, bangchang and sinchang, among others. A recent National Health Survey found concerning levels of methanol, a highly toxic substance. Methanol, if consumed, can cause serious health risks, including potential blindness and even death. With almost 20% of all samples showing presence of methanol, health officials are calling for an urgent need for stringent regulations to ensure the safety of these beverages. According to the National Health Survey, over 30% of households nationwide brew alcohol at home. The highest prevalence of households brewing is in Trashigang, Lhuentse and Shemga. In contrast, Chukha and Thimphu reported the lowest percentages of households brewing alcohol. The survey analyzed nearly 800 home-brewed alcohol samples from across the country, including arak, bangchang, sinchang, and tongba, to check for ethanol and methanol levels. In the European Union, alcoholic drinks can have up to 2% methanol. The survey found that none of the beverages that were tested had more than 2% methanol. However, health officials are concerned as methanol was detected in almost 20% of the samples, highlighting a serious public health concern. In the commercial one, at least it's a regulated one. So we know what proportion of the, what is the strength of the alcohol, and similarly, what are the content. Definitely, because of the regulation, we can be assured that there will not be a harmful content. Even if there are methane, it will be within the regulated or the safe limit la. But we cannot say so in the locally brewed alcohol, and the evidence are coming out la. Health officials said that high methanol levels in home-brewed alcohol may be due to improper production methods. Methanol is produced during the brewing process. However, commercial manufacturers reduce it to levels which are safe for human consumption. During the distillation, if there is some fluctuation or if the temperature is wrong, then your methanol also come into your drink. So that's how the methanol comes into your drink, and that could be really fatal. And if you see that just a small 10 ml of methanol, if you drink it, then you'll have your optic nerve to be damaged and cause blindness instantly. And then a little bit high amount of methanol would cause you death. The health risks of home-brewed alcohol are a serious global concern. Poor production practices can lead to dangerously high levels of methanol and other harmful substances, posing significant health hazards like alcohol poisoning, long-term organ damage, and even death. A few years ago in Dagana, four people died from alcohol poisoning after consuming home-brewed alcohol. Health officials said that the situation could worsen if not addressed and highlighted the urgent need to regulate home-brewed alcohol to prevent potential health crisis. For self-consumption, I think it will be difficult to even control. But the commercialization or the brewing for commercial purpose is something we'll have to really do, bring some regulation in place, like, because when it's come to commercialization, then the adulteration, everything happens, and also the type of grains they use, sometimes they will spoil grain, like, that comes cheaper. Health officials said that they will soon start testing homebrewed alcohol for other toxic chemicals and evaluate their health impact. Meanwhile, according to the annual health bulletin, alcohol liver disease remains the leading cause of death in the country. In addition, mental and behavioral disorders due to alcohol have been increasing over the last 5 years. Karma Samten Wangda, BBS News. A recent government forecast shows that the country's gross domestic product, GDP, is projected to grow by almost 9% in 2025. The Finance Ministry's economic situation report for the third quarter attributes this strong growth trajectory to the 13th Five-Year Plan, which has a budget outlay of over 500 billion ngultrum Additional injections through the economic stimulus program and the construction of more hydropower plants. Apart from anticipating strong growth in the coming years, the Finance Ministry has also revised the GDP estimates for 2023 to 4.5%, up by over 1 percentage point from its December estimates. The report attributes the upward revision to better than anticipated performance in the hydropower sector and higher spending on public administration services. In 2023, the country earned over 25 billion ngultrum from electricity sales. Revenue from electricity is estimated to increase by about 3 billion ngultrum this year and to almost 50 billion ngultrum in 2025 as Punatsangchhu 2 becomes fully operational this year. With significant investments and economic stimulus injections in the pipeline, growth for this year is also projected at a steady 6.3%. However, the report warns that such a significant increase in economic injections can exert pressure on market inflation and foreign exchange reserves. It cautions the need for prudent management of money supply in the market to ensure that increased spending does not directly translate to imports. In nominal terms, the country's GDP is projected to be around 280 billion ngultrum this year and to increase to almost 325 billion ngultrum next year. Meanwhile, total public debt will also see a significant increase in the coming years. Public debt is estimated to be slightly over 300 billion ngultrum in the 2023-2024 fiscal year. This number is projected to increase to over 325 billion and 390 billion in the coming years. However, the government considers the debt manageable as it is within the threshold prescribed by the Public Debt Management Policy 2023. For Dechen Choden, this is Deki Lhazom for BBS News. Druk Holding and Investments, DHI, reported a significant increase in its group financial performance for the 2023 financial year. The group's revenue rose by almost 30%, driving its profit after tax to nearly 8.5 billion ngultrum. A news release from DHI attributed the strong financial performance to the health of its portfolio of operating businesses and prudent investment management. DHI, the government's commercial arm, reported that the increased revenue enabled it to remit over 16 billion ngultrum to the government, marking a 16% increase from the previous year. As the largest taxpayer in the country, DHI's tax contribution for the 2023 financial year also rose by nearly 20%, exceeding 9.5 billion ngultrum. According to the news release, profits were primarily driven by strong growth in the energy and resources, communication and transportation, and financial services sectors. The energy and resources sector alone accounted for over 50% of the group's total revenue, amounting to more than 40 billion ngultrum. Within the group, Bhutan Power Corporation recorded the highest revenue, generating more than 20 billion ngultrum. Druk Air also contributed significantly, doubling its year-on-year passenger numbers to over 200,000 last year. This growth helped the national flag carrier achieve a profit of almost 300 million ngultrum, recovering from a loss of over 1 billion ngultrum in the 2022 financial year. Meanwhile, the Bank of Bhutan reported a strong financial performance. mBoB transactions increased to almost 70 billion ngultrum, while GoBoB facilitated transactions worth nearly 500 million ngultrum. Additionally, BoBit, the bank's foreign inward remittance service, recorded a total remittance of almost 50 million Australian dollars. DHI's Chief Executive Officer Ujjwal Deep Dahal said that the rapid growth sets the stage for further strategic investments in 2024, with a focus on accelerating Bhutan's national development in partnership with the government and the private sector. The news release states that revenue generation in energy and resources, as well as communication and transportation, is crucial for the development of the Gelephu Mindfulness City. Namgay Dem, BBS News. As we bid farewell, comfort and dignity should never be a luxury. Thimphu deserves a place where final rites are met with respect, not compromise. With prolonged talks about relocating Thimphu's Hejo Crematorium, the need for additional infrastructure at the current site has become urgent. As more families bring their loved ones for cremation, they face inadequate facilities, including an insufficient mortuary, cremation chamber, kitchen, and more. The Hejo crematorium handles a minimum of 8 to a maximum of 18 bodies for cremation simultaneously. Cremations are conducted on alternate days. If the days are deemed unsuitable, according to astrology, cremations are postponed. The crematorium is equipped with 11 mortuaries, three large living rooms, each with an attached kitchen, and seven small living rooms with attached kitchens. Additionally, it has 11 cremation chambers and three incinerators. However, as the number of bodies brought in for cremation continues to rise, the existing facilities have become inadequate. People face inconveniences such as not being able to find shelter and having to set up tents in heavy rain when there are many bodies at the same time. They come to us seeking help, but we are often helpless. When around 18 bodies need to be cremated in a single day, rain can prevent us from carrying out the cremation process properly. He added that with only four proper mortuaries available, people guarding bodies at night face challenges like mosquitoes and rain in the summer and extreme cold during winters. Similarly, people pointed out the struggles they encounter at the crematorium. ཁ་ཙ་ཁ་ཉིནམ་ལས་འོང་ནི་འབདཝ་ཨིན། ཏེ་དེ་འབདཝ་ད་ནཱ་དུར་ཁྲོད་ཀྱི་ས་གོ་མ་ཐོབ་པར་ཏེ་ད་རེས་ལས་ཀྱི་ནཱ་ལྷོད་མ་ཚུགས། ཏེ་ནཱ་ལྷོད་དེ་འབད་རུང་ར་ནཱ་ཕུངམ། We were planning to come a few days earlier, but we couldn't get a space. When we finally arrived, there was no place to keep the body, so we had to set up a tent in the rain. If the government plans to keep the crematorium here, additional mortuaries and kitchens are needed. ད་ནཱ་འབདཝ་ད་མེན་ལགས། མང་ཤོས་ཅིག་ར་ཕྱི་ཁ་ལུ་གཏོགས་པས། ཏེ་ཆུ་གི་དཀའ་ངལ་ཐབ་ཚང་མེད་པའི་དཀའ་ངལ་ཏེ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི། ཐབ་འདི་ད་སྟབས་མ་བདེ་འདུག་ལགས། There is a lack of cremation chambers and mortuaries. There are only four large rooms and a few single rooms to keep the bodies. When people have to keep the bodies outside, it becomes muddy and inconvenient. Meanwhile, according to the Thimphu Thromde, about 7 million ngultrum was spent on the Hejo crematorium since 2019 for repairs and maintenance. The Thromde said that although they are responsible to manage the crematorium, any major changes or overall improvement must be routed through the Zhung Dratshang. The Thromde added that it has not received clear directives from the Zhung Dratshang to relocate the crematorium and that no new site has been identified for now. Kinzang Lhaden, BBS News. To solve Thimphu's never-ending water shortages, the Thimphu Thromde has allocated about 60 million ngultrum for water projects, which will be invested in new boreholes and infrastructure upgrades. The new project aims to provide a reliable year-round water supply and mitigate disruptions caused by seasonal shortages and infrastructure failures. According to Thromde, they expect these plans will permanently resolve the water issues. Residents and business owners, especially in South Thimphu, are struggling with recurrent water shortages affecting daily operations and sanitation. Sonam Choden Tamang, who owns a restaurant in Babesa, faces several challenges without a reliable water supply. When there is no water supply, she has to rely on the stored water. ཏེ་ཆུ་མེདཔ་ད་ལུ། When there is no water, we have to close our restaurants. Instead of serving customers, we waste time washing dishes and fetching water from home. A permanent solution from the Thromde would greatly benefit everyone. Permanent resolution ཅིག་ཨ་ནི་འབད་བ་ཅིན་ང་བཅས་ག་ར་ལུ་ཕན་ཐོགས་ནི་མས། Other restaurant owners and residents also shared similar views, hoping for a permanent solution. ཁྲོམ་སྡེ་གིས་ང་བཅས་ལུ་ཨ་ནི་བཟུམ། If the Thromde could plan and provide a continuous water supply year-round, it would benefit us immensely. Even if our restaurant is closed for a day, we still incur losses as we have to pay rent. ཟེར་ཨ་ནི་ལོསི་སྦོམ་མས། ང་བཅས་རེནཊ་འདི་ཚུ་བཏབ་དགོ། ཨ་ནི་བཟུམ་སྦེ་ད། If the Thromde could provide a solution, it would greatly benefit the residents of Thimphu. Our tank often bursts during the rainy season and it is difficult to fix it instantly. Therefore, we would be very grateful if the Thromde could solve this problem. In South Thimphu, a new borehole now supplies water to Babesa during the dry season. Plans are underway to construct another borehole at Tepsi to increase water supply. In addition, they plan to realign water transmission lines from landslide-prone areas to locations near roads. Further, The Thromde also has six water flagship programs, including the construction and improvement of distribution networks for South Thimphu and Pamtso. According to the Thromde, during the monsoon, landslides wash away water transmission lines, and in the dry season, drying sources hamper the water supply in these areas. For Sangay Chezom and Pema Tshomo, this is Sonam Yuden for BBS News. In an exhilarating finale, the Thimphu Magics emerged victorious over the Pazubs by 19 points, securing the Basketball A-League Championship. The 2-month-long tournament, which is the premier basketball league in Bhutan, was organized by the Basketball Federation of Bhutan with support from VEVS Global and Australia's Curtin University and Curtin College. 12 teams participated in the competition this year. After the match, Thimphu Magic's Sherab Jamtsho expressed his team's happiness for being able to secure the title. ད་རིས་སྤྲོ་བ་ཐོན་ལགས། ད་རིས་མེཆ་ཨ་ཙི་ཊཕ་བྱུང་ཟེར་མནོ་ཡི་ལགས། ཏེ་མ་པ་ང་བཅས་ཀྱིས་ཅ་We enjoyed the match. We expected a tougher game and we played really well. We could put all the strategies we have practiced during the training session in the match. That is why we won the match. We will now take a few months break and then participate in the upcoming local tournament. ཏེ་ཨ་ནི་གི་དེ་ལས་ང་བཅས་བཅའ་སྒྲིག་རྐྱབ་ནི་གི་ཨིན། Paro FC are through to the group stage of the AFC Challenge League after defeating Nepal's Church Boys United 2-1 in the playoff match played at the Dasarath Stadium in Kathmandu earlier this week. Church Boys United struck first in the 38th minute, but Paro FC responded swiftly with Kinga Wangchuk grabbing the equalizer a minute later. When the match resumed after the halftime break, Paro's William Opoku put the Bhutanese side ahead in the 66th minute. Church Boys could not respond with their striker missing from close range at the death of the game. Paro FC will receive 100,000 US dollars, equivalent to 8,396,000 ngultrum, for their win. They will join 19 other clubs in the group stage of the league. That's all we have for this week. Thank you for joining us. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. RTC is proud to host the AFC Women's Champions League preliminary. Join us at Changlimithang Stadium as RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all kicking off at 6 p.m. Tickets are available from Vision Shop, Osang Video, Changlam from August 20th at Ngultrum 100. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung Trashigang at 04535138 or 17682164 or Procurement Section Thimphu at 02322600 during office hours. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་ཟླ་གཟའ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། ཟླ་གཟའ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། ཟླ་གཟའ། ཧ། ཟླ་གཟའ་ཁྱེད་ཚེ་ཕྱག་ནི་ལུ་ག། ཟླ་གཟའ་ཁྱེད་ཚེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཐོག་ལུ་ཟླ་གཟའ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Druk Gear Corporation Limited announces vacancies for one Associate Technical Service Officer, one Associate Technical Planning Officer, two Passenger Service Agent, one Technical Librarian, one HR Assistant, and two Ramp Agent. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents on or before 29th of August 2024 before 5 p.m. For further information on eligibility criteria, required documents and other important details of the position, please see Druk Gear website www.drukgear.com.bt. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Kuzuzangpo, you're watching the BBS News with me, Kulawati Guragai. In the headlines. Recent industry census finds industry sector contributes nearly 50% to country's gross domestic product. Mass coffee plantation in Zhemgang expects to earn 90 million ngultrum annually once coffee plants start fruiting. And Bhutan's under-20 football team in Nepal will face India in the SAFF Under-20 Championship tomorrow. Bhutan's gross domestic product was estimated at about 255 billion ngultrum last year. According to the recent industry census of Bhutan, nearly 50% of the country's GDP comes from the industrial sector, including cottage, small, medium, and large-scale industries. Despite this significant contribution, industries face challenges such as limited access to markets and finance. According to the industry census, Bhutan has over 23,000 registered industries with more than 15,000 currently operational. The industrial sector contributed nearly 125 billion ngultrum to the country's GDP last year. Of this, medium and large-scale industries contributed about 115 billion ngultrum, while the remaining came from cottage and small industries. The census also reveals that service industries dominate Bhutan's industrial landscape, with over 11,000 licenses issued. The service industries include transportation, wholesale trade, and retail trade. Production and manufacturing industries hold nearly 1,400 licenses, while over 600 licenses are issued for contract industries. The industry census data shows that almost 77,000 people are employed in the sector, with Bhutanese nationals comprising over 90% of the workforce. Nearly 7,000 non-nationals are also employed in the industry sector. Despite its significant economic contribution, Bhutanese industries face challenges such as market access and securing finance. Additionally, the census highlights that a shortage of skilled labor complicates operations in many industries. In response to these challenges, the Minister of Industry, Commerce and Employment stated during the launch of the census report that for Bhutan to effectively compete in the South Asian market, there needs to be a shift from sole proprietorships to more structured company formations. ང་བཅས་ར་འབྲུག་རྒྱལ་ཁབ་འདི་ད་ལོ་ལྔ། In 10 to 15 years, if we want our country to develop but continue to follow the same practice of having sole proprietorships in our industry sector, the industry will make no progress. However, if we can develop all areas of our industry sector equally, I see huge potential for growth. སྦོམ་སྦེ་ར་ཏེ་མཇལ་འོང་མས་ཟེར་ཞུ་ནི་ལགས། The census report also highlighted key recommendations to support and strengthen the industry sector, including the need for policy interventions, improved access to finance, better market accessibility, and addressing skilled labor shortages. Karma Samten Wangda, BBS News. To improve safety, reduce congestion, and ensure smoother traffic flow, the Bhutan Construction and Transport Authority has issued a public notice prohibiting parking and stopping at various locations along the roads. Issued earlier this month, the notice warns that violators will be penalized under the Road Safety and Transport Regulation 2021. Section 367 of the Road Safety and Transport Regulations 2021 prohibits stopping vehicles on footpaths, pedestrian crossings, expressways, multi-lane roads, bridges, blind curves, street parking areas, and in ways that block footpaths, laneways, or private driveways. The BCTA notification also states that if an accident caused by improper parking or stopping results in death, injury, or property damage, the vehicle owner should be held liable. Following the notification, taxi drivers in the capital expressed concerns that strict enforcement of the regulation will hamper their business. ཁོང་གིས་ག་སྒུག་ཟེར་སླབ་ས་ལུ་ང་བཅས་སྒུག་དགོ་པས་ཟེར་ཞུ་ནི། ཨ་ནི་As taxi drivers, we have to stop wherever passengers hail or request a lift. So this restriction would affect us. However, the regulation is generally beneficial for everyone. In core town areas, there are designated spots where taxis can and cannot stop. If the authority could allow us to stop wherever passengers request a lift, it would benefit both taxi drivers and passengers. མ་ཚད་པར་ཏེ་པེ་སེན་ཇར་ལུ་ཕན་ཐོགས་ཡོད་ཟེར་ཞུ་ནི་ལགས། ཏེ་སི་ཊི་བཱས་བཞག་ས་ལུ་ We are restricted from stopping our taxis at city bus stops, including the area near Olakha Bridge. I suggest that the authority consider allowing vehicles to pick up and drop off passengers when there is no traffic congestion. ཆོགཔ་ཅིག་ཏེ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། སྒུག་ནི་མེད་ཨ་ནི་བཟུམ་འབད་བ་ཅིན་ད་ང་བཅས་ If we are not allowed to stop vehicles, then I think there should be an alternative way for people to cross the road, as young people will have difficulty crossing. དཀའ་ངལ་ཐོན་ནི་བཟུམ་ཅིག་འདུག་ཟེར་ཞུ་ནི་ཨིན་ལགས། However, the Bhutan Construction and Transport Authority clarified that the strict enforcement of parking and stopping regulations is not new. They are simply upholding existing rules. Meanwhile, city bus drivers have welcomed the authorities' move. དྲོ་པ་གི་དུས་ཚོད་ཆུ་ཚོད་6་ལས་6་དང་ཕྱེད་ཀྱི་བར་ན། We face difficulties during rush hours, both in the morning and evening. At our designated bus stops, other vehicles also park there during these times, making it challenging for us to stop our buses. བཱས་དེ་འདི་ནང་སྒུག་དགོཔ་སྦེ་འབདཝ་ད་ལུ་སྟབས་བདེ་ཅིག་ཨ་ནི་གིས་མི་བདེ་ལགས། According to the authority, the notification serves as a reminder that these regulations are in place. Data from the BCTA shows that over 2,500 vehicles were fined for improper parking between July 2023 and June 2024. For Tashi Chozom, Tshering Zam, BBS News. A week after a flash flood struck Dechencholing, residents are facing the urgent challenge of finding new homes as their properties remain buried under debris or destroyed. While some are seeking refuge in temporary shelters, others are actively searching for new places to settle. Meanwhile, schools have resumed and are taking extra measures to help children cope with the aftermath of the event. Topge was working at a construction site when the flood struck, while his wife and two children barely escaped to safety at home. Although they had always feared the Wangchu River might flood their home, they never imagined that Dechencholing stream could cause such devastation. Now, Topge is trying to salvage what remains of his home. His family have no choice but to find a new place to live. ཏེ་མ་པ་འདི་ཁྱིམ་འདི་གཞན་ནང་འབད་བ་ཅིན་ནི་ང་བཅས་ཁང་གླ་ཉོ་ཚུགས་ལགས། I am trying to collect and wash cloths I can find from the debris so that my family and I can move to Tangrina. Of course, the rent up there will be higher than it was here, but we do not have a choice. We cannot think about money in times of emergencies like this. གོ་ཆོད་མི་འདི་ཚུ་ཏེ་ཡར་ལས་ཨ་ཙི་རེ་ཏེ་ཆུ་བཤལ། Like Topge, Kinley Pem is another resident displaced by the flood in Dechencholing satellite town. She has a paralyzed daughter. Although they were staying at a temporary shelter, Kinley says she needed to find a new house for her daughter's convenience. Kinley and her family have moved to a new place, bringing only a few remnants from their old home. ཏེ་ག་ར་གིས་ད་ཁྱོད་ར་གི་ཅ་ལ་ཡོད་པ་ཅིན་ཅ་ལ་ཆུང་ཀུ་རིགས་འདི། Everybody is telling me that it is risky to keep living here, so I have looked for a place at Taba. The rent is 14,000 ngultrum, but we do not have a choice since it is hard to find a place to stay. ཏེ་ད་མ་བཏུབ་པར་ཐབས་ར་མིན་འདུག། ཁྱིམ་མི་ཐོབ་པས་ལགས། However, Topge and Kinley are not alone in their struggle. Many families from Dechencholing satellite town are also forced to find new places to call home. མ་པ་ལ་ལུ་འདི་དེར་ན་ལ་ལུ་འདི་ན། While some families are living at the Royal Bodyguards mess, some have gone looking for places to live in Taba and Kabisa. Even the person I am helping right now is moving to Taba. སྤོ་སྦེ་ཏ་བ་ཁ་ཐུག་སྤོ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། As families work to rebuild their lives, Dechencholing School is stepping in to support students affected by the flood. Efforts include providing counseling to help students cope with stress, organizing games to uplift their spirits, and arranging communal lunches organized by teachers to offer additional support. Out of 62, now we have 62. So out of 62, 31 still need further intervention. So we have already planned a big plan for them, where all the counselors will, again, like today, they will get into different rooms and with different teams, and then they will sit down, and then they will go to the individual level and see what is disturbing them, what is the problem with them, what is disturbing them. So all this will be looked into la. So this is how I think we are prepared la. Furthermore, when the school resumed on Wednesday, students were engaged in fun activities instead of immediately diving into lessons. With additional information from Karma Samten Wangda, Devika Pradhan for BBS News. Maintaining a balanced and nutritious diet is crucial for good health. To promote safe and healthy meals, the Japan Alumni Association of Bhutan recently organized a one-day nutrition and food security program for the mess teachers and cooks at Darla Higher Secondary School in Chukha. The program offered essential training to ensure that the meals served are both nutritious and safe. We have been collaborating with the schools, with the Ministry of Education, to conduct this such program is to disseminate the information on the nutritious and the food security that we need to have for the balanced diet and the healthy and well-being of the people. With the highest forest cover and protected areas, Zhemgang has seen coffee as a promising cash crop to be cultivated. This initiative is expected to not only create economic opportunities but also help revive fallow land and address human-wildlife conflicts. According to District Agriculture Office, coffee can be an effective buffer crop in mitigating crop, excuse me, damage caused by wild animals. The mass coffee plantation started in Dakphe village in Zhemgang's Nangkor Gewog on Friday. Around 180,000 saplings were distributed to more than 600 households of seven gewogs. According to the district agriculture officials, coffee has the potential to become a high-value crop that will benefit the rural economy in addition to other agriculture farming. མ་པ་ཀོ་ཕི་འདི་ང་བཅས་རྒེད་འོག་ག་ནང་ར་བཏུབ་ལགས་གཞལམ་སྒང་རྫོང་ཁག་ནང་། དེ་འབདཝ་ད་ལུ་ཀོ་ཕི་གི་འདི་རིགས་གཉིས་སྦེ་ཨིན་ལགས། Coffee can be grown in all the eight gewogs of Zhemgang. However, we have two different varieties of coffee. One is Robusta, which can be grown from 600 meters above sea level, like in Zhemgang, and Arabica coffee, which can also be grown between 600 to 1,000 meters above sea level in all the gewogs. Most importantly, people should come forward. We cannot force them. We have provided an opportunity for all eight gewogs to grow coffee this time. Saplings are supplied through cost sharing, with 70% funded by the government and 30% by the farmers themselves. ཏེ་ཨ་ནི་སྦེ་ལྕངམ་གི་རིན་ཏེ་ཨ་ནི་སྦེ་བཏོན་སྦེ་ང་བཅས་ལོ་གཅིག་འགོ་བཙུགས་ཞུ་ནི་ལགས། He added that they will be exploring the market for the coffee. ད་ལས་རིམ་ལས་སྣ་ག་ཅི་ར་བརྩམས་ཏེ་འབད་རུང་བཙོང་སའི་ས་གོ་འདི་གལ་ཆེ་ལགས། Every agriculture project that we plan requires easy access to the market. That is why in November and December of this year, we are planning to hold a multi-stakeholder meeting. This meeting will be attended by officials from the district administration, leaders of coffee cultivation group from eight gewogs, and agriculture marketing officials. The purpose of this meeting is to discuss rates with representatives from Bhutan Mountain Cafe and CSI Market. During the day-long meeting, all aspects related to marketing will be addressed and discussed. ཞལ་འཛོམས་འདི་ནང་ལུ་ད་ནི་གཏན་འཁེལ་བྱུང་ཟེར་ཞུ་ནི་ལགས། The agriculture officials said that the coffee trees will start bearing fruits 3 years from now. The district is expected to earn about 90 million ngultrum from the sale of coffee if everything goes as planned. For Pema Samdrup in Zhemgang, this is Sonam Yuden for BBS News. Police in Tsirang apprehended a 43-year-old man today for the alleged murder of his 45-year-old elder sister. According to sources, the incident occurred at the sister's house around 9:30 p.m. yesterday. The suspect reportedly punched the deceased and struck her head with a pressure cooker while she was sleeping with her boyfriend. He also allegedly kicked the boyfriend, who managed to escape. The deceased succumbed to her injuries. The suspect reported the incident to Tsirang Police this morning after their mother, who lived with the suspect, found her daughter dead during a visit. BBS has learned that both the deceased and the suspect were under the influence of alcohol at the time of the incident. Plans are underway to establish Isuna village in Paro as a cultural heritage site. The Department of Culture and Dzongkha Development is working to preserve traditional architectural designs and lifestyles while promoting tourism and economic growth. Students from the College of Science and Technology have collaborated with the department to develop proposals and concepts for this initiative. Isuna village is situated along the Paro-Thimphu highway. 25 final year architecture students from the College of Science and Technology, CST, stayed in Isuna for a week. The village, which has more than 30 households, provided a setting for the students to discuss with locals the preservation of traditional architectural designs, lifestyles, and challenges, as well as promoting tourism and improving livelihoods. This initiative is a joint effort between the Department of Culture and Dzongkha Development and the CST. In addition to developing plans for Isuna as a cultural heritage site, the project aims to revise CST's architecture curriculum to include modules on traditional construction and heritage site conservation. We are able to understand the physical variation of traditional buildings and the buildings that are built today. It does not match in size and style. We used to do the documentation, site study, and detailed drawings. We got the experiences on how to promote and preserve culture in real life. Isuna is strategically located between the capital and Paro, which is developing fast compared to the rest of the districts. However, the aspects of tradition are least considered. Therefore, we brought the students here who will survey and document the features of the village, and in the course, they will be able to advocate how we can preserve and promote culture and tradition. ལམ་ལུགས་འདི་བདག་འཛིན་འཐབ་པ་ཅིན་ང་བཅས་ར་གི་ངོ་རྟགས་འདི་བདག་འཛིན་འགྱོཝ་མས་སྨོ་ལགས། The students developed five plans to promote economic growth while preserving tradition, focusing on agriculture, tourism, and crafts. The plans are developing heritage grains to preserve local grains for self-sufficiency, Echoes of Time, meaning transforming the entire village into a living museum, Isuse, to promote regional food, Isukor, constructing a hiking trail around the village, and Yor Chim, updating the traditional design with modern amenities. The villagers of Isuna welcomed the plans and initiatives presented by the students. I had plans to renovate and convert my house into a museum. However, due to financial constraints, I was not able to do it. There are tourists visiting our village, but we have not benefited at all. The students were asking about our agricultural produce in comparison to the past. Now we focus more on vegetables. In the past, we used to grow wheat, buckwheat, and other crops, but we do not grow it anymore. ང་བཅས་གཡུས་སྒོ་འདི་ཆ་ཚང་འབད་རུང་ཨ་ཙི་མ་འདྲཝ་ཅིག་ར་ཡོད་ལགས། Our village is clustered and unique. Tourists can enjoy a good view from above the village. This is an additional initiative which can enhance our economy and livelihood. It will benefit us immensely. མི་སེར་ལུ་རྒྱབ་སྐྱོར་དང་ཐེབས་ཨིན་ཟེར་ཞུ་ནི་ལགས། If the villagers choose to move forward with the concept to revitalize the village, they should approach the Department of Culture and Dzongkha Development for further support and implementation. Additionally, the project aims to demonstrate how cultural preservation and sustainable community development can coexist, serving as a model that could be replicated in other rural communities. For Namgay Wangchuk in Paro, this is Sherab Dorji, BBS News. Nangkho Central School in the boys category and Yelchen Central School in the girls category will represent Pema Gatshel District at the regional level of the Bhutan High Secondary School Football Championship. Nangkho, Yelchen and Nganglam Central Schools competed in the district level championship, with each team playing twice against the others, both home and away. Nangkho boys won all four matches, while Yelchen girls won two and drew two to secure their regional berth. The winning and runner-up schools received trophies and cash prizes yesterday. Bhutan's under-20 football team is gearing up for the SAFF Under-20 Championship, which kicked off today. Bhutan is placed in Group B alongside India and the Maldives, while Group A features Nepal, Bangladesh and Sri Lanka. The Dragon Boys will face India at the ANFA complex in Lalitpur tomorrow. In the tournament opener today, Nepal defeated Sri Lanka 1-0. The top two teams from each group will advance to the semi-finals. This is the sixth edition of the SAFF Under-20 Championship, with India as the defending champions. A recap of the headlines. Recent Industry census finds industry sector contributes nearly 50% to country's gross domestic product. Mass coffee plantation in Zhemgang expects to earn 90 million ngultrum annually once coffee plants start fruiting. And Bhutan's under-20 football team in Nepal will face India in the SAFF Under-20 Championship tomorrow. In weather updates from the NCHM, mostly cloudy to cloudy weather with light rain is expected over the country during the next 72 hours. Thunderstorms are likely over isolated places of the country during the same period. That is all we have from the studio. For more updates, visit us at bbs.bt. We're also on Facebook, X, Instagram, and YouTube. Thank you for joining us. See you next time. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. RTC is proud to host the AFC Women's Champions League preliminary. Join us at Changlimithang Stadium as RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th, and 31st, all kicking off at 6 p.m. Tickets are available from Vision Shop, Osang Video, Changlam from August 20th at Ngultrum 100. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m., and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. ང་དགོ་ནི། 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 ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ། ནེ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནམ་མེད། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་དག་ས་བལྟ་སྟེ། ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། དག་ས་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས། ང་གིས་སྟོན་གེ། དག་ས། ཧ། དག་ས་ཁྱེད་ཚེ་ཕྱག་ནི་ལུ་ག། དག་ས་ཁྱེད་ཚེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་དོན་ལུ་དག་ས་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་འགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Druk Gear Corporation Limited announces vacancies for one Associate Technical Service Officer, one Associate Technical Planning Officer, two Passenger Service Agent, one Technical Librarian, one HR Assistant, and two Ramp Agent. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents on or before 29th of August 2024 before 5 p.m. For further information on eligibility criteria, required documents, and other important details of the position, please see Druk Gear website www.drukgear.com.bt. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12 and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours. Kuzuzangpo, welcome to Bhutan This Week, our weekly news magazine program with me, Karma Samten Wangda. In our top stories this week, recovery efforts underway for flood-affected families of Dechiling. DHI Group contributes over 16.4 billion ngultrum to government in 2023 financial year. Paro FC through to AFC Challenge League group stage after 2-1 win over Nepal's Church Boys United. Following the devastating flash flood on the 11th of August, residents of Dechencholing and Tarina are recovering from the physical and mental trauma the incident has brought upon them. The flood left a man dead and injured his wife. Several houses, vehicles, roads and bridges were damaged. Thimphu Thromde is carrying out damage assessment. The flood hit the area at around 2:30 Saturday afternoon. The flood swept away several huts and damaged houses in the Royal Bodyguards, RBG Colony and Lower Dechencholing Market area. While victims were sheltered in the RBG's mess yesterday, most of them now plan to take shelter at their relatives' houses. The Thimphu Thromde and the Royal Bhutan Police said no cases of missing person have been reported to them so far. ཏེ་ད་ལྟོ་ང་སྡོད་ས་ལུ་ཏེ་ད། I stay in a hut and I have no idea if my house is still standing or not. I do not exactly know who to ask, but as of yesterday, I stayed at RBG mess and I am very grateful for this. ཨ་ནི་ནཱ་དམག་སྡེ་གིས་ཏེ་ད་གནམ་མེད་ས་མེད་བཀའ་དྲིན་ཆེ། সব চলা গিয়ে, দু গাড়ি সে, দু গাড়ি প্লাস সামান। All our things and belongings got washed away. It is difficult to manage food here, and it will be also hard to work as everything got destroyed and become muddy out here. Right now, we are heading to the swimming pool area. We will be staying there for a few days and return when the water supply and electricity get restored. उसके बाद इधर बिजली और पानी का बंदोबस्त होगा, उसके बाद हम लोग वापस इधर आएगा। The flood has left the area with no electricity and water. Restoration works are underway, carried out by the relevant stakeholders. The Bhutan Power Corporation has started restoring power supply this afternoon. All the transformers in the area have been restored. Regarding water supply, the Thromde office said the restoration work would take some time due to the damages caused to water transmission pipes and the treatment plant. The Thromde office distributed water to residents in tankers today. Works to clear the debris, blockages in drains and other restoration activities will continue. The Taba to Dechencholing road opened to traffic this afternoon. However, even after the deployment of 15 excavators by Thimphu Thromde, the roads remain unsafe due to boulders and debris deposited by the flood. While the office of the Gyalpoi Zumpe provides relief food and shelter to the affected, the Ministry of Health, in coordination with DAPAANZ and the Bhutan Red Cross Society, is conducting medical screenings and providing mental health and protection services to the affected people. So far, more than 91 victims have been treated. The affected families and individuals can avail themselves of mental health and protection services from DAPAANZ or call 1098 and 1010. For Tashi Dekar and Sangay Chezom, this is Kipchu for BBS News. The flash flood at Dechencholing has dampened homes but not the hopes and spirits of the residents. Despite the destruction the flooding caused, people are in good spirits. While the magnitude of the devastation is massive, some affected families have found their source of comfort in knowing that good things can happen when a community comes together. Support came in all forms, from rescuing stranded to sheltering those whose homes have submerged in debris. Kinley Pem was left in a state of helplessness yesterday afternoon when her paralyzed daughter, along with her 5-year-old granddaughter, was stuck inside their flooded residence. She was on her way back home from town when the flood occurred. Although the 59-year-old had the will, she did not have the strength and the might to rescue her daughter and her granddaughter. Much to her relief, five armed forces personnel came to rescue her daughter and granddaughter. My neighbors helped me get them out of the house, but we were unable to get them to safety. I'm very grateful to our Fourth Druk Gyalpo, who ordered around five army personnel to assist me and my family. At the moment, we cannot even open the door to our house because of the mud. We took shelter at someone else's place last night and are also wearing their clothes. Today, in the aftermath of the flooding that damaged several houses, the armed forces, Desuups, and volunteers are helping residents restore infrastructure and clear the debris. Some of the affected families returned to the scene today to take out their belongings from their houses and assess the damages. Those residing below the highway and near the Dechencholing stream were the hardest hit. One of the survivors said he was unaware of the flood and initially thought it was some trucks passing by. It was not until he felt the house shaking that he went outside to check. He was able to get away before his house collapsed. I opened the door and found the water level was up to my neck. The house washed away was just a meter away from mine. The flood had passed through that area. I used a bamboo pole to reach the other house while keeping my eyes closed. Yesterday, I was lucky. That bamboo pole saved me. Similarly, Topge, another survivor, returned to the wreckage of his neighborhood to find his pet Meto today. After I got my wife and children out the door, we found ourselves stuck in the water. I had to drag my two kids, and my wife also struggled to get through the water. Thankfully, some laborers helped my wife get out. Our family was safe, and we were somewhat fortunate that the flooding happened during the daytime. My kids love our dog and were crying. So, I had to go back and search for her. Fortunately, she was safe. I heard the noise and then looked outside. It was near my house as it is the first one located near this stream. I came out quickly with my kids and then called my friends to come out. Though they were not able to get out quickly, I did not face much difficulty. I was carrying one kid on my shoulder, one by my hand, and another kid was brought by my younger sister. Some of the affected families are currently staying with their friends and relatives. Some are taking shelter at the Royal Bodyguards mess. Some survivors said that they are glad to be safe even if their belongings were damaged. Deki Lhazom for BBS News. Here is some troubling news for those who love drinking arak, bangchang, and sinchang, among others. A recent National Health Survey found concerning levels of methanol, a highly toxic substance. Methanol, if consumed, can cause serious health risks, including potential blindness and even death. With almost 20% of all samples showing presence of methanol, health officials are calling for an urgent need for stringent regulations to ensure the safety of these beverages. According to the National Health Survey, over 30% of households nationwide brew alcohol at home. The highest prevalence of households brewing is in Trashigang, Lhuentse and Shemgang. In contrast, Chukha and Thimphu reported the lowest percentages of households brewing alcohol. The survey analyzed nearly 800 home-brewed alcohol samples from across the country, including arak, bangchang, sinchang, and tongba, to check for ethanol and methanol levels. In the European Union, alcoholic drinks can have up to 2% methanol. The survey found that none of the beverages that were tested had more than 2% methanol. However, health officials are concerned as methanol was detected in almost 20% of the samples, highlighting a serious public health concern. In the commercial one, at least it's a regulated one. So we know what proportion of, what is the strength of alcohol, and similarly, what are the content. Definitely, because of the regulation, we can be assured that there will not be a harmful content. Even if there are methane, it will be within the regulated at the safe limit la. But we cannot say so in the locally brewed alcohol, and the evidence are coming out la. Health officials said that high methanol levels in home-brewed alcohol may be due to improper production methods. Methanol is produced during the brewing process. However, commercial manufacturers reduce it to levels which are safe for human consumption. During the distillation, if there is some fluctuation or if the temperature is wrong, then your methanol also come into your drink. So that's how the methanol comes into your drink, and that could be really fatal. And if you see that just a small 10 ml of methanol, if you drink it, then you'll have your optic nerve to be damaged and cause blindness instantly. And then a little bit high amount of methanol would cause you death. The health risks of home-brewed alcohol are a serious global concern. Poor production practices can lead to dangerously high levels of methanol and other harmful substances, posing significant health hazards like alcohol poisoning, long-term organ damage, and even death. A few years ago in Dagana, four people died from alcohol poisoning after consuming home-brewed alcohol. Health officials said that the situation could worsen if not addressed and highlighted the urgent need to regulate home-brewed alcohol to prevent potential health crisis. For self-consumption, I think it will be difficult to even control. But the commercialization or commercial, the brewing for commercial purpose is something we'll have to really do, bring some regulation in place, like, because when it's come to commercialization, then the adulteration, everything happens, and also the type of grains they use, sometimes they will spoil grain, like, that comes cheaper. Health officials say that they will soon start testing homebrewed alcohol for other toxic chemicals and evaluate their health impact. Meanwhile, according to the annual health bulletin, alcohol liver disease remains the leading cause of death in the country. In addition, mental and behavioral disorders due to alcohol have been increasing over the last 5 years. Karma Samten Wangda, BBS News. A recent government forecast shows that the country's gross domestic product, GDP, is projected to grow by almost 9% in 2025. The Finance Ministry's economic situation report for the third quarter attributes this strong growth trajectory to the 13th Five-Year Plan, which has a budget outlay of over 500 billion ngultrum Additional injections through the economic stimulus program and the construction of more hydropower plants. Apart from anticipating strong growth in the coming years, the Finance Ministry has also revised the GDP estimates for 2023 to 4.5%, up by over 1 percentage point from its December estimates. The report attributes the upward revision to better than anticipated performance in the hydropower sector and higher spending on public administration services. In 2023, the country earned over 25 billion ngultrum from electricity sales. Revenue from electricity is estimated to increase by about 3 billion ngultrum this year and to almost 50 billion ngultrum in 2025 as Punatsangchhu 2 becomes fully operational this year. With significant investments and economic stimulus injections in the pipeline, growth for this year is also projected at a steady 6.3%. However, the report warns that such a significant increase in economic injections can exert pressure on market inflation and foreign exchange reserves. It cautions the need for prudent management of money supply in the market to ensure that increased spending does not directly translate to imports. In nominal terms, the country's GDP is projected to be around 280 billion ngultrum this year and to increase to almost 325 billion ngultrum next year. Meanwhile, total public debt will also see a significant increase in the coming years. Public debt is estimated to be slightly over 300 billion ngultrum in the 2023-2024 fiscal year. This number is projected to increase to over 325 billion and 390 billion in the coming years. However, the government considers the debt manageable as it is within the threshold prescribed by the Public Debt Management Policy 2023. For Dechen Choden, this is Deki Lhazom for BBS News. Druk Holding and Investments, DHI, reported a significant increase in its group financial performance for the 2023 financial year. The group's revenue rose by almost 30%, driving its profit after tax to nearly 8.5 billion ngultrum. A news release from DHI attributed the strong financial performance to the health of its portfolio of operating businesses and prudent investment management. DHI, the government's commercial arm, reported that the increased revenue enabled it to remit over 16 billion ngultrum to the government, marking a 16% increase from the previous year. As the largest taxpayer in the country, DHI's tax contribution for the 2023 financial year also rose by nearly 20%, exceeding 9.5 billion ngultrum. According to the news release, profits were primarily driven by strong growth in the energy and resources, communication and transportation, and financial services sectors. The energy and resources sector alone accounted for over 50% of the group's total revenue, amounting to more than 40 billion ngultrum. Within the group, Bhutan Power Corporation recorded the highest revenue, generating more than 20 billion ngultrum. Druk Air also contributed significantly, doubling its year-on-year passenger numbers to over 200,000 last year. This growth helped the national flag carrier achieve a profit of almost 300 million ngultrum, recovering from a loss of over 1 billion ngultrum in the 2022 financial year. Meanwhile, the Bank of Bhutan reported a strong financial performance. MBOB transactions increased to almost 70 billion ngultrum, while GoBOB facilitated transactions worth nearly 500 million ngultrum. Additionally, BOBIT, the bank's foreign inward remittance service, recorded a total remittance of almost 50 million Australian dollars. DHI's Chief Executive Officer Ujjwal Deep Dahal said that the rapid growth sets the stage for further strategic investments in 2024, with a focus on accelerating Bhutan's national development in partnership with the government and the private sector. The news release states that revenue generation in energy and resources, as well as communication and transportation, is crucial for the development of the Gelephu Mindfulness City. Namgay Dem, BBS News. As we bid farewell, comfort and dignity should never be a luxury. Thimphu deserves a place where final rites are met with respect, not compromise. With prolonged talks about relocating Thimphu's Hejo Crematorium, the need for additional infrastructure at the current site has become urgent. As more families bring their loved ones for cremation, they face inadequate facilities, including an insufficient mortuary, cremation chamber, kitchen, and more. The Hejo crematorium handles a minimum of 8 to a maximum of 18 bodies for cremation simultaneously. Cremations are conducted on alternate days. If the days are deemed unsuitable according to astrology, cremations are postponed. The crematorium is equipped with 11 mortuaries, three large living rooms, each with an attached kitchen, and seven small living rooms with attached kitchens. Additionally, it has 11 cremation chambers and three incinerators. However, as the number of bodies brought in for cremation continues to rise, the existing facilities have become inadequate. People face inconveniences such as not being able to find shelter and having to set up tents in heavy rain when there are many bodies at the same time. They come to us seeking help, but we are often helpless. When around 18 bodies need to be cremated in a single day, rain can prevent us from carrying out the cremation process properly. He added that with only four proper mortuaries available, people guarding bodies at night face challenges like mosquitoes and rain in the summer and extreme cold during winters. Similarly, people pointed out the struggles they encounter at the crematorium. ཁ་ཙ་ཁ་ཉིནམ་ལས་འོང་ནི་འབདཝ་ཨིན། ཏེ་དེ་འབདཝ་ད་ནཱ་དུར་ཁྲོད་ཀྱི་ས་གོ་མ་ཐོབ་པར་ཏེ་ད་རེས་ལས་ཀྱི་ནཱ་ལྷོད་མ་ཚུགས། ཏེ་ནཱ་ལྷོད་དེ་འབད་རུང་ར་ནཱ་ཕུངམ། We were planning to come a few days earlier, but we couldn't get a space. When we finally arrived, there was no place to keep the body, so we had to set up a tent in the rain. If the government plans to keep the crematorium here, additional mortuaries and kitchens are needed. མང་ཤོས་ཅིག་ར་ཕྱི་ཁ་ལུ་གཏོགས་པས། ཏེ་ཆུ་གི་དཀའ་ངལ་ཐབ་ཚང་མེད་པའི་དཀའ་ངལ་ཏེ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི། ཐབ་འདི་དང་སྟབས་མ་བདེ་འདུག་ལགས། There is a lack of cremation chambers and mortuaries. There are only four large rooms and a few single rooms to keep the bodies. When people have to keep the bodies outside, it becomes muddy and inconvenient. Meanwhile, according to the Thimphu Thromde, about 7 million ngultrum was spent on the Hejo crematorium since 2019 for repairs and maintenance. The Thromde said that although they are responsible to manage the crematorium, any major changes or overall improvement must be routed through the Zhung Dratshang. The Thromde added that it has not received clear directives from the Zhung Dratshang to relocate the crematorium and that no new site has been identified for now. Kinzang Lhaden, BBS News. To solve Thimphu's never-ending water shortages, the Thimphu Thromde has allocated about 60 million ngultrum for water projects, which will be invested in new boreholes and infrastructure upgrades. The new project aims to provide a reliable year-round water supply and mitigate disruptions caused by seasonal shortages and infrastructure failures. According to Thromde, they expect these plans will permanently resolve the water issues. Residents and business owners, especially in South Thimphu, are struggling with recurrent water shortages affecting daily operations and sanitation. Sonam Choden Tamang, who owns a restaurant in Babesa, faces several challenges without a reliable water supply. When there is no water supply, she has to rely on the stored water. ཏེ་ཆུ་མེདཔ་ད་ལུ། When there is no water, we have to close our restaurants. Instead of serving customers, we waste time washing dishes and fetching water from home. A permanent solution from the Thromde would greatly benefit everyone. Permanent resolution ཅིག་ཨ་ནི་འབད་བ་ཅིན་ང་བཅས་ག་ར་ལུ་ཕན་ཐོགས་ནི་མས། Other restaurant owners and residents also shared similar views, hoping for a permanent solution. ཁྲོམ་སྡེ་གིས་ང་བཅས་ལུ་ཨ་ནི་བཟུམ། If the Thromde could plan and provide a continuous water supply year-round, it would benefit us immensely. Even if our restaurant is closed for a day, we still incur losses as we have to pay rent. སེམས་ཨ་ནི་ལོསི་སྦོམ་མས། ང་བཅས་རེནཊ་འདི་ཚུ་བཏབ་དགོ། ཨ་ནི་བཟུམ་ལས་ད། If the Thromde could provide a solution, it would greatly benefit the residents of Thimphu. Our tank often bursts during the rainy season, and it is difficult to fix it instantly. Therefore, we would be very grateful if the Thromde could solve this problem. In South Thimphu, a new borehole now supplies water to Babesa during the dry season. Plans are underway to construct another borehole at Depsi to increase water supply. In addition, they plan to realign water transmission lines from landslide-prone areas to locations near roads. Further, The Thromde also has six water flagship programs, including the construction and improvement of distribution networks for South Thimphu and Pamtso. According to the Thromde, during the monsoon, landslides wash away water transmission lines, and in the dry season, drying sources hamper the water supply in these areas. For Sangay Chezom and Pema Tshomo, this is Sonam Yuden for BBS News. In an exhilarating finale, the Thimphu Magics emerged victorious over the Pazubs by 19 points, securing the Basketball A-League Championship. The two-month-long tournament, which is the premier basketball league in Bhutan, was organized by the Basketball Federation of Bhutan with support from VEVS Global and Australia's Curtin University and Curtin College. 12 teams participated in the competition this year. After the match, Thimphu Magic's Sherab Jamtsho expressed his team's happiness for being able to secure the title. ད་རིས་སྤྲོ་བ་ཐོན་ལགས། ད་རིས་མེཆ་ཨ་ཙི་ཊཕ་བྱུང་སོང་ནི་ལགས། ཏེ་མ་པ་ང་བཅས་ཀྱིས་ཅ་ We enjoyed the match. We expected a tougher game and we played really well. We could put all the strategies we have practiced during the training session in the match. That is why we won the match. We will now take a few months break and then participate in the upcoming local tournament. ཏེ་ཨ་ནི་གི་དེ་ལས་ང་བཅས་བཅའ་སྒྲིག་རྐྱབ་ནི་གི་ཨིན། Paro FC are through to the group stage of the AFC Challenge League after defeating Nepal's Church Boys United 2-1 in the playoff match played at the Dasarath Stadium in Kathmandu earlier this week. Church Boys United struck first in the 38th minute, but Paro FC responded swiftly with Kinga Wangchuk grabbing the equalizer a minute later. When the match resumed after the halftime break, Paro's William Opoku put the Bhutanese side ahead in the 66th minute. Church Boys could not respond with their striker missing from close range at the death of the game. Paro FC will receive 100,000 US dollars, equivalent to 8,396,000 ngultrum, for their win. They will join 19 other clubs in the group stage of the league. That's all we have for this week. Thank you for joining us. The Bhutan Broadcasting Service is pleased to announce vacancies for the post of five producers or presenters, English for Radio Department. Interested applicants must have minimum qualification of bachelor's degree from a recognized university with average of 60% in class 10, 12 and degree. Furthermore, he or she must have excellent communication skills and should be proficient in English and Dzongkha. Eligible candidates may apply along with all relevant documents within 6th of September 2024. For detailed terms of reference and other information, please contact HR section at 322600, or you may log on to our website www.bbs.bt. The Bhutan Broadcasting Service would like to invite sealed quotations from the eligible firms for the supply of tires and tubes for the financial year 2024 to 2025. Tender documents must be submitted within 27th of August 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 322600 during office hours or email at procurementbbs.bt@gmail.com. RTC is proud to host the AFC Women's Champions League preliminary. Join us at Changlimithang Stadium at RTC's women's team takes on Bam Khatoon FC from Iran and Kitchee SC from Hong Kong. The matches are on August 25th, 28th and 31st, all kicking off at 6 p.m. Tickets are available from Vision Shop, Osang Video, Changlam from August 20th at Ngultrum 100. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2024 to 2025. Tender documents must be submitted within 22nd of August 2024 before 10:30 a.m. and it will be opened on the same day at 11 a.m. For further clarification, please contact Head Regional Bureau, Kanglung, Trashigang at 04535138 or 17682164 or Procurement Section Thimphu at 02322600 during office hours. ང་དགོ་ནི་ང་དགོ་ནི་ང་དགོ་ནི་ང་ད་ལྟོ་ར་དགོ་ནི། ག་ཅི་སྨོ་ཟེར་ཅེ་ཅེ། ཁྱོད་ག་ཅི་དགོ་ནི་སྨོ། ཁོ་ངེའི་བརྒྱུད་འཕྲིན་དགོ་ནི་ལོ་ཟེར། ཝའི་ཅེ་ཅེ་ནཱ་ཚེ་ཚེ་ར་ཁག་ཆེ་ཆེ་ར་འདྲཝ་སྦེ་ངེའི་བརྒྱུད་འཕྲིན་ག་ཅི་སྦེ་དགོཔ་སྨོ། སྐུ་མཁྱེན་ཨའི་གནང་མས། ངེའི་ཆ་རོགས་ཚུ་ག་ར་བརྒྱུད་འཕྲིན་ནང་བདའ་ཟ་བལྟ་སྟེ་ང་ཡང་གནམ་མེད་ས་མེད་བལྟ་དགོ་མནོ་ཡི། བདའ་ཟ་ཟེར་ག་སྨོ། ཁྱོད་ཆ་རོགས་ཨིན་ན། མེན་ཨའི། ཚར་གཅིག་གནང་མས་ང་གིས་སྟོན་གེ། བདའ་ཟ། ཧ། བདའ་ཟ་སྐད་དེ་ཕྱག་ནི་ལུ་ག། བདའ་ཟ་སྐད་དེ་ཕྱག་ནི་ལུ་ག། པ་ཅེ་ཅེ། ཨ་ནི་འདི་གནམ་མེད་ས་མེད་སྤྲོ་བ་ཅན་ཅིག་འདུག་མས། ག་ཅི་སྨོ་ཨ་ནི་འདི། ཨ་ནི་འདི་ཨ་ལུའི་ཕྲུ་གུ་ལུ་བདའ་ཟ་ཟེར་མི་འདི་ཨིན། ཨ་ནི་འདི་ཨེ་ཌུ་ཀེར་སི་ཀིལ་ཟེར་མི་བརྒྱུད་འཕྲིན་རིམ་ལུགས་ཅིག་འདུག། འདི་ནང་ལས་བལྟ་ཚུགས་པས་ཏེ། ཨ་ཅེ་ཅེ། ཁྱོད་ཀྱིས་འདི་ཨ་ནི་འདི་ད་ཅི་ལས་སླབ་དགོ་པ་ཏེ། ག་ལས་དགོ་རུང་ང་བཅས་གསུམ་རྩ་བ་དེ་སྦེ་བལྟ་གེ་ཤོ་ཤིག། Educare Skill is now free. Register today to avail support from the DCDD. Visit our website or download the updated Educare Skill mobile app. The Druk Gear Corporation Limited announces vacancies for one Associate Technical Service Officer, one Associate Technical Planning Officer, two Passenger Service Agent, one Technical Librarian, one HR Assistant, and two Ramp Agent. Interested Bhutanese candidates who have the required eligibility criteria may apply to HR and Administration Manager, Druk Gear Corporation Limited, Paro Town, with duly filled Druk Gear employment application form along with relevant documents on or before 29th of August 2024 before 5 p.m. For further information on eligibility criteria, required documents, and other important details of the position, please see Druk Gear website www.drukgear.com.bt. The Bhutan Broadcasting Service would like to invite sealed quotations from eligible firms for the supply of annual hardware and electrical items for the financial year 2024 to 2025. Tender documents must be submitted within 27th August 2024 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 or email at procurementbbs.bt@gmail.com during office hours. The Bhutan Broadcasting Service would like to announce vacancies for four bilingual reporters for News and Current Affairs Department. Applicants should have a minimum bachelor's degree from a recognized university with scores of 60% and above in class 10, 12, and their degree. Proficiency in both written and spoken Dzongkha and English is essential. Candidates meeting those requirements are invited to apply with all relevant documents within 19th of August 2024. For detailed terms of reference and further information, please visit our website at www.bbs.bt or contact the HR section at 322600 during office hours.